ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་གནས་ཚུལ་འདི་ཚུ་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་སྐུ་རིམ་གནང་ས་ལུ་ཏེ་དབུ་བཞུགས་གནང་བའི་བསྒང་ར་འདུག། ཏེ་ད་རེས་ལས་འགོ་བཙུགས་མི་སྐུ་རིམ་འདི་ཡང་ཁྲོམ་གོང་འཕེལ་གྱི་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཚུགས་པའི་གི་དམིགས་གཏད་བསྐྱེད་དེ་ཨིན་མས། གཞུང་གྲྭ་ཚང་དང་འཁྲིལ་བ་ཅིན་རྒྱལ་ཡོངས་ཀྱི་སྐུ་རིམ་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་དེ་མཇུག་མ་བསྡུ་ཚུན་གོ་རིམ་སྦེ་གནང་ནི་ཟེར་ཨིན་མས། ཏེ་ད་རེས་གོ་རིམ་དང་པའི་སྐུ་རིམ་དེ་ཉིན་གྲངས་ལྔ་གི་རིང་དགེ་ལེགས་ཕུག་རྫོང་གཞེས་ནི་ཨིན་པའི་ས་གནས་ཕུལ་ཧ་རི་ལུ་དུས་འཁོར་སྦྱིན་སྲེག་གནང་སྟེ་འགོ་བཙུགས་ནུག། ང་བཅས་ར་ལཱ་འདི་ཚུ་ག་ཅི་ར་འགོ་བཙུགས་ཏེ་འབད་ས་ཅིག་རུང་ཏེ་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་མཛད་དེ་སྦེ་འགོ་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཟེར་འབད་ཞིནམ་ལས་ད་ད་རེས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་འབད་ཞིནམ་ཏེ་རྫོང་ཁག་20ནང་གི་ཏེ་གྲྭ་ཚང་གི་གནས་བརྟན་ཏེ་དེ་བཟུམ་སྦེ་རྫོང་ཁག་20ནང་ལས་ཏེ་ད་དགེ་སློང་ཞལ་གྲངས་700དེ་ཅིག་ང་བཅས་ནཱ་འཛོམས་ཏེ་སྦེ་ཡོད་ལགས། ཏེ་ཨ་ནེམ་ཅིག་གིས་འབད་ཞིནམ་ད་རེས་དུས་འཁོར་གྱི་ཏེ་ད་སྦྱིན་སྲེག་དང་དེ་བཟུམ་སྦེ་ཏེ་ང་བཅས་ས་ཆོག་འདི་ཚུ་གནང་སྦེ་འབད་ཞིནམ་ཤམ་བྷ་ལའི་རྫོང་གི་ཏེ་ས་ཆོག་གི་རྟེན་འབྲེལ་གྱི་མཛད་རིམ་འདི་ད་རེས་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་སྐུ་རིམ་གནང་མི་དང་འབྲེལ་གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལཱ་ཚུ་ནང་ཡང་གྲལ་ཁར་གཏོགས་ནི་སྦེ་འདུག། དང་པ་ར་སྒྲོལ་མ་དབུ་སྡོམ་གྱི་སྒོ་ལས་འབད་ཞིནམ་ཏེ་ད་སྐུ་རིམ་ཉིནམ་གསུམ་ཏེ་དེ་གི་ཤུལ་མ་ལུ་ཏེ་དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་གྱི་ཚོགས་འཁོར་ཉིནམ་གཅིག་ཨ་ནི་སྦེ་ཏེ་གཞུང་གྲྭ་ཚང་གི་ཁ་ཐུག་ལས་ད་རེས་དེ་དང་གཅིག་ཁར་འབད་ཞིནམ་ཏེ་ཞབས་ཏོག་གི་ལས་མི་གི་ཕྱག་ལཱ་བཅས་མཛད་ནི་སྦེ་ཏེ་ད་རེས་འཆར་གཞི་དེ་སྦེ་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་གཞུང་གྲྭ་ཚང་གིས་ཁྲོམ་སྡེ་ཁར་བྱ་རུང་ཁ་ཤོར་མཆོད་རྟེན་དང་དགེ་བསྙེན་གནས་ཁང་དེ་ལས་དགེ་ལེགས་ཕུག་རྫོང་གཞེས་ནི་ཚུ་བརྩིས་ཏེ་ལས་འགུལ་སྦོམ་གསུམ་གྱི་ཕྱག་ལཱ་ཚུ་གནང་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་རྩིས་ཞིབ་ཡོངས་ཁྱབ་བཀྲ་ཤིས་དེ་ཏེ་ཁྲོམ་ཚོགས་དེ་གི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། ཏེ་དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དྭངས་གསལ་དང་ངན་ལྷད་རྩ་མེད་བཏང་ནི་ནང་ལུ་གཞི་འགྱམ་སྒྲིང་སྒྲི་སྦེ་བཙུགས་ཚུགས་པའི་གི་རེ་བ་བསྐྱེདཔ་ཨིན་མས། བཀྲ་ཤིས་ཀྱིས་སྤྱི་ལོ་2001ལས་2005ཚུན་འབྲུག་གི་རྩིས་ཞིབ་ཡོངས་ཁྱབ་གསུམ་པ་སྦེ་ཕྱག་ཞུ་ནུག། ཏེ་ཁོ་ལུ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ལོ་ངོ་30ལྷགཔ་ཅིག་གི་རིང་རྩིས་ཞིབ་ཀྱི་ཉམས་མྱོང་ཚུ་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་འབད་བ་ཅིན་རྩིས་ཞིབ་དང་ངན་ལྷད་དེ་ལས་རྩོད་བཤེར་གྱི་འགན་ཁུར་འབག་མི་ལས་སྡེ་སོ་སོ་སྦེ་ར་ཡོད་རུང་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨིན་པ་ཅིན་འགན་ཁུར་གསུམ་ཆ་ར་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་ཅིག་གིས་འབག་ནི་ཨིན་མས། ང་བཅས་ར་གི་རྒྱལ་ཁབ་ནང་ལུ་བལྟ་སྟེ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ངན་ལྷད་བཀག་སྡོམ་ལྷན་ཚོགས་རྩོད་དཔོན་ཡོངས་ཁྱབ་ཟེར་གསུམ་ཡིག་ཚང་གསུམ་སྦེ་འདུག། ཏེ་ནཱ་དགེ་ལེགས་ཕུག་གི་ཇི་ཨེམ་སི་ནང་ལྷོད་པའི་སྒང་ལས་ཏེ་འདི་ཚུ་ག་ར་གཅིག་སྦེ་ཡིག་ཚང་གཅིག་སྦེ་རྩིས་ཞིབ་ཀྱི་སྙན་ཞུ་རྐྱངམ་ཅིག་མེན་པར་འབད་ཞིནམ་ལས་མར་ལས་རོགས་ཀྱི་གཞན་ཞིབ་དཔྱད་ང་བཅས་ཀྱིས་འབད་དགོཔ་སྦེ་འབད་ཞིནམ་ལས་དེ་ལས་མར་ལས་རོགས་ཀྱི་ཀམ་པི་ལེན་རོགས་མ་ཅིག་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཞིབ་དཔྱད་འབད། ཞིབ་དཔྱད་འབད་ཞིནམ་ལས་དེ་ལས་དེ་དང་བསྟུན་ཏེ་གིས་ཨིན་ཝེསི་ཊི་གེ་ཤཱན་འདི་འབད། དེ་ལས་པོ་རོ་སི་ཀིའུ་ཤཱན་འདི་ང་བཅས་ར་གིས་འབདཝ་ད་ལུ་སྟབས་བདེ་ཟེར། ཇི་ཨེམ་སི་འདི་ང་བཅས་ཀྱིས་འབད་བ་ཅིན་གནམ་མེད་ས་མེད་ཏེ་ངན་ལྷད་མ་པ་ལས་མེདཔ་སྦེ་འབད་ཞིནམ་ཏེ་ཨ་ནི་བཟུམ་བཟོ་ནི་གི་ཏེ་དམིགས་ཡུལ་ཡོད། ད་རུང་ཁོ་གིས་སླབ་མིའི་ནང་ད་ལས་ཕར་འགན་ཁུར་དང་འགན་འཁྲི་ཚུ་གཅིག་འདྲ་སྦེ་འོང་ནི་ཨིན་རུང་ཁྲོམ་ཚོགས་འདི་ནང་ངན་ལྷད་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་ཡིག་ཚང་འདི་དགོས་མཁོའི་ཐབས་ལམ་ཚུ་ག་ར་བཏོན་ནི་ནང་གྲ་སྒྲིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཉིནམ་བརྒྱད་ཀྱི་རིང་འགོ་འདྲེན་འཐབ་མི་ཀིཌསི་ཨེམ་བི་ཨེ་ཟེར་མི་ལས་རིམ་ནང་ལུ་ཏེ་སློབ་ཕྲུག་ཚུ་གིས་ཚོང་ལཱ་གི་གནས་སྐབས་གསརཔ་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་ནང་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་དང་འབྲིང་རིམ་སློབ་གྲྭ་འོག་མ་ནང་ལས་སློབ་ཕྲུག་23གིས་གྲལ་ཁར་གཏོགས་ཡོདཔ་ཨིན་མས། ལས་རིམ་འདི་ནང་སློབ་ཕྲུག་ཚུ་གིས་ཚོང་ལཱ་དང་སྡེ་ཚན་ནང་ལཱ་འབད་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་ལྷབ་ནུག། དེ་སྒང་སློབ་ཕྲུག་ཚུ་སྡེ་ཚན་དྲུག་ནང་བགོ་སྟེ་ཡུན་བརྟན་དང་ལམ་སྲོལ་དེ་ལས་མི་སྡེའི་དགོས་མཁོ་ཚུ་གཙོ་རིམ་བཟུང་སྟེ་ཚོང་ལཱ་གི་གནས་སྐབས་གསརཔ་ཚུ་སྟོན་ནི་ནང་ལམ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁོང་རའི་གནས་སྐབས་ཚུ་སྐུ་དཔོན་ཚུ་གི་གདོང་ཁར་གསལ་ཞུ་འབད་དེ་འགྲོ་སོང་དང་ཕན་པ་དེ་ལས་འོས་འབབ་དང་འབྲེལ་བའི་གནད་དོན་ཚུ་གུ་ལུ་དྲི་ལན་ཚུ་འབད་ནུག། དེ་ནང་ལས་ཝེཇི་ཊེ་བཱལ་ཊུ་གོ་ཟེར་མི་གནས་སྐབས་ཀྱིས་ཨང་དང་པ་ཐོན་ནུག། དེ་ཡང་གཙང་སྦྲ་དང་ལྡན་པའི་ཁར་རྫས་སྦྱོར་མེད་པའི་ཚོད་བསྲེ་དང་ཤིང་འབྲས་ཚུ་ཁྲོམ་ཕྲང་ས་སོ་ནམ་པ་ཚུ་ལས་ལེན་ཏེ་དེའུ་མེད་པའི་ཁྱིམ་གུང་ཚུ་དང་མི་རྒན་རྒས་ཚུ་ལུ་བཀྲམ་ནི་ཨིན་མས། དེ་བཟུམ་སྦེ་མཐའ་འཁོར་དང་མཐུན་པའི་འཕེལ་བྱུང་དང་ལམ་སྲོལ་དང་འབྲེལ་བའི་ལྟོ་བཅད་ནི་གི་མཐུན་རྐྱེན་དེ་ལས་ཇ་གི་ཐོན་སྐྱེད་ཚུ་བརྩིས་ཏེ་གཞན་མི་ཚོང་ལཱ་གི་གནས་སྐབས་ཚུ་ཡང་གསལ་སྟོན་འབད་ནུག། ཏེ་ཀིཌསི་ཨེམ་བི་ཨེ་ཟེར་མི་དེ་ཡང་ན་གཞོན་གོང་འཕེལ་མ་དངུལ་གྱིས་ཡུ་ཀེ་ལུ་ཡོད་མི་ཨེ་བི་ཨི་གོ་ལོ་བཱལ་ཟེར་མི་ལས་སྡེ་དང་མཉམ་འབྲེལ་འབད་མི་ལས་རིམ་ཅིག་ཨིན་མས། དེ་ནང་སྐྱེས་ལོ་11ལས་15ཚུན་འབད་མི་སློབ་ཕྲུག་ཚུ་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འགོ་འདྲེན་པ་ཚུ་དང་འཁྲིལཝ་ད་ལས་རིམ་འདི་ནང་ཚོང་ལཱ་གི་རིག་རྩལ་ལས་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ལུ་ཡང་གཙོ་རིམ་བཟུང་དོ་ཟེར་བཤད་ཅི། ལས་རིམ་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ཁོང་རའི་གནས་སྐབས་ཚུ་གུ་ལུ་ལཱ་ཚུ་འབད་ནི་གི་དོན་ལས་ཟླ་ངོ་གསུམ་གྱི་སློབ་སྟོན་ལས་རིམ་ཚུ་བརྩིས་ཏེ་རྒྱབ་སྐྱོར་ཚུ་ཐོབ་ནི་ཨིན་མས། དེ་བཟུམ་སྦེ་རྒྱལ་སྤྱིའི་གནས་ཚད་ཁར་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་ད་ཤོ་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་ཚུ་གིས་ན་ཧིང་ཝེ་ཊི་ནམ་ལུ་འགོ་འདྲེན་འཐབ་མི་གསར་གཏོད་ཀྱི་ལས་རིམ་ནང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་ཆོས་ཉན་འབད་ནི་དང་དགེ་སློང་ནང་འཛུལ་ནི་རབ་གནས་འབད་ནི་དང་ལྷ་གསོལ་གསོལ་ནི་རིམ་གྲོ་འབད་ནི་གོ་གནས་ས་བགོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོངམ་ཞབས་སར་བཅར་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་སྦོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་17690899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་དེ་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་091993171539དེ་ལས་སྨན་བྱིན་མི་དང་གཅིག་ཁར་091892262264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་ གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་དེ་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772*52ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026 སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་སྟོང་ཕྲག་50དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་15རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264 242ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིག་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་བའི་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ཨ་ལོ་གཅེས་སྐྱོང་ལྟེ་བ་ཟེར་ག་ར་གིས་ECCD ཟེར་ཡོངས་གྲགས་དེ་སྦེ་ཡོད་ཟེར། དེ་གི་སྐོར་ལས་སྦེ་ད་རེས་གྲོས་བསྡུར་གྱི་དྲིས་ལན་གྱི་རིམ་པ་ཅིག་འབད་དེ་གིས་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ར་འབད་རུང་འབྲུག་གི་ཨ་ལོ་གཅེས་སྐྱོང་དང་ཤེས་ཡོན་གོང་འཕེལ་ཚོགས་པ་གཞི་བཙུགས་འབད་མི་ཨིན་ལགས། ཁོ་ར་ད་རེས་བཟུམ་ཅིག་འབད་བ་ཅིན་སྲིད་འཛིན་སྦེ་ཕྱག་ཞུཝ་ཨིན་པས་ཟེར། སློབ་དཔོན་རྒྱ་མཚོ་ནཱ་བྱོན་ཏེ་གིས་སྦེ་ཡོད་ཟེར། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་གཞི་བཙུགས་འབད་མི་གི་ཚོགས་པ་འདི་ད་ལྟོ་གཞི་བཙུགས་འབད་དེ་གིས་སྦེ་ཡོདཔ་ཅིག་ལོ་གཅིག་ལྷགཔ་ཅིག་བ་བརྒལ་མ་འགྱོ་ཟེར། དེ་སྒང་འགོ་བཙུགསཔ་ད་ལུ་གཞི་བཙུགས་འབད་བའི་གི་ནམ་དུས་ལུ་ཡང་ང་བཅས་ཀྱིས་གོ་སྐབས་ཅིག་ཕུལ་འབདཝ་ད་དམིགས་ཡུལ་ཚུ་གནམ་མེད་ས་མེད་ལེགས་ཤོམ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ད་དང་པ་ར་ད་རེས་གཞི་བཙུགས་འབད་མི་གི་དམིགས་ཡུལ་དང་ད་ལྟོ་ད་རེས་ནངས་པ་ཐོན་མི་གི་གྲུབ་འབྲས་ནི་རྟགས་མཐུན་ཏོག་ཏོ་ཅིག་སྦེ་ག་དེ་སྦེ་ཐོན་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ང་བཅས་འབྲུག་གི་ཨ་ལོ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་ཟེར་མི་འདི་ཏེ་ད་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་ཨིན་ཟེར་ཞུ་ནི་ལགས། ད་2005ལས་ཚུར་གཟིགསཔ་འདྲཝ་ཅིག་འབད་བ་ཅིན་ཏེ་སྒེར་ལུ་ཏེ་ད་གཞུང་གི་ཁ་ཐུག་ལས་ཏེ་གོ་སྐབས་ཅིག་གནང་ནུག་ལགས། ཏེ་ཨ་ནི་བཟུམ་ནང་འབདཝ་ད་ལུ་ཏེ་ད་གཅེས་སྐྱོང་ལྟེ་བ་འདི་ཚུ་ད་ཐེམ་ཐེ་ཁ་ལས་ཕར་སྒེར་གྱིས་བཙུགས་ཏེ་འོང་ནུག་ལགས། ཏེ་ཨིན་དེ་འབད་ཟེར་རུང་ད་དཔྱེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་ཆུམ་འབད་བ་ཅིན་ཏེ་འབྲས་དང་ཕི་ཏ་ནང་ལུ་དབོ་སྦེ་ཏེ་ཐང་བུ་ནང་བཀལ་སྦེ་གཏོར་བཞག་དོ་བཟུམ་ཅིག་སྦེ་ཡར་སོ་ནུག་པ་ལགས། ད་ཏེ་ཨ་ནི་སྦེ་འབདཝ་ད་ལུ་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་ཐེམ་ཐེ་ཁ་ལས་ཕར་བཙུགས་ཏེ་འོང་དེ་འབད་ཟེར་རུང་ཏེ་ད་དེ་ལུ་ལྟ་རྟོག་ཅིག་གནམ་མེད་ས་མེད་ཅིག་མཛད་མ་ཚུགས་པས་ལགས། དེ་ལས་སྒེར་གྱི་གཅེས་སྐྱོང་ལྟེ་བ་ནང་ཕྱག་ལཱ་གནང་མི་འདི་ཚུ་གིས་ཇོ་བདག་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་རུང་འབད་མི་འདི་ཚུ་གིས་མ་བཏུབ་བཏུབ་སྦེ་ལགས། དེ་ལས་ཏེ་རོགས་ལྷག་བསམ་རྣམ་དག་གི་སྒོ་ལས་མ་བཏུབ་བཏུབ་སྦེ་འབད་ཏེ་ལ་ལུ་གིས་ཏེ་གདན་ས་ཅིག་སྦེ་བཀོ་བཞག། ཏེ་ལ་ལུ་གིས་འབད་བ་ཅིན་ཚོང་འབྲེལ་བཟུམ་ཅིག་སྦེ་འགྱོ་སྦེ་འབད་ཏེ་ཨ་ནི་བཟུམ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་སྡོད་ནུག་ལགས། ཏེ་ཨིན་དེ་འབད་ཟེར་རུང་ཏེ་ད་ང་བཅས་ར་ཤེས་རིག་ཁ་ཐུག་ལས་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་རྫོང་ཁག་ཐེམ་ཐེ་ཁ་ལས་ཕར་ལྟ་རྟོག་འདི་ཚུ་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེ་ཤེས་རིག་འགོ་དཔོན་འདི་ཚུ་ལུ་གནང་བ་གནང་སྟེ་འབད་ཟེར་རུང་ཏེ་ཁོང་ར་གི་ཕྱག་འགན་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ལྟ་རྟོག་མཛད་མ་ཚུགས་པར་སྡོད་ནུག་ལགས། ཏེ་ང་ར་ཡང་ཏེ་ད་སྒེར་གྱི་གཅེས་སྐྱོང་ལྟེ་བ་བཙུགས་ཏེ་གིས་སྦེ་ད་ད་རེས་འབདཝ་ད་ལོ་14དེ་ཅིག་ཡར་སོ་ཡི་ལགས། དགེ་ལེགས་ཕུག་ལུ་དྲན་ཤེས་ཁྲོམ་ནང་ལུ་བཙུགས་ཏེ་གིས་སྦེ་ལགས། ད་ཨ་ནི་བཟུམ་ནང་ལུ་བཙུགས་སྦེ་འབདཝ་ད་ལུ་སྟབས་མ་བདེཝ་ལེ་ཤ་མཇལ་ཡི་ལགས། སྒེར་གྱི་གཅེས་སྐྱོང་ལྟེ་བ་ལག་ལེན་འཐབ་སྟེ་སྡོདཔ་ད་ལུ་ལགས། ཏེ་ད་སྦྱོང་བརྡར་མ་ཐོབ་པའི་གི་དཀའ་ངལ་ཏེ་དེ་བཟུམ་སྦེ་དེ་ལས་ཏེ་ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ད་ལྟོ་ར་ཏེ་ཐད་ཀར་དུ་དགོ་པའི་གི་སྦྱོང་བརྡར་འདི་ཚུ་ཡང་དགོཔ་ཐོནམ་མས་ལགས། ཏེ་ཨ་ནི་བཟུམ་གྱི་དཀའ་ངལ་ལེ་ཤ་ང་ར་ལུ་བྱུངམ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ཕར་དང་ཚུར་ལས་ཏེ་སྒེར་གྱི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་ལུ་དྲིས་སྦེ་འབད་ཏེ་ཁོང་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་བལྟཝ་ད་ལུ་ཏེ་ང་བཅས་ཀྱིས་མཐོང་མི་འདི་འདི་ཕྱེད་ཀ་ཅིག་ར་མས་ལགས། ཏེ་ངོ་མ་སྦེ་བལྟ་བའི་སྒང་ལས་འདི་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་འདུག་ལགས། དེ་ལས་སྦྱོང་བརྡར་ཟེརཝ་ད་ལུ་ད་རེས་ཤེས་རིག་ལྷན་ཁག་གི་ཁ་ཐུག་ལས་རོགས་ཏེ་མ་ཡ་མ་ཏེ་ཁོང་ར་གིས་སྦྱོང་བརྡར་འདི་ཚུ་གནང་དང་མ་གནང་བཞིན་དུ་ར་ཡོད་ལགས། ཨིན་དེ་འབད་ཟེར་རུང་ཡང་ཏེ་ང་བཅས་ལུ་ཐད་ཀར་དུ་དགོ་པའི་གི་ཨ་ལུ་དང་འབྲེལ་བ་འཐབ་ནི་གི་སྦྱོང་བརྡར་འདི་ཚུ་དགོ་པས་པ་ལགས། ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ད་རེས་ནངས་པ་གི་ལམ་ལུགས་གསརཔ་དེ་ལས་ཏེ་ཨ་ལུ་དང་མ་འདྲཝ་མ་འདྲཝ་སྟོན་དགོ་པས་ལགས། ད་རེས་སྟོན་མི་འདི་ནངས་པ་མི་བཏུབ་ལགས་ཨ་ལུ་ལུ། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ཡང་ཁག་ཆེ་ཟེར་མནོ་སྦེ་འབད་འདི་ཚུ་ག་ར་སེམས་ཁར་བཞག་ཞིནམ་ད་ཏེ་སྒེར་གྱི་གཅེས་སྐྱོང་ལྟེ་བ་ཚུ་གི་ནང་ན་ལུ་ཡང་ཏེ་ལ་ལུ་གི་ཁ་ཐུག་ལུ་ལེགས་ཤོམ་སྦེ་ལ་ལུ་གིས་ལེགས་ཤོམ་མ་འབད་སྨོ་ལགས། སྒེར་དང་སྒེར་གྱི་གཅེས་སྐྱོང་ལྟེ་བ་གི་བར་ན་ལུ་ཡང་འབྲེལ་བ་ཅིག་གནམ་མེད་ས་མེད་མིན་འདུག་ལགས། ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་གསལ་བྱེད་30ཅིག་འབད་རུང་འདྲ་ཞབས་ཁྲ་ཅིག་སྟོན་ཏེ་འབད་རུང་ཌ་ར་མ་ཅིག་སྟོན་ཏེ་འབད་རུང་དེ་ལས་ཏེ་ག་ཅི་སྟོན་ཏེ་འབད་རུང་གཅིག་གཅིག་འབྲེལ་བ་འཐབ་སྦེ་འབད་ཏེ་སྟོན་ཐངས་འདི་ཅོག་ར་གཅིག་འབད་བ་ལགས། ད་གསལ་བྱེད་30འདི་འཛོལ་བ་ག་ནི་ཡང་མེད་སྨོ་ལགས། ད་ཨ་ནི་ཅོག་ར་གཅིག་སྦེ་སྟོན་དགོཔ་འདི་ཁག་ཆེ་ཟེར་མནོ་སྦེ་འབད་དེ་ལས་ཏེ་ཁོང་ར་སྒེར་གྱི་གཅེས་སྐྱོང་ལྟེ་བ་ཚུ་གི་བར་ན་ཡང་འབྲེལ་བ་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར། དེ་ལས་ཤེས་རིག་ལྷན་ཁག་དང་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་གི་བར་ན་ཡང་འབྲེལ་བ་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར་མནོ་སྦེ་འབད་ཏེ་2024ནང་ལུ་ཏེ་སྒེར་གྱི་གཅེས་སྐྱོང་ལྟེ་བ་གི་ངོ་ཚབ་སྦེ་ཏེ་འབྲུག་གི་ཨ་ལོ་གཅེས་སྐྱོང་ལྟེ་བ་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མངའ་འོག་ལུ་སྦེ་ཏེ་ད་ང་བཅས་སྒེར་ཟེར་སླབ་པའི་སྒང་ལས་ཏེ་ཚོང་གི་ལག་ཁྱེར་ཅིག་དགོ་པས་ལགས། ཏེ་ཨ་ནི་འདི་ཚོང་གི་ལག་ཁྱེར་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མངའ་འོག་ལུ་ཚུདཔ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སྒེར་བདག་འཛིན་འབད་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་སྦེ་འབདཝ་ད་ལུ་ཏེ་ང་བཅས་ཀྱི་གཅེས་སྐྱོང་ལྟེ་བ་གི་ཚོགས་པ་འདི་ཕར་སྦེ་གཞི་བཙུགས་འབད་སྦེ་ཏེ་ད་ལྟོ་ཚུན་ཚོད་ཏེ་ད་ཕྱག་ལཱ་འདི་ཚུ་གནང་བ་གནང་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་གི་ མ་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་འདི་ད་ལྟོ་བ་ལྷགཔ་སྦེ་འབད་ཚུགས་ནི་གི་གོ་སྐབས་འདུག་ལགས། ཨིན་དེ་གིས་འབད་ཟེར་རུང་ཏེ་ད་ང་བཅས་ར་ག་ར་ད་ལྟོ་འབྲུག་རྒྱལ་ཁབ་ནང་ལུ་ཏེ་ད་དཔལ་འབྱོར་འདི་གནམ་མེད་ས་མེད་ཅིག་ལེགས་ཤོམ་མེད། ཏེ་ད་འབྲུག་ནང་འཁོད་ནང་ལུ་མི་རློབས་སྦེ་གནམ་མེད་ས་མེད་མེད། ཏེ་ཡོད་མི་འདི་ཚུ་མང་ཆེ་ཤོས་ཅིག་ཕྱི་རྒྱལ་ཁབ་ལས་བྱོན། དེ་ལས་ཏེ་ད་ཨ་ལུ་འདི་ཚུ་འབད་དེ་འབད་ཟེར་རུང་ལ་ལུ་ཕྱི་རྒྱལ་ཁབ་ལས་བསྣམས་བྱོན། ཏེ་ལ་ལུ་འབད་བ་ཅིན་ཏེ་ད་གཡུས་ཁ་ལས་ད་ཕམ་འདི་ཚུ་རྒས་ཤོས་འདི་ཚུ་གཅིག་ཁར་བཞག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་སྟབས་མ་བདེཝ་འདི་ལེ་ཤ་ར་ཡོད་ལགས། ཨིན་དེ་གིས་འབད་ཟེར་རུང་ང་བཅས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཁ་ཐུག་ལས་ཏེ་ད་ལམ་ལུགས་དང་སྒྲིག་གཞི་འདི་ཚུ་ང་བཅས་ར་གིས་བཟོ། དེ་ལས་ཏེ་གནས་སྐབས་གསརཔ་འདི་ཚུ་བཏོན་སྦེ་སྦེ་ད་ཁག་ཆེ་ཤོས་འདི་ར་ག་ཅི་སྨོ་ཟེར་བ་ཅིན་དང་པ་ར་གཅེས་སྐྱོང་ལྟེ་བ་བདག་འཛིན་འཐབ་མི་གི་ཇོ་བདག་འདི་དེ་ལས་དེ་ནང་ཕྱག་ལཱ་གནང་མི་གི་སློབ་དཔོན་འདི་ཚུ་ཨིན་པས་ལགས། ཁོང་གཉིས་ལུ་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་ཡི་ལགས་ང་ར་གིས། ད་ཁོང་སློབ་དཔོན་འདི་དང་ཇོ་བདག་འདི་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་གཅེས་སྐྱོང་ལྟེ་བ་ནང་ལུ་བཙུགས་མི་ཨ་ལུ་འདི་ཚུ་ལུ་ལྕོགས་གྲུབ་དང་ཡར་རྒྱས་གོང་འཕེལ་གནམ་མེད་ས་མེད་བཏང་ཚུགས་ནི་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འགོ་དང་པ་ར་ཏེ་ལཱ་འདི་ང་བཅས་ཀྱི་ཇོ་བདག་དང་དེ་ལས་ཏེ་གཅེས་སྐྱོང་ལྟེ་བ་ནང་ཕྱག་ལཱ་གནང་མི་གི་སློབ་དཔོན་འདི་ཚུ་ལུ་ཏེ་ཁོང་གི་རིག་རྩལ་དང་དེ་ལས་ཁོང་གི་ལྕོགས་གྲུབ་འདི་ཚུ་ད་དཔྱེ་སྦེ་ཞུ་བ་ཅིན་ཏེ་ད་ཁོང་གི་སྒྲིག་ལམ་ལས་ར་འགོ་བཙུགས་ཏེ་གིས་སྦེ་ཏེ་སྦྱོང་བརྡར་འདི་ཚུ་ཏེ་ང་བཅས་ཀྱིས་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་དེ་བཟུམ་སྦེ་ཏེ་མང་ཆེ་ཤོས་ཅིག་ལ་ལུ་ཡོདཔ་ཅིག་ལོ་15 16 18 དེ་ཅིག་ཡར་སོང་སྟེ་འབད་ཟེར་རུང་ལ་ལུ་ལུ་སྦྱོང་བརྡར་ར་མ་ཐོབ་པར་སྡོད་ནུག་ལགས། ཏེ་འདི་ཚུ་ཡང་ང་བཅས་ཀྱིས་ཕར་དང་ཚུར་ལས་ཏེ་ཇོ་བདག་འདི་ཚུ་ལུ་དྲི་ཞིནམ་ད་ཏེ་ག་ག་ཇོ་བདག་འདི་ཚུ་ཏེ་སྦྱོང་བརྡར་མ་ཐོབ་པས་ག་ཁོང་ལུ་རིག་རྩལ་ག་ཅི་ར་དགོ་པས་ག་འདི་ཚུ་ག་ར་ང་བཅས་ཀྱིས་བསྡུ་ལེན་འབད་ཞིནམ་ད་དེ་ལས་ཏེ་འབྲེལ་བ་ཡོད་པའི་གི་ཏེ་ཡིག་ཚང་འདི་ཚུ་ནང་ལས་དེ་ལས་ཏེ་ཤེས་རིག་ལྷན་ཁག་ནང་ལས་དེ་ལས་ཏེ་ཕར་དང་ཚུར་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ལས་ང་བཅས་ར་སྒེར་གྱི་སྦྱོང་བརྡར་གནང་མི་གི་ལེ་ཤ་འདུག་པ་ལགས། ད་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་ཁོང་ལུ་གསོལཝ་བཏབ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་ཇོ་བདག་དང་དེ་ལས་སློབ་དཔོན་འདི་ཚུ་ལུ་འདི་ཏེ་ད་ཨ་ནི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གྲུབ་འབྲས་གཞན་ཡང་ཡོད་པའི་ཁར་ལུ་གྲུབ་འབྲས་གཙོ་བོ་བྱས་ཏེ་སྦྱོང་བརྡར་གྱི་རིམ་པ་ཚུ་མ་བཏུབ་བཏུབ་སྦེ་སྒྲིག་སྟེ་གིས་སྦེ་ཕུལ་ནུག་ཟེར། ད་ཅི་གཅེས་སྐྱོང་ལྟེ་བ་ཟེརཝ་ད་ཁག་གཉིས་སྦེ་འདུག་པ་སྨོ་ལགས། གཞུང་གི་ཅིག་འདུག་ལོགས་གཅིག་ཁ་ལས་ལོགས་གཅིག་ཁ་ལས་སྒེར་སྡེ་གི་ཁ་ཐུག་ལས་བསམ་གྱིས་མ་ཁྱབ་པ་ཡོད་པ་ལགས། ཨ་ནི་འབདཝ་ད་ལ་ལུ་ཅིག་གི་ཐུགས་ཁ་ལུ་ད་མཐུན་རྐྱེན་དང་ཞབས་ཏོག་གི་རིམ་པ་ཚུ་ནང་གཞུང་དང་སྒེར་གྱི་གཉིས་ཀྱི་བར་ན་ཁྱད་པར་ཅིག་ཡོད་དོ་འདྲས་ཟེར། ཨ་ནི་བཟུམ་མའི་གི་དོགས་པ་ཆགས་མི་རེ་འདུག་ཟེར། ཨ་ནི་འབདཝ་ད་སྒེར་དང་གཞུང་གི་གཅེས་སྐྱོང་ལྟེ་བ་གཉིས་ལུ་ཁྱད་པར་འདྲ་མི་འདྲ་གི་རྣམ་པ་ཅིག་ག་ཅི་ར་ཡོད་ག་ཅིག་ཟེར་གསུངས་པ་ཅིན། ལགས་སོ་ལགས། ད་ཨ་ནི་འདི་ཏེ་སེལ་དགོཔ་འདི་གལ་ཆེ་ཏོག་ཏོ་སྦེ་ར་མཇལ་ཡི་ལགས། ཏེ་སློབ་དཔོན་གྱིས་དྲི་བ་དེ་བཟུམ་སྦེ་བཀོད་གནང་འབདཝ་ད་ལུ་ང་ར་གནམ་མེད་ས་མེད་བསམ་རྫོགས་ནི་མས་ལགས། ག་ཅི་སྨོ་ཟེར་ན་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་འདི་བཟུམ་གནང་འབདཝ་ད་རྩ་བ་ར་གོ་བ་བརྡ་སྤྲོད་འབད་ནི་འདི་མས་སྨོ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་རེས་གོ་སྐབས་ཅིག་ལེན་སྦེ་སྦེ་ཏེ་ནཱ་གི་དྲི་བ་གི་ལན་ཞུ་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱི་སྒེར་དང་གཞུང་ཟེརཝ་ད་ལུ་ཏེ་ད་ས་དང་གནམ་གྱི་ཁྱད་པར་འདི་མེད་ལགས། ད་གཞན་མི་གི་ནང་ལས་ཕར་འདི་ཡོདཔ་འོང་ལགས། ད་ང་བཅས་ཀྱི་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་རྩ་བ་ར་ག་ཅི་སྨོ་ཟེར་བ་ཅིན་ཨ་ལུ་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་དེ་ལས་ཁོང་གི་གཞི་བཅོམ་འདི་སྒྲིང་སྒྲིང་སྦེ་བཙུགས་ཞིནམ་ད་སློབ་རིམ་བློ་གསར་ནང་འགྱོཝ་ད་ལུ་ཁོང་གྲ་སྒྲིག་ཚུདཔ་སྦེ་བཏང་དགོཔ་འདི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་གཅེས་སྐྱོང་ལྟེ་བ་འབད་དེ་འབད་ཟེར་རུང་འདྲ་སྒེར་གྱི་གཅེས་སྐྱོང་ལྟེ་བ་འབད་དེ་འབད་ཟེར་རུང་འདྲ་ལཱ་འདི་དེ་ར་ཨིན་ལགས། ད་རྩ་བ་ར་ཏེ་ཁོང་གི་ཨ་ལུ་གི་རིག་རྩལ་འདི་ཚུ་མ་འདྲཝ་སྦེ་བཟོ་ཞིནམ་ད་གཞི་བཅོམ་འདི་སྒྲིང་སྒྲིང་བཙུགས་སྦེ་ཕར་སློབ་རིམ་བློ་གསར་ནང་ལྷོདཔ་ཅིག་ཏེ་ཁོང་འབྲི་ཆོགཔ་སྦེ་དེ་ལས་ལྷབ་ཆོགཔ་སྦེ་དེ་ལས་ཏེ་ཕར་སློབ་ཁང་ནང་སྡོད་དེ་འབད་རུང་ཏེ་ཡར་ལས་སློབ་དཔོན་གྱིས་སྟོནམ་ཅིག་ཁོང་གིས་ལཱ་འབད་ཆོགཔ་སྦེ་ཨ་ནི་བཟུམ་གྲ་སྒྲིག་བཟོ་དགོ་པས་ལགས། ད་ཨ་ནི་གི་ལཱ་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ཅོག་ར་གཅིག་ཟེར་ཞུ་ནི་སྦེ་ཨིན་ལགས། གཞུང་དང་སྒེར་གྱི་ད་ཁྱད་པར་དུམ་གྲ་ཅིག་ཡོད་མི་འདི་ཏེ་ང་བཅས་སྒེར་གྱི་ཏེ་ད་གཅེས་སྐྱོང་ལྟེ་བ་འདི་ཚུ་མང་ཆེ་ཤོས་ཅིག་ཁྲོམ་སྡེ་ནང་ལས་ཡོད་ལགས། ད་གཞུང་གི་གཅེས་སྐྱོང་ལྟེ་བ་འདི་ཚུ་ག་ར་ཏེ་རུང་ཕར་གཡུས་སྒོ་བདའ་སྟེ་ཏེ་ད་ལྟོ་ང་བཅས་ར་འབྲུག་རྒྱལ་བཞི་པ་གིས་ག་ཅི་བཀའ་གནང་སྟེ་འདུག་ཟེར་བ་ཅིན་ཏེ་ད་ལྟོ་ང་བཅས་ར་ཁྲི་ཐོག་ལུ་ཡོད་མི་འབྲུག་རྒྱལ་ལྔ་པ་གིས་དེ་སྦེ་ར་གསུངམ་མས་ལགས། ང་བཅས་ཀྱི་སྒེར་དང་གཞུང་འདི་ལགཔ་གཡས་དང་གཡོན་བཟུམ་སྦེ་མིག་ཏོ་གཡས་དང་གཡོན་བཟུམ་སྦེ་ཟུང་འབྲེལ་སྦེ་འགྱོ་དགོ་པས་ལགས། ད་གཅིག་གིས་མ་ལྷོད་ས་ལུ་གཅིག་གིས་ལྷནམ་བཏབ་དོ་བཟུམ་སྦེ་ཏེ་གཅིག་གཅིག་ལུ་རྒྱབ་སྐྱོར་འབད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མཇུག་མཐའ་མཇུག་ལུ་ང་བཅས་ར་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་ནི་མས་ལགས། ཏེ་རྩ་བ་ར་དེ་ཨིན་པའི་གུ་ཏེ་ང་བཅས་ར་གི་གཅེས་སྐྱོང་ལྟེ་བ་གི་ནང་ལྷོདཔ་ད་འདི་ཏེ་ད་རུང་གཞུང་གིས་མ་ལྷོད་ས་འདི་ང་བཅས་སྒེར་གྱིས་ཕྱག་ཞུ་དོ་ལགས། ཏེ་སྒེར་གྱི་ཐེམ་ཐད་ཁ་ལས་ཕར་རྫོང་ཁག་20་རྒེད་འོག་205་ནང་ལས་ཕར་སྒེར་གྱིས་བཙུགས་ཏེ་ཡོད་ག་ཟེར་བ་ཅིན་དེ་སྟབས་མི་བདེ་ལགས། ག་ཅི་སྨོ་ཟེར་ན་ཏེ་སྒེར་ཟེར་བའི་སྒང་ལས་ག་ར་རང་གིས་འབད་དགོ་པས་ལགས། ཏེ་ཨ་ནི་བཟུམ་གྱི་ལཱ་གུ་འབད་འབདཝ་ད་ལུ་ཁྱད་པར་འདི་ཏེ་ད་ང་བཅས་ཀྱིས་ཨ་ནི་ཅིག་དང་དེ་ལས་ཏེ་སྒེར་འབད་བའི་སྒང་ལས་མ་དངུལ་དུམ་གྲ་རེ་ལེན་དོ་ལགས། ཕམ་འདི་ཚུ་ལས། ཏེ་ད་མ་དངུལ་མ་ལེན་པར་ཏེ་ང་བཅས་ར་གི་སྒེར་གྱི་གཅེས་སྐྱོང་ལྟེ་བ་གི་ཇོ་བདག་མང་ཆེ་ཤོས་ཅིག་ཏེ་ཁྱིམ་འདི་ཚུ་ཏེ་ཁོང་ར་གི་ཡིག་ཚང་འབད་དེ་འབད་ཟེར་རུང་ད་གཅེས་སྐྱོང་ལྟེ་བ་འདི་ཚུ་ཏེ་ད་རུང་སྒེར་གྱི་ཁྱིམ་ནང་ལས་ཕར་ཏེ་ཁང་གླ་ནང་ལེན་ཏེ་གི་སྦེ་དེ་བཟུམ་སྦེ་ཕྱག་ལཱ་གནང་མི་ཏེ་བརྒྱ་ཆ་ལས་འབད་བ་ཅིན་ཁོང་60་དེ་ཅིག་དེ་སྦེ་ར་ཡོད་ལགས། དེ་ལས་ཏེ་སློབ་དཔོན་འདི་ཚུ་ཏེ་ང་བཅས་ཀྱིས་ནཱ་ལུ་བཙུགས་འབདཝ་ད་ལུ་སློབ་དཔོན་ལུ་ཏེ་དངུལ་ཕོགས་འདི་ད་རིམ་བཞིན་དུ་ཕུལ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ར་ཏེ་ང་བཅས་ར་ལམ་ལུགས་ལྟར་དུ་རྒྱལ་ཁབ་ཀྱི་ལམ་ལུགས་ལྟར་དུ་སྦེ་ར་སྒེར་གྱི་ཁ་ཐུག་ལས་ཏེ་ད་ལམ་ལུགས་ལྟར་དུ་སྦེ་ལགས་ཏེ་ལོ་ལྟར་བཞིན་དུ་ཚོང་གི་ཁྲལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ལགས། ཏེ་དེ་བཟུམ་སྦེ་ཏེ་ད་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཧེལཐ་ཀོན་ཊི་བིའུ་ཤཱན་ལོ་ཏེ་པི་ཨེཕ་ལོ་ཨ་ནི་བཟུམ་སློབ་དཔོན་ལུ་ལེ་ཤ་ཕུལ་དགོཔ་ཡོད་ལགས། ད་ཨ་ནི་བཟུམ་སྦེ་སྒེར་ནང་ལུ་འབད་བའི་སྒང་ལས་ཏེ་ད་དང་པ་མི་འོང་ནི་ལཱ་ཁག་བཏངམ་མས་ལགས། ཏེ་ད་གཞན་མི་གི་ས་གོ་ནང་ལས་ཕར་འདི་རུང་མི་ལེ་ཤ་ཐོབ་དོ་འོང་ལགས་ཕྱག་ལཱ་གནང་མི། ཏེ་ང་བཅས་གཅེས་སྐྱོང་ལྟེ་བ་ནང་འབད་བའི་སྒང་ལས་ཨ་ལུ་དང་འབྲེལ་བ་འཐབ་མི་འབད་བའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། དང་པ་མི་ཐོབ་ནི་གི། ཏེ་ཐོབ་མི་འདི་ལུ་ཡང་ཏེ་མ་དངུལ་ཏེ་དངུལ་ཕོགས་འདི་ལེགས་ཤོམ་མ་སྤྲོད་དོ་ཅིག་འབད་བ་ཅིན་དེ་ནང་ལུ་བཞུགས་མི་བཏུབ་ལགས། ཏེ་ད་ཁོང་ལུ་ལྕོགས་གྲུབ་རིག་རྩལ་ཡར་རྒྱས་གཏང་དགོ་པའི་གུ་དངུལ་ཕོགས་འདི་ཚུ་ལེགས་ཤོམ་སྦེ་ཕུལ་དགོ་པས། ཏེ་ལམ་ལུགས་ལྟར་དུ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་ལུགས་ལྟར་དུ་སྦེ་ར་ཁྲལ་ཕུལ་དགོ་པས། ཏེ་ཨ་ནི་བཟུམ་འབདཝ་ད་ལུ་མ་དངུལ་དུམ་གྲ་རེ་བསྡུ་སྟེ་ཡོད་ལགས། དེ་འབདཝ་ད་ལུ་ཚད་ལས་བརྒལ་གྱི་བའི་གི་མ་དངུལ་འདི་ཏེ་ང་བཅས་ར་གི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་གིས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཏེ་ད་ཁོང་ར་གི་འཐུས་མི་འདི་ཚུ་གི་ཁ་ཐུག་ལས་ཏེ་ང་བཅས་ལུ་ག་ར་ཏེ་བསྟུན་གྲོས་འབད་འབདཝ་ད་ལུ་ཚད་ལས་བརྒལ་གྱི་བ་འདི་ག་ཡང་མིན་འདུག་ལགས། དེ་ལས་ཏེ་ད་འདི་དང་འཁྲིལ་ཏེ་གི་སྦེ་ང་བཅས་ར་ད་སློབ་དཔོན་འདི་ཚུ་ལུ་དངུལ་ཕུལཝ་མ་ཚད་དེ་ལས་ཨ་ལུ་འདི་ཚུ་ལུ་ཡང་ཏེ་ད་སྒེར་གྱི་འབདཝ་ལས་བརྟེན་ཏེ་གི་སྦེ་ཁོང་ལུ་ཏེ་མཐུན་རྐྱེན་འདི་ཚུ་ཡང་མ་ཚང་ཚང་སྦེ་ར་ཕུལ་དོ་ལགས། གཅེས་སྐྱོང་ལྟེ་བ་ལ་ལུ་ཁ་ཐུག་འབད་བ་ཅིན་ཏེ་ལ་ལུ་གིས་རུང་ཉིན་མ་གི་གསོལཝ་འདི་ཚུ་དང་དེ་ལས་ཏེ་ད་རི་ཕེ་རེཤ་མེནཊ་ཟེར་སྨོ་ལགས། དེ་ལས་ཏེ་ད་ཤིང་འབྲས་གོ་ས་དེ་ལས་ཨོམ་དེ་ལས་མ་འདྲཝ་མ་འདྲཝ་བྱིན་ཏེ་ཡོད་ལགས། དེ་ལས་ཏེ་དེ་བཟུམ་སྦེ་ལ་ལུ་གི་ཁ་ཐུག་ལས་ཏེ་རུང་ཨ་ལུ་ལུ་དགོ་པའི་གི་ཏེ་ད་ང་བཅས་ར་ཡོན་ཏན་སྤྲོད་ལེན་འབདཝ་ད་ལུ་དེ་ཚུ་དགོ་པའི་གི་ཅ་ཆས་ལེ་ཤ་དགོ་པས་ལགས། དེ་ཚུ་ཡང་ག་ར་ཏེ་གཅེས་སྐྱོང་ལྟེ་བ་ནང་ལས་ཕུལ། ཏེ་ལ་ལུ་ཁར་ང་བཅས་ར་གི་ད་ལྟོ་ཚོགས་པ་ནང་ལུ་ང་བཅས་ཀྱིས་ཐོ་ཅིག་ལེན་ད་འབདཝ་ད་ལུ་ཏེ་ད་ཡོདཔ་ཅིག་ཨ་ལུ་100་ལང་མ་ལང་ཅིག་ཏེ་ད་འབྲུག་རྒྱལ་ཁབ་ནང་འཁོད་ནང་ལས་ཏེ་ཨིང་སྐད་ནང་འབད་བ་ཅིན་སི་ཀོ་ལར་ཤིབ་ཟེར་འདི་ཚུ་ཡང་ཕུལ་ཏེ་འདུག་ལགས། ད་ཨ་ནི་བཟུམ་གྱི་ཏེ་ཕྱག་ལཱ་ཨ་ཙི་རེ་འདྲཝ་མ་འདྲཝ་འབདཝ་མ་པ་སྤྱིར་བཏང་ཨ་ལུ་ལུ་ཡོན་ཏན་སྤྲོད་ནི་དང་རིག་རྩལ་ཡར་རྒྱས་གོང་འཕེལ་བཏང་ནི་དེ་ལས་ཏེ་ཕར་གཅེས་སྐྱོང་ལྟེ་བ་ནང་ལས་མཐར་འཁྱོལ་འགྱོ་སྦེ་སྦེ་ཏེ་ཕར་སློབ་རིམ་བློ་གསར་ནང་ལུ་ལྷོད་པའི་སྒང་ལུ་འབད་ནི་གི་ལཱ་འདི་ཏེ་ཅོག་ར་གཅིག་ཟེར་ཞུ་ནི་ཨིན། ད་ད་རིས་ནཱ་ལུ་གཅིག་ཁར་དྲི་ལན་འབད་ནི་གི་གོ་སྐབས་ཅིག་ཐོབ། ཏེ་གོ་བརྡ་གི་ལས་རིམ་ཅིག་འབདཝ་ད་ཅིག་ང་བཅས་ལུ་ཡང་ཤེས་མི་ཐོན་མས་ལགས། གཅེས་སྐྱོང་ལྟེ་བ་གི་ཇོ་བདག་རེ་རེ་གཉིས་གཉིས་ཀྱི་ཁ་ཐུག་ལས་ད་གཞུང་གི་དུས་ཅི་ལས་ལོག་སྲིད་བྱུས་ཅིག་ཏེ་ཨ་ལུ་ཚུ་ལོ་5་ནང་ལས་ར་ཕར་སློབ་རིམ་བློ་གསར་ནང་ལུ་ལེན་ནི་གི་གདོང་ཁ་གུ་འབདཝ་ད་དེ་གིས་ང་བཅས་ལུ་ཐོ་ཕོག་འོང་ཟེར་མི་ཅིག་ཤེས་ནི་འདུག་ལགས། ཏེ་ལོགས་ཅིག་ཁ་ལས་ཨ་ལུ་དང་འབྲེལ་བའི་གི་མཁས་མཆོག་འདུག་པ་སྨོ་ལགས་ར། ཨ་ནི་ཚུ་གིས་ག་ཅི་བཤདཔ་མས་ཟེར་བ་ཅིན་ལོ་5་ནང་ལས་ར་སློབ་རིམ་བློ་གསར་ནང་བཙུགས་མི་དེ་གིས་ཨ་ལུ་ཁོང་ར་ལུ་འབད་རུང་ཏེ་གནོད་པ་ཅིག་ཡོད་ཟེར། ཨ་ནི་འབདཝ་ད་ད་རིས་གོ་བརྡ་གི་རིམ་པ་དང་འཁྲིལ་ཏེ་གིས་སྦེ་ནཱ་གི་ཁ་ཐུག་ལས་ཨ་ནི་ཅིག་གུ་ནཱ་བུ་ལུ་གནོད་པ་ག་ཅི་ཡོད་ག། ཨ་ལུ་ཁོ་ར་ཚུ་ལུ་དེ་གིས་བྱེམ་ག་ཅི་ཕོག་འོང་ག། ཨ་ནི་ཅིག་བཤད་གསུངས་པ་ཅིན་ལགས། ལགས། ཏེ་ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་དང་ཏེ་ད་ད་རེས་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ཅིག་སྦེ་འབདཝ་ད་ལུ་མི་སེར་སྤྱིར་བཏང་གིས་ཏེ་ཧ་གོ་དགོཔ་འདི་གལ་ཆེཝ་སྦེ་ར་མཇལ་ཡི་ལགས། ད་ནི་ལོ་5་ལས་མ་ཞུ་བའི་ཧེ་མ་ད་གཅེས་སྐྱོང་ལྟེ་བ་ལུ་ད་ལོ་5་ལས་ཕར་ད་སློབ་རིམ་བློ་གསར་ནང་འབབ་པའི་སྒང་ལས་སྟབས་མ་བདེཝ་ག་ཅི་ར་ཡོད་ག་འདི་ཞུ་རོགས་ཅིག་འབད་བ་ཅིན་ལགས། ད་འདི་གིས་འདི་ང་བཅས་ར་སྒེར་གྱི་གཅེས་སྐྱོང་ལྟེ་བ་མ་ཚད་ཏེ་ད་གཞུང་གི་གཅེས་སྐྱོང་ལྟེ་བ་ནང་ལས་འབད་དེ་འབད་ཟེར་རུང་ཏེ་ཨ་ཙི་སྟབས་མ་བདེཝ་འདི་སྦོམ་སྦེ་ར་ཐོན་འོང་ལགས། ག་ཅི་སྨོ་ཟེར་ན་ད་དཔྱེ་སྦེ་ཞུ་གེ་ལགས། ང་བཅས་ནི་སྒེར་གྱི་གཅེས་སྐྱོང་ལྟེ་བ་ནང་ལས་ད་ལོ་ལྟར་བཞིན་དུ་ཏེ་ད་ཨ་ལུ་ག་དེམ་ཅིག་མ་འགྱོ་རུང་ཡོདཔ་ཅིག་300་400་དེ་ཅིག་མཐར་འཁྱོལ་འགྱོཝ་མས་པ་ལགས། ད་གཅེས་སྐྱོང་ལྟེ་བ་ནང་མ་བཙུགས་མི་ཨ་ལུ་ག་དེམ་ཅིག་འོང་སྨོ་ལགས། དེ་ལས་འདི་བཟུམ་སྦེ་ཏེ་ད་ཐེམ་ཐེ་ཁ་ལས་ཕར་ཕྱི་རྒྱལ་ཁབ་ལས་ལོག་ནཱ་འབྲུག་གི་ནང་འཁོད་ནང་བྱོན་མི་འདྲཝ་ཨ་ནི་བཟུམ་འབདཝ་ད་ལུ་ད་གཞུང་གི་སློབ་གྲྭ་ནང་ལུ་ང་བཅས་ར་སྒེར་གྱི་སློབ་གྲྭ་འདི་ཚད་ལས་གྱངས་ཁ་ཆེཝ་ཅིག་སླབ་མི་འདུག་ལགས། ད་སྒེར་གྱི་གཅེས་སྐྱོང་ལྟེ་བ་ནང་ལུ་བཏང་མི་གི་ཨ་ལུ་དང་གཅེས་སྐྱོང་ལྟེ་བ་ནང་ལུ་མ་བཙུགས་མི་ཨ་ལུ་དེ་ལས་ཏེ་ལོ་5་དང་6་ཡོད་ཚད་ཅིག་ཕར་སློབ་རིམ་བློ་གསར་ནང་བཙུགས་པའི་སྒང་ལས་དེ་ལས་ཏེ་དེ་ནང་སློབ་ཁང་ནང་ལུ་མ་ཤོང་པའི་སྟབས་མ་བདེཝ་ལེ་ཤ་ཐོན་འོང་ལགས། ཏེ་དེ་མ་ཚད་ཨ་ལུ་ད་ལྟོ་ལེབ་སྟེ་གནམ་མེད་ས་མེད་ང་བཅས་ཀྱིས་འབད་བ་ཅིན་ཏེ་ད་ཨ་ནི་ཕྲ་ཇའིལ་སྦེ་སྨོ་ལགས། གནམ་མེད་ས་མེད་གཡོ་སྐྱོད་སྦེ་ང་བཅས་ཀྱིས་ཨ་ལུ་འདི་ལེབ་སྟེ་སྒྲིང་སྒྲིང་བཟོ་དགོ་པའི་གི་དུས་ཚོད་ཀྱི་སྐབས་ལུ་ཏེ་ད་ཕར་སློབ་རིམ་བློ་གསར་ནང་བཙུགས་བཞག་དོ་འདྲཝ་ཅིག་འབད་བ་ཅིན་ དེ་སྒང་ལས་ཏེ་ད་དེ་སྒང་ལས་ཕོར་མཱལ་སེ་ཊིང་ཟེར་དེ་སྒང་ལས་ཕར་ཨ་ལུ་འདི་ལུ་ཏེ་སློབ་ཁང་ནང་ལུ་སྡོད། དྲོ་པ་ལས་ཏེ་ད་ཆོས་ཚན་འདི་ཚུ་མ་འདྲཝ་མ་འདྲཝ་སྦེ་སྦྱོང་བ་ལགས། རྫོང་ཁ་ལོ་ཨིང་སྐད་དེ་ལས་ཏེ་རྩིས་འདི་ཚུ་ལེ་ཤ་ཐོན་འོང་སྨོ་ལགས། ད་ཨ་ནི་འབད་བའི་སྒང་ལས་ཨ་ལུ་ལོ་6་ལང་མི་ལོ་5་དང་ཕྱེད་ལོ་5་ལང་མི་ག་ར་སླ་བསྲེ་རྐྱབ་འདི་ནང་ལུ་འཛུལ་བའི་སྒང་ལས་དེ་ལས་ཏེ་ཕར་སློབ་དཔོན་འདི་གིས་ཕར་སྐྱོང་བཞག་འབདཝ་ད་ལུ་དེ་ནང་ལུ་ཕར་སློབ་དཔོན་གྱིས་ཡོན་ཏན་སྤྲོདཔ་ད་ལུ་གནམ་མེད་ས་མེད་ལཱ་ཁག་བཏང་མས་ལགས། ཏེ་འདི་མ་ཚད་ཨ་ལུ་ཁོང་ར་ལུ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ནུས་པ་ཡོད་ལགས། ད་རུང་ཞིབ་འཚོལ་པ་མཁས་མཆོག་པ་འདི་ཚུ་གིས་ག་ཅི་གསུངས་ཏེ་འདུག་ཟེར་བ་ཅིན་ད་རུང་ཨ་ལུ་གི་ཀླདཔ་འདི་ད་ལྟོ་ཏེ་ད་གནམ་མེད་ས་མེད་ང་བཅས་ཀྱི་ཨ་ནི་ལོ་ཚད་དང་འཁྲིལ་ཏེ་གིས་སྦེ་ཀླདཔ་འདི་འགྱོཝ་མས་པ་སྨོ་ལགས། ཨ་ནི་ནང་ལུ་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་འདི་ཡོན་ཏན་འདི་སྤྲོད་ས་གི་ས་གོ་ད་ལྟོ་ལོ་ཚད་ཆུང་ཀུ་སྦེ་སྡོད་པའི་སྐབས་ལུ་འདི་ཨ་ལུ་འདི་ལུ་འདི་ཕར་ཤེས་རིག་འདི་སྤྲོདཔ་ད་ལུ་ང་བཅས་ཀྱི་ཀུན་ཚང་ཤེས་ཡོན་འདི་སྤེལཝ་ད་ལུ་ཁོང་ལུ་འདི་ཨ་ནི་སྦེ་སྤྲོད་དགོ་པས་ལགས། རྩེདམོ་གི་ཁ་ཐུག་ལས་ཞབས་ཁྲ་གི་ཐོག་ལས་ལོ་2་ལས་སྦེ་ལོ་5་ཚུན་ཚོད་ཀྱི་ནང་ན་འདི་ལགས། ཁོང་ལུ་ཨ་ནི་ཡོན་ཏན་འདི་ང་བཅས་ར་སྤྲོ་བ་གི་ཐོག་ལས་ལྷབ་དགོ་པས། སྤྲོ་བ་གི་ལས་སྦེ་ཁོང་ལུ་སྟོན་དགོ་པས་འདུག་པ་ལགས། ད་ཨ་ནི་བཟུམ་འབད་བའི་སྒང་ལས་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་ཨ་ལུ་འདི་ཚུ་ལུ་ཐད་ཀར་དུ་ང་བཅས་ཀྱི་གསལ་བྱེད་30་དང་ཏེ་ད་ཨལ་ཕ་བེཊ་ཟེར་ཞུ་མི་ཨིང་སྐད་ནང་ཨ་ནི་འདི་ཚུ་འདི་སྟོན་ནི་མེད་ལགས། ད་སྟོན་ཐངས་དོ་རུང་དེ་སྦེ་ར་བཞག་པས་ན་ཟེར་ཅིག་དེ་མེན་ལགས། ཨ་ལུ་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་དེ་ལས་ཏེ་འདི་ཚུ་གི་གསལ་བྱེད་30་འབད་དེ་འབད་ཞུ་རུང་ཞབས་ཁྲ་གི་ཐོག་ལས་སྦེ་སྟོན་སྦེ་ཁོང་ལུ་གནམ་མེད་ས་མེད་སྤྲོ་བ་བྱུང་སྟེ་གིས་སྦེ་ཁྲེ་ཁྲེ་པར་སྦེ་བྲིས་སྟོན། ཁྲེ་ཁྲེ་ཏེ་ང་བཅས་ཀྱི་མཐོང་སྣང་སྦེ་སྟོན། ཁྲེ་ཁྲེ་འདི་ཚུ་མ་འདྲཝ་མ་འདྲཝ་སྦེ་ཁྲེ་ཁྲེ་ཨ་ནི་ས་དང་དེ་ལས་ང་བཅས་ཀྱི་ཆུམ་འབག་འོང་ཞིནམ་ད་ཏེ་སེན་སར་ཟེར་སླབ་མས་སྨོ་ལགས། ཁོང་ར་གི་ལགཔ་གི་མགུ་ཏོ་གུ་ཏེ་ཨ་ནི་བཟུམ་གྱི་མ་འདྲཝ་མ་འདྲཝ་རྩེད་རིགས་ཉིན་ལྟར་བཞིན་དུ་མ་འདྲཝ་མ་འདྲཝ་སྦེ་སྟོན་སྦེ་ཏེ་ཨ་ལུ་གིས་འདི་སྒྲིང་སྒྲི་སྦེ་བཟོ་ཚུགས་པས་པ་ལགས། ད་ཨ་ནི་བཟུམ་གྱི་གོ་སྐབས་འདི་ཕར་སློབ་རིམ་སློབ་གསར་ནང་ཡོད་ག་ཟེར་བ་ཅིན་མེད་ལགས། ག་ཅི་སྨོ་ཟེར་ན་སློབ་རིམ་སློབ་གསར་ནང་ལུ་ལྷོད་པའི་སྒང་ལས་ཏེ་རོགས་ཕོར་མཱལ་སེ་ཊིང་འབད་བའི་སྒང་ལས་ཏེ་ཡོན་ཏན་འདི་རོགས་ཨེསི་པར་སི་ལེ་བཱས་སྦེ་སྨོ་ལགས། རོགས་ལམ་ལུགས་ལྟར་དུ་སྦེ་ར་ལོ་གཅིག་ནང་ལུ་ག་དེམ་ཅིག་སྟོན་དགོ་པ་ཨ་ནི་དང་འཁྲིལ་ཏེ་འགྱོ་ནི་མས་པ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ལུ་ལུ་འདི་ཐབས་ཤེས་སྦེ་ཞུ་བ་ཅིན་བོང་ཀུ་དང་རྟ་སྦེ་ཡོདཔ་ཅིག་ད་དེ་སྦེ་ཞུཝ་ད་ལུ་ཨ་ལུ་འདི་བོང་ཀུ་དང་རྟ་ཟེར་ཞུཝ་མས། དཔྱེ་སྦེ་ཞུ་བ་ཅིན་བོང་ཀུ་དང་རྟ་ལུ་ཡོདཔ་ཅིག་སྐད་ཅིག་30་དེ་ཅིག་བཀལ་ད་པ་ཅིན་རྟ་གིས་འདི་འཇམ་ཏོང་ཏོ་འབག་ཅི་འོང་ལགས། བོང་ཀུ་འདི་ལུ་ལཱ་ཁག་བཏང་འོང་ཟེར། ཏེ་དཔྱེ་འདི་དང་ཅོག་ར་གཅིག་ལགས། འབག་མ་ཆི་བའི་མ་ཐེག་པའི་ཁུར་ཆ་ཅིག་ཨ་ལུ་ལོ་5་ལུ་བཀལ་དཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཆུང་ཀུ་སྒང་ལས་ར་གནམ་མེད་ས་མེད་ཀླདཔ་ལུ་འདི་ཏེ་གནོད་པ་ཡོད་ཟེར། དེ་ལས་ཏེ་ཨ་ལུ་གིས་ཕར་ཡོན་ཏན་ལྷབ་སྦྱང་ནང་ལུ་ཡང་ཏེ་གནམ་མེད་ས་མེད་སྤྲོ་བ་འདི་མི་འོང་ལགས། སྤྲོ་བ་ཞན་སུ་ཅིག་སྦེ་འགྱོ་འོང་ཟེར། ཏེ་རོགས་མཁས་མཆོག་འདི་ཚུ་གིས་དེ་སྦེ་ར་སྟོནམ་མས། ཏེ་ང་བཅས་ར་གིས་མཐོང་སྣང་ལྟ་སྦེ་ང་བཅས་ར་གིས་ཏེ་ད་ཨ་ལུ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་དེ་ར་ཨིན་པས་ལགས། ཧེ་མ་བཟུམ་ཅིག་འབད་བ་ཅིན་ཕམ་འདི་ཚུ་གིས་ཏེ་ད་ལོ་ཚད་འདི་ཚུ་ཡང་ཡར་མར་བཟོ་སྟེ་གིས་སྦེ་ལོ་ཆུང་ཀུ་ལས་ར་སློབ་རིམ་སློབ་གསར་ནང་བཙུགས་ནི་འདི་ག་འདི་བཙུགས་མི་ཡང་ཡོད་སྨོ་ལགས། ད་ཨ་ནི་སྦེ་ཞུ་འབདཝ་ད་ལུ་རྩ་བ་ར་ང་བཅས་ར་གི་ཕམ་དང་ཏེ་གོ་བ་བརྡ་སྤྲོད་ད་རིས་བཟུམ་སྦེ་སྤེལ་དགོཔ་འདི་ཁག་ཆེ་ཟེར་མནོ་ཡི་ལགས། དེ་མེན་པ་ཅིན་འདི་ཨ་ནི་བཟུམ་སྦེ་ལོ་གཅིག་ཁ་ཐུག་ལས་ཐོན་ཏེ་ར་སྡོད་འོང་ལགས། ཅིག་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་པས་ཟེར། སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོང་ལཱ་ལུ་ཡང་དེ་གིས་དུམ་གྲ་ཅིག་ཐོ་རྐྱབ་ནི་བཟུམ་སྦེ་ཨ་ནི་སྦེ་ཐུགས་འཆར་བཀོད་མི་ཅིག་འདུག། དེ་བདེན་འཛིན་ཅིག་ཡོད་ག་ལགས། ཨིན་ལགས། ད་ཨ་ནི་གི་ད་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་རྫོང་ཁག་20་ནང་ལུ་ད་ལྟོ་སྒེར་གྱི་གཅེས་སྐྱོང་ལྟེ་བ་འབད་རུང་འདྲ་གཞུང་གི་འབད་དེ་འབད་ཟེར་རུང་འདྲ་ཚད་ལས་གྱངས་ཁ་11་ལས་མེད་པ་ལགས། ཚད་ལས་བརྒལ་ཡོད་མེད་ལགས། ད་ང་བཅས་ར་གི་ཕམ་མང་ཆེ་ཤོས་ཅིག་གིས་ད་གཅེས་སྐྱོང་ལྟེ་བ་གི་སྐོར་ལས་ཧ་མ་གོ་ལས་བརྟེན་ཏེ་གིས་སྦེ་བཙུགས་མི་ར་མེད་ལགས། མང་ཆེ་ཤོས་ཅིག་གིས། ད་ལྟོ་ང་བཅས་ར་ཡར་དང་མར་བྱོན་སྦེ་གཟིགསཔ་འདྲཝ་ཅིག་འབད་བ་ཅིན་རོགས་ཕམ་ཡོན་ཏན་མཁས་མི་དེ་ལས་ཏེ་ལ་ལུ་གིས་གཅེས་སྐྱོང་ལྟེ་བ་གི་ཧ་གོ་མི་འདི་ཚུ་གིས་ཨ་ལུ་འདི་ཚུ་དྲོ་པ་ཆུ་ཚོད་8་ལས་སྦེ་ཏེ་ཕྱི་རུ་ཆུ་ཚོད་5་ཚུན་ཚོད་ཕར་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འདི་ཚུ་མ་འདྲཝ་མ་འདྲཝ་སྦེ་ལྷབ་སྟེ་འབད་རུང་ཁོང་ར་གི་ལྕོགས་གྲུབ་ཡར་རྒྱས་གོང་འཕེལ་བཏང་སྟེ་སྡོད་འོང་ལགས། ཨ་ནི་གུ་ར་ང་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ཟེར། ཚོང་ལཱ་ལུ་ཐོ་ཕོགཔ་ཡང་ཐག་ཆོད་ར་མས། ཨ་ལུ་གི་གནོད་པ་འདི་མཁས་མཆོག་ཚུ་གིས་ག་དེ་སྦེ་བཤད་དེ་ག་ནཱ་གིས་མ་བཏུབ་བཏུབ་སྦེ་ཟེར་གསུངས་ཏེ་ཟེར། ད་གཅེས་སྐྱོང་ལྟེ་བ་ཟེར་བའི་སྒང་ལས་ང་བཅས་ར་ན་གཞོན་ཨ་ལུ་ཚུ་གི་དོན་ལུ་ཏེ་ལྷབ་སྦྱང་འབད་ནི་གི་ས་གོ་འདི་འགོ་བཙུགས་ས་ཅིག་སྦེ་ཨིན་པས་ཟེར། ཨིན་རུང་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ད་ཨ་ནེམ་ཅིག་དགོས་མཁོ་དང་འཁྲིལ་འཁྲིལ་བའི་གི་གཅེས་སྐྱོང་ལྟེ་བ་ང་བཅས་ར་གི་རྒྱལ་ཁབ་ནང་གང་མེད་མིན་འདུག། ཡོད་མི་ནང་ལུ་ཡང་མི་གིས་ཧ་མ་གོ་ལས་བརྟེན་ཏེ་གིས་སྦེ་བཙུགས་མ་བཏུབ་མི་ཡང་ལེ་ཤ་འདུག་པ་ལགས། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་རེས་གོ་བརྡ་གི་རིམ་པ་ཅིག་ནཱ་ལས་ཕར་འགོ་འདྲེན་འཐབ་འབདཝ་ད་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ནི་གཅེས་སྐྱོང་ལྟེ་བ་ཟེར་མི་འདི་ཨ་ནེམ་ཅིག་ཨིན་ཟེར་མི་ཅིག་ཧ་གོ་ཐངས་ཅིག་ཡོད་པ་ཅིན་དེ་ལས་བརྟེན་ཏེ་གིས་སྦེ་ནཱ་བུ་ལུ་འབད་རུང་འདྲ་ང་བཅས་ར་གི་རྒྱལ་ཁབ་ནང་འབད་རུང་འདྲ་དེ་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་འབྱུང་ནི་འདྲ་ཟེར་ང་ར་ཧེ་མ་ལས་རེ་བ་རེ་ཅིག་བཅའ་ནི་ར་གེ་སྦེ་ལགས། ཨ་ནི་འབདཝ་ད་ང་བཅས་ཀྱིས་ག་ཅི་ཧ་གོ་དགོཔ་ཡོད་ག་ཟེར་གཅེས་སྐྱོང་ལྟེ་བ་ལུ་བརྩི་མཐོང་བསྐྱེད་དགོ་པས། དང་འདོད་བསྐྱེད་དེ་གིས་སྦེ་ཨ་ལུ་ཚུ་ཕུལ་ནང་བཙུགས་དགོ་པ་ཅིན་ རང་གི་ཧ་གོ་ཐངས་ལུ་ཡང་རག་ལས་ནི་མས་ཟེར་ཨ་ནི་ཅིག། ལགས། ད་ཨ་ནི་གཅེས་སྐྱོང་ལྟེ་བ་གི་ནང་ལུ་ད་རུང་ང་བཅས་ར་རོགས་ཕྱི་རྒྱལ་ཁབ་ཁྱིམ་ཚང་རྒྱལ་ཁབ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཨ་ལུ་སྐྱེས་སྦེ་སྦེ་ཡོདཔ་ཅིག་ལོ་གཉིས་དེ་ཅིག་ལས་ར་ཏེ་རོགས་གཅེས་སྐྱོང་ལྟེ་བ་ནང་གོ་སྐབས་དེ་ཚུ་ཕུལ་ཏེ་འདུག་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་ལོ་གསུམ་ལས་ལེན་དོ་ལགས། ལོ་གཉིས་དང་ཕྱེད་ལོ་གསུམ་ལང་མ་ལང་ཅིག་ལས་ཏེ་ང་བཅས་གཅེས་སྐྱོང་ལྟེ་བ་ནང་བཙུགས་སྦེ་སྦེ། ད་ཨ་ནི་ནང་ལུ་འབདཝ་ད་ལུ་ད་ལྟོ་མང་ཆེ་ཤོས་ཅིག་གིས་ཧ་མ་གོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་དང་ཕུ་ལས་སླབ་སྲོལ་འདུག་པ་སྨོ་ལགས། ད་ལྟོ་འདི་ཨ་ལུ་མེན་མ་བཏབ་ཨིན། ཨ་ལུ་ཆུང་ཀུ་ཨིན། ད་ལྟོ་རྩེདམོ་རྩེ་བའི་གི་དུས་ཚོད་ཧབ་ར་ཆགས་མ་ཤེསཔ་ལས་ཕར་དཔེ་ཆ་ལྟ་བར་འགྱོ་སྟེ་ཁུངས་མེད། ཏེ་ཕར་འབད་རུང་ཡང་རྩེདམོ་རྩེ་ནི་ཨིན། ནཱ་འབད་རུང་ཡང་ཁྱིམ་ནང་བཞག་རུང་ཡང་རྩེདམོ་རྩེ་ནི་ཨིན། ནཱ་ཁྱིམ་ནང་བཞག་པ་ཅིན་ཨ་རྒས་གིས་བལྟ་འོང་། ཏེ་རོགས་བརྒྱུད་འཕྲིན་མོ་བཱའིལ་འདི་ཚུ་སྤྲོད་ཊི་བི་རེ་བལྟ་སྦེ་སྦེ་ཁྱིམ་ནང་ཉམས་དགའ་ཏོག་ཏོ་སྦེ་བཞག། ཏེ་ཕར་གཅེས་སྐྱོང་ལྟེ་བ་ནང་བཙུགས་པའི་སྒང་ལས་ཏེ་ཨ་ནི་བཟུམ་གྱི་ཚོར་སྣང་ཅིག་ཤར་ནུག་པ་ལགས། ད་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལེགས་ཤོམ་སྦེ་ད་རོགས་བཙུགས་མི་འདི་ཚུ་གིས་འདི་མཁྱེན། ད་རོགས་ཕམ་མང་ཤོས་ཤོས་ཅིག་གིས་གཅེས་སྐྱོང་ལྟེ་བ་ནང་ལུ་བཙུགས་ཨ་ལུ་འདི་ཚུ་ཡང་ཏེ་དེ་ནང་ལས་མཐར་འཁྱོལ་འགྱོ་སྦེ་ཨ་ལུ་གི་གཅེས་སྐྱོང་ལྟེ་བ་གིས་གནམ་མེད་ས་མེད་ཕན་ཐོགས་འདུག་ཟེར་མི་འདི་རོགས་ཕམ་མང་ཤོས་ཤོས་ཅིག་གིས་མཁྱེན་པས། ད་མ་བཙུགས་མི་འདི་ཚུ་གིས་འདི་ཏེ་མཐོང་སྣང་འདི་དེ་སྦེ་ར་སྡོད་ནི་མས་པ་ལགས། ཏེ་ད་རིས་གོ་སྐབས་ཅིག་ལེན་སྦེ་གོ་བ་བརྡ་སྤྲོད་འབདཝ་ད་ལུ་ཞུ་དགོ་པས། ཏེ་ད་གཅེས་སྐྱོང་ལྟེ་བ་ནང་ཟེར་བའི་སྒང་ལས་ཕར་འོང་སྟེ་ཨ་ལུ་གིས་འབད་ཚུགས་མ་ཚུགས་པའི་གི་ཁུར་ཆ་བཀལ་འབད་ཚུགས་མ་ཚུགས་པའི་གི་ཡོན་ཏན་སྤྲོད་ནི་འདི་མེད་ལགས། ད་ཁོང་ར་གི་སྤྲོ་བ་གི་ཐོག་ལས་སྦེ་ང་བཅས་ར་ལམ་སྒྲིག་གཞི་ཅིག་ཡོད་པ་ལགས། སྒྲིག་གཞི་ལམ་ལུགས་ཤེས་རིག་ལྷན་ཁག་གིས་གནང་སྟེ་ཡོད། ཏེ་ད་རུང་ཨ་ལུ་ལུ་ཡང་ཐད་ཀར་དུ་ཏེ་ད་ང་བཅས་ཀྱིས་ཕར་འབྲི་ལྷག་འདི་ཚུ་སྟོནམ་ད་ལུ་ཡང་ཨ་ལུ་ལུ་ཁོང་ར་གི་ལོ་ཚད་དང་འཁྲིལ་ཏེ་གིས་སྦེ་སྟོན་དགོཔ་སྦེ་ཡོད་ལགས། ད་ཨིང་སྐད་ནང་འབད་བ་ཅིན་སིགསི་ཌོ་མེན་ཟེར་སླབ་མས། ཏེ་ཨ་ནི་ཨ་ལུ་གི་ལྕོགས་གྲུབ་ཡར་རྒྱས་གོང་འཕེལ་ག་དེ་སྦེ་བཏང་ན། རིག་རྩལ་འདི་ཚུ་ག་དེ་སྦེ་ཡར་རྒྱས་བཏང་ན། ཏེ་ཨ་ལུ་འདི་ཚུ་སྤྲོ་བ་གི་ཐོག་ལས་སྦེ་ཡོན་ཏན་ག་དེ་སྦེ་སྤྲོད་ན། ཨ་ནི་འདི་ཚུ་གུ་གཞི་བཞག་སྦེ་རྐྱངམ་ཅིག་ང་བཅས་ཀྱིས་ཕར་སྟོན་དོ་ལགས། དེ་ལས་གཅེས་སྐྱོང་ལྟེ་བ་ནང་ལྷོད་པའི་སྒང་ལས་ཨ་ལུ་འདི་ཚུ་རོགས་ཧེ་མ་འགོ་དང་པ་ཉིནམ་གཅིག་གཉིས་ཅིག་འདི་ཁོང་ལཱ་ཁག་བཏང་མི་ལགས། ཏེ་ཡུདཔ་ཅིག་ཁ་ལས་ཧབ་ཏ་ཟླཝ་གཅིག་ཧབ་ཏ་གཅིག་གུ་ལས་བཀལ་བའི་སྒང་ལས་ཟླཝ་དགུ་འགྱོ་བའི་སྒང་ལས་ཨ་ལུ་འདི་ཚུ་གིས་ཡུདཔ་ཅིག་ཁ་ལས་ཁྱིམ་ནང་མ་སྡོད་པར་ཏེ་གཅེས་སྐྱོང་ལྟེ་བ་ནང་ལས་འོང་སྦེ་དེ་ལས་ཡོན་ཏན་འདི་ཚུ་རྣམ་པ་སྣ་ཚོགས་ཐོབ་སྟེ་འགྱོ་འོང་ལགས། ད་ཨ་ནི་འབདཝ་ད་ད་ལྟོ་ཁྱད་པར་ཅིག་འདི་ཨ་ནི་གིས་ཆགས་དོ་མས་ལགས། ཕམ་གྱིས་ཧ་མ་གོཝ་ལས་བརྟེན་ཏེ་གིས་སྦེ། ཏེ་ད་རིས་བཟུམ་སྦེ་གོ་བ་བརྡ་སྤྲོད་ཅིག་འབད། དེ་ལས་ཏེ་ཕམ་ཨ་ནི་གཅེས་སྐྱོང་ལྟེ་བ་ནང་ཨ་ལུ་མ་བཙུགས་མི་འདི་ཚུ་གིས་ཏེ་ད་རང་ཚར་གཅིག་གཅེས་སྐྱོང་ལྟེ་བ་ནང་ལས་ཚར་གཅིག་གཟིགས་པར་བྱོན་སྨོ་ལགས། ཏེ་ག་དེ་སྦེ་འབད་དེ་ག་ཨ་ནི་ཆ་རོགས་འདི་གིས་ཨ་ལུ་འདི་ཕར་གཅེས་སྐྱོང་ལྟེ་བ་ནང་བཙུགས་ད་ནུག་ཟེར། ཏེ་གཅེས་སྐྱོང་ལྟེ་བ་གི་བཙུགས་མི་གི་ཕམ་འདི་ཚུ་ལུ་དྲི་བ་ཅིག་བཀོད། དེ་ལས་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཉེ་འདབས་ལུ་ཡོད་མི་གཅེས་སྐྱོང་ལྟེ་བ་ནང་ལུ་ཚར་གཅིག་བྱོན་གཟིགས་འབད་བ་ཅིན་ཏེ་ཨ་ནི་ནང་ལས་ར་ཧ་གོ་ཟེར་ཞུ་ནི་སྦེ་ཨིན་ལགས། ད་ཅི་འདི་ང་བཅས་ར་གིས་ར་འབད་རུང་ཤེས་དགོཔ་འདི་ཨ་ནི་ཁག་ཆེ་ནི་མས་ཟེར། མ་པ་གཞུང་གི་ཁ་ཐུག་ལས་ལོ་ལྔ་བཞིཔ་ད་ལུ་ཏེ་སློབ་བློ་གསར་ནང་ལེན་མི་འདི་ཕམ་རང་གི་སྡོད་དུས་དང་འཁྲིལ་ཏེ་གིས་སྦེ་གདམ་ཁ་ཅིག་འདི་ནང་འདུག་ཟེར། ད་ཕི་ནང་ལུ་བཙུགས་མི་འདི་ནཱ་ལས་ཞུ་དོ་བཟུམ་སྦེ་དུམ་གྲ་ཅིག་ཧ་ནི་མས། ད་ང་བཅས་ཨ་ལུ་འདི་ཕར་གཅེས་སྐྱོང་ལྟེ་བ་ལས་ར་འགོ་བཙུགས་དགོ་པས་མནོ་བ་ཅིན་འདི་ཏེ་བསྟུན་ཐུབ་པའི་གི་ཁེ་ཕན་ཡང་ལེ་ཤ་ཡོདཔ་སྦེ་ནཱ་ལས་གསུང་གནང་སྟེ་བཀའ་དྲིན་ཆེ་ཟེར། ད་ང་བཅས་ཀྱི་ཚོགས་པ་ཚུ་དང་གཅིག་ཁར་འབྲེལ་བ་རེ་འཐབ་འབདཝ་ད་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་གཞུང་གི་འཆར་གཞི་དང་སྲིད་བྱུས་འདི་ལོགས་ཅིག་ཁར་ཚོགས་པའི་གི་དམིགས་ཡུལ་འདི་ལོགས་ཅིག་ཁར་འགྱོཝ་ལས་བརྟེན་ཏེ་གིས་ཏེ་ཏེ་སྦེ་ར་རྒྱབ་འགལ་ཀྲིག་ཀྲི་སྦེ་འོང་སྦེ་སྦེ་ལཱ་འབད་འོང་དུམ་གྲ་རེ་མེད་དེ་ཟེར་ཐུགས་འཆར་བཀོད་མི་ང་བཅས་ལུ་བཀའ་སློབ་ཨ་ནེ་སྦེ་གནང་མི་ལེ་ཤ་ཡོད་ལགས། ད་ནཱ་གི་ཚོགས་པ་བཟུམ་ཅིག་འབད་བ་ཅིན་ཚོགས་པ་འདི་དེ་སྦེ་ར་བཞག་པ་ཡང་མི་བཏུབ་པས། ད་ཅི་ནཱ་ལས་གསུངས་ཏེ་ང་བཅས་ར་གི་རྒྱལ་ཁབ་ནང་དགོས་མཁོ་ཡོད་པའི་གི་གཅེས་སྐྱོང་ལྟེ་བ་ར་ལངམ་སྦེ་མེད་ཟེར། ད་ལྟོ་ཡོད་མི་ཚུ་ཡང་རྒྱ་སྐྱེད་འབད་དགོ། འཕྲོ་མཐུད་དེ་ར་གོང་འཕེལ་གཏང་དགོ་པའི་གི་གནས་སྟངས་ཡང་ལེ་ཤ་འདུག་ཟེར། ཨ་ནི་འབདཝ་ད་གཅེས་སྐྱོང་ལྟེ་བ་ཚུ་གིས་ནཱ་ལས་ཕར་དུས་ཚོད་དང་བསྟུན་ཏེ་གིས་སྦེ་ཏེ་གོང་འཕེལ་དང་རྒྱ་སྐྱེད་འབད་ཏེ་གནས་སྟངས་དང་འཁྲིལཝ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་གཞུང་ལས་སྲིད་བྱུས་དང་འཆར་གཞི་གི་རྒྱབ་སྐྱོར་རེ་དགོཔ་རེ་ཤར་ནི་འདུག་ག་ཟེར་ལགས། ལགས། ཨ་ནི་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ད་ང་བཅས་ར་ཚོགས་པ་ཅིག་གཞི་བཙུགས་འབད་བཞག་སྦེ་སྦེ་ཏེ་འདི་ཚོང་འབྲེལ་བཟུམ་ཅིག་སྦེ་མནོ་བསམ་བཏང་། ཏེ་ཡང་ཅིན་ཏེ་ད་རང་གི་ཚོགས་པ་ཅིག་གཞི་བཙུགས་འབད་སྦེ་སྦེ་མགུ་ཆུ་བ་གདོང་མ་བརྡབ་སྦེ་བཞག་ད་དེ་སྦེ་ར་ཁུངས་མིན་འདུག་སྨོ་ལགས། ད་ཚོགས་པ་གཞི་བཙུགས་འབད་དགོ་མི་འདི་ར་ཏེ་ད་ཅི་ཞུ་དོ་བཟུམ་སྦེ་རྩ་བ་ར་ང་བཅས་ར་གི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་ལུ་ཁོང་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་སློབ་དཔོན་འདི་ཚུ་ལུ་སྦྱོང་བརྡར་འདི་ཚུ་དུས་ཚོད་གུ་ཕུལ་ནི། ཏེ་ཨ་ལུ་འདི་ཚུ་ཏེ་ང་བཅས་ར་ག་ར་ཏེ་ད་དུང་ཕྱུར་གཅིག་ནང་ལས་བློ་ཐོན་དོ་བཟུམ་སྦེ་ཏེ་ག་ར་ཅོག་གཅིག་སྦེ་ཤོ་མཉམ་སྦེ་འབད་དགོཔ་གི་ཨིན་པས་པ་ལགས་གཅེས་སྐྱོང་ལྟེ་བ་ནང་ལུ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ཚོགས་པ་ཅིག་གཞི་བཙུགས་འབད་དེ་ནང་ལུ་ལཱ་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་འདི་ཡོད་ལགས། ད་སྟབས་མ་བདེཝ་དང་པ་ར་ཅིག་ཞུ་བ་ཅིན་དང་པ་ར་མ་དངུལ་འདི་མས་སྨོ་ལགས། ད་ང་བཅས་ར་གི་སྒེར་གྱི་ཡོད་ཚད་ཅིག་ད་དེ་ནང་ལུ་བཙུགས་ཏེ་གིས་འབད་གེ་ཟེར་ན་ཏེ་ད་རྩ་བ་ར་གཅེས་སྐྱོང་ལྟེ་བ་ནང་འོང་པ་ཅིན་ང་བཅས་ཀྱི་ཚོང་འབྲེལ་ཟེར་རུང་འདྲ་ང་བཅས་ལུ་ག་ཅི་འབད་དེ་འབད་རུང་ཨ་ལུ་འདི་བཙུགས་དགོ་པས་ལགས། ཏེ་ཨ་ལུ་འདི་མེདཔ་འདྲཝ་ཅིག་འབད་བ་ཅིན་གཅེས་སྐྱོང་ལྟེ་བ་སྒོ་ཕྱེ་བཞག་སྟེ་འབད་རུང་ཁུངས་མིན་འདུག་ལགས། ཏེ་གཅེས་སྐྱོང་ལྟེ་བ་སྒོ་བསྡམ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཚོགས་པ་ནང་ལས་ཏེ་དགོངས་ཞུ་འབད་འགྱོ་མི་ལེ་ཤ་ཐོན་འོང་ལགས། ད་ཨ་ནི་འབད་བའི་སྒང་ལས་ཚོགས་པ་འདི་ར་ཡལཝ་ཐལ་ར་འབད་རན་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་མེན་པར་ཏེ་ང་བཅས་ར་གི་ཚོགས་པ་ནང་ལུ་སྒྲིང་སྒྲི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ཏེ་སྲིད་བྱུས་ལམ་ལུགས་འདི་ཚུ་ཤེས་རིག་ལྷན་ཁག་གིས་ག་ཅི་བརྩམས་ཏེ་འབད་རུང་ཏེ་ང་བཅས་ཚོགས་པ་དང་གཅིག་ཁར་འབྲེལ་བ་འཐབ་དགོ་པས་ལགས། ག་ཅི་སྨོ་ཟེར་ན་ང་བཅས་ཐད་ཀར་དུ་ལཱ་འབད་མི་འདི་ང་བཅས་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་དང་ཏེ་ང་བཅས་ཚོགས་པ་འདི་ཚུ་ཨིན་མས་པ་ལགས། ད་རུང་ཡར་ལས་ཤེས་རིག་ལྷན་ཁག་ནང་བཞུགས་མི་འདི་ཚུ་གིས་འདི་སྲིད་བྱུས་ལམ་ལུགས་ལྟ་རྟོག་འབད་ནི་འདི་ཁོང་གི་འགན་ཁུར་ཨིན་པས་ལགས། ད་ང་བཅས་ལུ་འདི་བཟུམ་གྱི་ལག་ལེན་འབད་ལཱ་འབད་འབད་འགྱོཝ་ད་ལུ་ཏེ་ཁག་ཆེ་ཤོས་ར་མ་དངུལ་འདི་མས། ཏེ་ད་རེས་ནངས་པ་ང་བཅས་ར་སླབ་སྲོལ་འདུག། འབྲུག་རྒྱལ་ཁབ་ནང་འབོལ་ཤོས་ར་ཆུ་འདི་ཨིན་ཟེར་སྨོ་ལགས། དེ་ཏི་རུ་སྤྲོད་སྦེ་འབད་དེ་ཕར་གཏམ་བརྗོད་ནང་གི་འདི་ཐུབ་མས་པ་ལགས། ཏེ་ད་ང་བཅས་ར་གིས་འདི་ཕར་ལུ་ཞབས་ཏོག་ཕུལ་དགོ་པས། སློབ་དཔོན་ལུ་ཏོ་ལོབ་ཏེ་ཡོན་ཏན་འདི་ཚུ་སྤྲོད་འབདཝ་ད་ལུ་ཏེ་ལོ་ལྟར་ཟླཝ་གི་ཏེ་ང་བཅས་ར་གིས་ཏེ་མ་དངུལ་འདི་ཚུ་ཕུལ་དགོ་པས། ཏེ་ཨ་ནི་བཟུམ་འབད་འབདཝ་ད་ལུ་གཅེས་སྐྱོང་ལྟེ་བ་ནང་ལུ་ཏེ་ད་སྒྲིང་སྒྲི་སྦེ་ཚོགས་པ་འདི་སྒྲིང་སྒྲི་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཤེས་རིག་དང་གཅིག་ཁར་སྦེ་ལགཔ་མཐུད་ཞིནམ་ད་དེ་ལས་འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་གཅིག་ཁར་ལགཔ་མཐུད་ཞིནམ་ད་ཕྱག་ལཱ་མཛད་དགོཔ་འདི་ཁག་ཆེཝ་སྦེ་ར་མཇལཝ་མས་ལགས། སྲིད་བྱུས་ལམ་ལུགས་ཀྱི་ཁ་ཐུག་ལས་འབད་དེ་འབད་ཅི་རུང་ཡང་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་ཅིག་འདུག་སྨ་རེ་ཟེར། ད་འདི་གིས་སྦེ་ང་བཅས་ར་གཅེས་སྐྱོང་ལྟེ་བ་གི་ཚོགས་པ་ག་ར་གཅེས་སྐྱོང་ལྟེ་བ་འདི་ཚུ་གཅིག་ཁར་མཉམ་འབྲེལ་སྦེ་འབག་འོང་ཞིནམ་ད་འབྲེལ་བ་འཐབ་ལཱ་འབདཝ་ད་སྟབས་བདེ་ཟེར། ཏེ་ཐུགས་བསམ་བཞེས་སྦེ་སྦེ་ཏེ་གཅིག་ཁར་ལཱ་འབད་བ་ཅིན་འདི་ཏེ་ད་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། མཇུག་མཐའ་མཇུག་ལུ་ང་བཅས་ར་མ་འོངས་པ་གི་མི་སེར་སྨོ་ལགས། ང་བཅས་ད་ལྟོ་གདོང་ཁར་ཡོད་མི་གི་བུ་གཞི་འདི་ཚུ་མས་ལགས། འདི་ཚུ་མར་དྲན་ཤེས་ཁྲོམ་ནང་ལུ་ཕྱག་ལཱ་གནང་སྦེ་ད་ལྟོ་ནཱ་ལས་ཕར་གཟིགས་ཏེ་བཞུགས་མི་འབད་རུང་འདྲ་གོ་གནས་གོ་ས་བཞེས་ཏེ་བཞུགས་མི་ཅིག་འབད་བ་ཅིན་ཏེ་འགོ་བཙུགས་ས་འདི་གཅེས་སྐྱོང་ལྟེ་བ་ར་ཨིན་པས་ལགས། གཅེས་སྐྱོང་ལྟེ་བ་ནང་ལས་སྒྲིང་སྒྲི་བཟོ་བཏང་ད་པ་ཅིན་སློབ་རིམ་བློ་གསར་ལས་འགོ་བཙུགས་པའི་སྒང་ལས་ཨ་ལུ་འདི་མ་པ་ལས་ར་གཞི་བཞམ་འདི་སྒྲིང་སྒྲི་ཐོབ་ཞིནམ་ད་ཏེ་ལཱ་འདི་ལས་ཨ་ལུ་ཁོང་ར་སྒྲིང་སྒྲི་སྦེ་ར་འགྱོ་འོང་ཟེར། ཏེ་ད་འདི་བཟུམ་སྦེ་སྒྲིང་སྒྲི་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གཞུང་དང་སྒེར་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་ལགཔ་གཡས་དང་གཡོན་སྦེ་སྦེ་ར་གཅིག་ཁར་སྦེ་ཕྱག་ལཱ་གནང་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྲིད་བྱུས་ལམ་ལུགས་ཀྱི་འབད་དེ་འབད་ཅི་རུང་ཏེ་ང་བཅས་ལུ་རྒྱབ་སྐྱོར་ཅིག་མ་དངུལ་འབད་དེ་འབད་རུང་གཞུང་གི་ཁ་ཐུག་ལས་ད་རུང་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་འདི་གིས་ཏེ་ད་གཅེས་སྐྱོང་ལྟེ་བ་སྒེར་གྱི་གཅེས་སྐྱོང་ལྟེ་བ་ག་ར་བདག་འཛིན་འབད་དེ་ཟེར་ཏེ་ལོ་ལྟར་གྱི་མ་དངུལ་དུམ་གྲ་རེ་གནང་འབད་བ་ཅིན་ལཱ་འབདཝ་ད་བདེ་ཏོག་ཏོ་སྦེ་འགྱོ་འོང་ལགས། ད་ལྟོ་འདི་མ་དངུལ་མེད། དེ་ལས་ཏེ་ག་ཅི་ར་འབད་དེ་འབད་རུང་མ་དངུལ་དགོ་པས། ཏེ་དེ་ནང་ལུ་ཏེ་ད་ཅི་འབད་བ་ཅིན་ད་ང་བཅས་ཀྱིས་སྦྱོང་བརྡར་ཅིག་ཕུལ་དགོ་པས་སྨོ་ལགས། སྦྱོང་བརྡར་གྱི་ཁྱད་ཆོས་འདི་འབག་འོང་ག་ཅིན་ཡང་ཕྱི་རྒྱལ་ཁབ་ལས་འབག་འོང་དགོ་པས། ཡང་ཅིན་ཏེ་རོགས་ནཱ་ཤེས་རིག་ལྷན་ཁག་ལས་འབད་དེ་འབད་ཅི་རུང་འདྲ་ཏེ་ཕར་སྤ་རོ་ཏེ་ཀོ་ལེཇ་གི་ནང་ལས་འབད་དེ་འབད་རུང་ཏེ་ཨ་ལུ་དང་འབྲེལ་བ་འཐབ་མི་གི་སློབ་དཔོན་གྱི་སྦྱོང་བརྡར་འབད་མི་འདི་ཚུ་གིས་སྦེ་སྟོན་དགོ་པས་པ་ལགས། འདི་ཚུ་ལུ་མ་དངུལ་ཕུལ་དགོ་པས། དེ་ལས་ཏེ་ཉིན་མ་གི་གསོལཝ་དྲང་དགོ་པས། དེ་ལས་ས་གོ་ནང་ལུ་ཏི་རུ་ཕུལ་དགོ་པས། ཏེ་ཨ་ནི་བཟུམ་འབདཝ་ད་ལུ་སྟབས་མ་བདེཝ་འདི་ཏེ་ད་ཨ་ནི་བཟུམ་གྱི་ལས་ཐོནམ་མས་ལགས། ད་གཞུང་གི་ཁ་ཐུག་ལས་ཏེ་ད་ང་བཅས་ལུ་ལོ་ལྟར་གྱི་མ་དངུལ་ཨ་ནེམ་ཅིག་ཟེར། ཏེ་ད་སྲིད་བྱུས་ལམ་ལུགས་འདི་ཚུ་དེ་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་འབད་རུང་དེ་ལས་ཏེ་སྦྱོང་བརྡར་གྱི་འཆར་གཞི་བརྩམས་ཏེ་འབད་རུང་ཏེ་ང་བཅས་ཚོགས་པ་དང་གཅིག་ཁར་འབྲེལ་བ་འཐབ་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་འདི་ཉིན་ལྟར་བཞིན་དུ་ཨ་ལུ་དང་གཅིག་ཁར་འབྲེལ་བ་འཐབ་ནི་འདི་གིས་དགོས་མཁོ་དང་བསྟུན་པའི་གི་ཏེ་ང་བཅས་ཀྱིས་ཕར་ལུ་ཏེ་ཁོང་ལུ་ཞུ་ཚུགས་ནི་མས་ལགས། དེ་ལས་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྒང་ལས་མཇུག་མཐའ་མཇུག་ལུ་ཏེ་ཨ་ལུ་འདི་ཚུ་སྒྲིང་སྒྲི་སྦེ་སྒེར་དང་གཞུང་ག་ཅི་འབད་དེ་འབད་རུང་སྒེར་གྱི་ནང་འོང་མི་ཨ་ལུ་ཡང་འབྲུག་རྒྱལ་ཁབ་ཀྱི་ཨ་ལུ་ར་ཨིན་ལགས། འབྲུག་རྒྱལ་ཁབ་ཀྱི་མི་སེར་གྱི་ཨ་ལུ་ར་ཨིན་ལགས། ཏེ་ཕར་གཞུང་གི་གཅེས་སྐྱོང་ལྟེ་བ་ནང་འགྱོ་མི་འདི་ཚུ་ཡང་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། ཏེ་ཕྱག་ལཱ་གནང་མི་ཡང་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། ཕྱི་རྒྱལ་ཁབ་ལས་ང་བཅས་ཀྱིས་ཏེ་ད་སློབ་དཔོན་འདི་ཚུ་ཅིག་འབག་མ་འོང་ལགས། ང་བཅས་ར་གི་ལཱ་གཡོག་གི་དོན་ལས་ཏེ་སློབ་རིམ་12པ་འདི་མཇུག་བསྡུ་ཅི། སྦྱོང་བརྡར་འདི་འབད་འབད་འབད་ཏེ་སློབ་དཔོན་གྱི་གཅེས་སྐྱོང་ལྟེ་བ་ནང་སློབ་དཔོན་སྦེ་ཕྱག་ལཱ་གནང་དོ་ལགས། ད་ཨ་ནི་བཟུམ་འབདཝ་ད་གཅིག་ཁར་མཉམ་འབྲེལ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ལུ་འདི་གནམ་མེད་ས་མེད་ལྕོགས་གྲུབ་ཡར་རྒྱས་གོང་འཕེལ་དང་ཏེ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་འདི་སྒྲིང་སྒྲི་སྦེ་བཟོ་ཚུགས་ནི་མས་ལགས། ད་བཅུད་འདི་གཞུང་གི་ཁ་ཐུག་ལས་སྲིད་བྱུས་དང་འཆར་གཞི་གི་རྒྱབ་སྐྱོར་འདི་ག་ཅི་ར་གནང་ནི་གི་རིམ་པ་ཡོད་དེ་གི་འབད་རུང་གྲོས་བསྟུན་དང་མཉམ་འབྲེལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། དེ་བ་ཡང་ཁག་ཆེཝ་སྦེ་ཏེ་ཚོགས་པའི་གི་མཛད་མི་གི་ཕྱག་ལཱ་ལས་བརྟེན་ཏེ་གི་སྦེ་གཞུང་ལུ་ལྷན་ཐབས་ཅིག་འདུག། ཞབས་ཏོག་ཅིག་ཨིན་པས། ཕན་ཅིག་ཐོགས་པས་མནོ་བ་ཅིན་མ་དངུལ་གྱི་རྒྱབ་སྐྱོར་རེ་གནང་རུང་རབ་ཨིན་པས་ཟེར་ཏེ་ཞུཝ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་ཡི་ཟེར། ནཱ་ལས་ཕར་ནཱ་བུ་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་གི་སྦེ་ར་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་རེ་ཆེ་ཏེ་ང་བཅས་ཁ་ཐུག་ལས་ཡོད་ཟེར། རྒྱང་མཐོང་གི་ལས་རིམ་གཟིགས་མི་ག་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ཚོགས་པ་ཅིག་གི་གདོང་ཁར་ཐོན་ཏེ་མི་ངོམ་ཅིག་གིས་ཨ་ནི་སྦེ་འགོ་འདྲེན་འཐབ་འབདཝ་ད་ང་བཅས་ར་གི་ཁ་ཐུག་ལས་ཏེ་དང་པ་ཅིག་གནས་སྟངས་འདི་ཧ་གོ་དགོ་པས་ཟེར། གཉིས་པ་ཅིག་གནས་སྟངས་དང་འཁྲིལ་ཏེ་གི་སྦེ་ང་བཅས་ར་གིས་ཕུ་ནང་ལུ་བཅའ་མར་གཏོགས་དགོ། བཅའ་མར་གཏོགས་དགོ་ཟེརཝ་ད་རང་གཏོགས་མི་དགོ་པས། རང་གི་ཨ་ལུ་ཚུ་ཕར་ནཱ་ལུ་བཙུགས་ཏེ་གི་སྦེ་ཏེ་རོགས་ལྷབ་སྦྱང་འབད་ནི་གི་ས་གོ་ལྷབ་ནི་སྤྲོ་བ་གི་སྒོ་ལས་སྦེ་ད་ལྟོ་སློབ་གོང་འཕེལ་འགྱོཝ་དང་གཅིག་ཁར་སྤྲོ་བའི་གི་སྒོ་ལས་ལྷབ་འབད་བ་ཅིན་ཏེ་ཁེ་ཕན་སྦོམ་སྦེ་ཡོད་ཟེར་རོགས་མཁས་མཆོག་ཚུ་གིས་འདི་གསུངམ་ཨིན་པས་ཟེར། ཨ་ནི་འབདཝ་ད་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གི་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་འདི་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤོནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.comནང་ལུ་བཏང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཊི་ཀེཊ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཊི་ཀེཊ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་འཇལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23266་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མི་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འཇུ་ཉེ་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9174829968881དང་སྨན་གཡོགམ་དང་གཅིག་ཁར་ཀླད་ཀོར་91993175393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892622642ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་སྐུ་རིམ་གནང་ས་ལུ་དབུ་བཞུགས་གནང་བའི་བསྒང་ར་འདུག། ཧེ་མའི་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་མི་བཀྲ་ཤིས་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་སྐུ་རིམ་གནང་ས་ལུ་དབུ་བཞུགས་གནང་བའི་བསྒང་ར་འདུག། ཏེ་ད་རེས་ལས་འགོ་བཙུགས་མི་གི་སྐུ་རིམ་འདི་ཡང་ཁྲོམ་གོང་འཕེལ་གྱི་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་གྲུབ་ཚུགས་པའི་དམིགས་གཏད་བསྐྱེད་དེ་ཨིན་མས། གཞུང་གྲྭ་ཚང་དང་འཁྲིལ་བ་ཅིན་རྒྱལ་ཡོངས་ཀྱི་སྐུ་རིམ་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་དེ་མཇུག་མ་བསྡུ་ཚུན་གོ་རིམ་སྦེ་གནང་ནི་ཟེར་ཨིན་མས། ཏེ་ད་རེས་གོ་རིམ་དང་པའི་སྐུ་རིམ་དེ་ཉིན་གྲངས་ལྔ་གི་རིང་དགེ་ལེགས་ཕུག་རྫོང་གཞེས་གནས་ཨིན་པའི་ས་གནས་ཕུལ་ཧ་རི་ལུ་དུས་འཁོར་སྦྱིན་སྲེག་གནང་སྟེ་འགོ་བཙུགས་ནུག། ང་བཅས་ར་ལཱ་འདི་ཚུ་ག་ཅི་ར་འགོ་བཙུགས་ཏེ་འབད་ས་ཅིག་རུང་ཏེ་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་མཛད་དེ་སྦེ་འགོ་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཟེར་འབད་ཞིནམ་ལས་ད་ད་རེས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་འབད་ཞིནམ་ཏེ་རྫོང་ཁག་20ནང་གི་ཏེ་གྲྭ་ཚང་གི་གནས་བརྟན་ཏེ་དེ་བཟུམ་སྦེ་རྫོང་ཁག་20ནང་ལས་ཏེ་ད་དགེ་སློང་ཞལ་གྲངས་700དེ་ཅིག་ང་བཅས་ནཱ་འཛོམས་ཏེ་སྦེ་ཡོད་ལགས། ཏེ་ཨ་ནེམ་ཅིག་གིས་འབད་ཞིནམ་ད་རེས་དུས་འཁོར་གྱི་ཏེ་ད་སྦྱིན་སྲེག་དང་དེ་བཟུམ་སྦེ་ཏེ་ང་བཅས་ས་ཆོག་འདི་ཚུ་གནང་སྦེ་འབད་ཞིནམ་ཤམ་བྷ་ལའི་རྫོང་གི་ཏེ་ས་ཆོག་གི་རྟེན་འབྲེལ་གྱི་མཛད་རིམ་འདི་ད་རེས་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་སྐུ་རིམ་གནང་མི་དང་འབྲེལ་གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལཱ་ཚུ་ནང་ཡང་གྲལ་ཁར་གཏོགས་ནི་སྦེ་འདུག། དང་པ་ར་སྒྲོལ་མ་དབུ་སྡོམ་གྱི་སྒོ་ལས་འབད་ཞིནམ་ཏེ་ད་སྐུ་རིམ་ཉིནམ་གསུམ། ཏེ་དེ་གི་ཤུལ་མ་ལུ་ཏེ་དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་གྱི་ཚོགས་འཁོར་ཉིནམ་གཅིག། ཨ་ནི་སྦེ་ཏེ་གཞུང་གྲྭ་ཚང་གི་ཁ་ཐུག་ལས་ད་རེས་དེ་དང་གཅིག་ཁར་འབད་ཞིནམ་ཏེ་ཞབས་ཏོག་གི་ལས་མི་གི་ཕྱག་ལཱ་ཅིག་མཛད་ནི་སྦེ་ཏེ་ད་རེས་འཆར་གཞི་དེ་སྦེ་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་གཞུང་གྲྭ་ཚང་གིས་ཁྲོམ་སྡེ་ཁག་བྱ་རུང་ཁ་ཤོར་མཆོད་རྟེན་དང་དགེ་བསྙེན་གནས་ཁང་དེ་ལས་དགེ་ལེགས་ཕུག་རྫོང་གཞེས་གནས་ཚུ་བརྩིས་ཏེ་ལས་འགུལ་སྦོམ་གསུམ་གྱི་ཕྱག་ལཱ་ཚུ་གནང་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་རྩིས་ཞིབ་ཡོངས་ཁྱབ་བཀྲ་ཤིས་དེ་ཏེ་ཁྲོམ་ཚོགས་དེ་གི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། ཏེ་དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དྭངས་གསལ་དང་ཏེ་ངན་ལྷད་རྩ་མེད་བཏང་ནི་ནང་ལུ་ཞི་འཇམ་སྒྲིང་སྒྲིང་ཐལ་བའི་རེ་བ་བསྐྱེདཔ་ཨིན་མས། བཀྲ་ཤིས་ཀྱིས་སྤྱི་ལོ་2001ལས་2005ཚུན་འབྲུག་གི་རྩིས་ཞིབ་ཡོངས་ཁྱབ་གསུམ་པ་སྦེ་ཕྱག་ཞུ་ནུག། ཏེ་ཁོ་ལུ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ལོ་ངོ་30ལྷགཔ་ཅིག་གི་རིང་རྩིས་ཞིབ་ཀྱི་ཉམས་མྱོང་ཚུ་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་འབད་བ་ཅིན་རྩིས་ཞིབ་དང་ངན་ལྷད་དེ་ལས་རྩོད་བཤེར་གྱི་འགན་ཁུར་འབག་མི་ལས་སྡེ་སོ་སོ་སྦེ་ར་ཡོད་རུང་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨིན་པ་ཅིན་འགན་ཁུར་གསུམ་ཆ་ར་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གཅིག་གིས་འབག་ནི་ཨིན་མས། ང་བཅས་ར་གི་རྒྱལ་ཁབ་ནང་ལུ་བལྟ་སྟེ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ངན་ལྷད་བཀག་སྡོམ་ལྷན་ཚོགས་རྩོད་དཔོན་ཡོངས་ཁྱབ་ཟེར་གསུམ་ཡིག་ཚང་གསུམ་སྦེ་འདུག། ཏེ་ནཱ་དགེ་ལེགས་ཕུག་གི་ཇི་ཨེམ་སི་ནང་ལྷོད་པའི་སྒང་ལས་ཏེ་འདི་ཚུ་ག་ར་གཅིག་སྦེ་ཡིག་ཚང་གཅིག་སྦེ་རྩིས་ཞིབ་ཀྱི་སྙན་ཞུ་རྐྱངམ་གཅིག་མེན་པར་འབད་ཞིནམ་ལས་མར་ལས་རོགས་ཀྱི་གཞན་ཞིབ་དཔྱད་ང་བཅས་ཀྱིས་འབད་དགོཔ་སྦེ་འབད་ཞིནམ་ལས་དེ་ལས་མར་ལས་རོགས་ཀྱི་ཀམ་པི་ལེན་རོགས་མ་ཅིག་དེ་དང་འཁྲིལ་ཏེ་གིས་ང་བཅས་ཀྱིས་ཞིབ་དཔྱད་འབད། ཞིབ་དཔྱད་འབད་ཞིནམ་ལས་དེ་ལས་དེ་དང་བསྟུན་ཏེ་གིས་ཨིན་ཝེསི་ཊི་གེ་ཤཱན་འདི་འབད། དེ་ལས་པོ་རོ་སི་ཀིའུ་ཤཱན་འདི་ང་བཅས་ར་གིས་འབདཝ་ད་ལུ་སྟབས་བདེ་ཟེར། ཇི་ཨེམ་སི་འདི་ང་བཅས་ཀྱིས་འབད་བ་ཅིན་གནམ་མེད་ས་མེད་ཏེ་ངན་ལྷད་མ་པ་ལས་མེདཔ་སྦེ་འབད་ཞིནམ་ཏེ་ཨ་ནི་བཟུམ་བཟོ་ནི་གི་ཏེ་དམིགས་ཡུལ་ཡོད། ད་རུང་ཁོ་གིས་སླབ་མིའི་ནང་ད་ལས་ཕར་འགན་ཁུར་དང་འགན་འཁྲི་ཚུ་གཅིག་འདྲ་སྦེ་འོང་ནི་ཨིན་རུང་ཁྲོམ་ཚོགས་འདི་ནང་ངན་ལྷད་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་ཡིག་ཚང་འདི་དགོས་མཁོའི་ཐབས་ལམ་ཚུ་ག་ར་བཏོན་ནི་ནང་གྲ་སྒྲིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཉིནམ་བརྒྱད་ཀྱི་རིང་འགོ་འདྲེན་འཐབ་མི་ཀིཌསི་ཨེམ་བི་ཨེ་ཟེར་མི་གི་ལས་རིམ་ནང་ཏེ་སློབ་ཕྲུག་ཚུ་གིས་ཚོང་ལཱ་གི་གནས་སྐབས་གསརཔ་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་ནང་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་དང་འབྲིང་རིམ་སློབ་གྲྭ་འོག་མའི་ནང་ལས་སློབ་ཕྲུག་23གིས་གྲལ་ཁར་གཏོགས་ཡོདཔ་ཨིན་མས། ལས་རིམ་འདི་ནང་སློབ་ཕྲུག་ཚུ་གིས་ཚོང་ལཱ་དང་སྡེ་ཚན་ནང་ལཱ་འབད་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་ལྷབ་ནུག། དེ་སྒང་སློབ་ཕྲུག་ཚུ་སྡེ་ཚན་དྲུག་ནང་བགོ་སྟེ་ཡོན་ཏན་དང་ལམ་སྲོལ་དེ་ལས་མི་སྡེའི་དགོས་མཁོ་ཚུ་གཙོ་རིམ་བཟུང་སྟེ་ཚོང་ལཱ་གི་གནས་སྐབས་གསརཔ་ཚུ་བཏོན་ནི་ནང་ལམ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁོང་རའི་གནས་སྐབས་ཚུ་སྐུ་དཔོན་ཚུ་གི་གདོང་ཁར་གསལ་ཞུ་འབད་དེ་འགྲོ་སོང་དང་ཕན་པ་དེ་ལས་འོས་འབབ་དང་འབྲེལ་བའི་གནད་དོན་ཚུ་གུ་ལུ་དྲི་ལན་ཚུ་འབད་ནུག། དེ་ནང་ལས་ཝེ་ཇི་ཊེ་བཱལ་ཊུ་གོ་ཟེར་མི་གནས་སྐབས་ཀྱི་ཨང་དང་པ་ཐོན་ནུག། དེ་ཡང་གཙང་སྦྲ་དང་ལྡན་པའི་ཁར་རྫས་སྦྱོར་མེད་པའི་ཚོད་བསྲེ་དང་ཤིང་འབྲས་ཚུ་ཁྲོམ་ཕྲང་ས་སོ་ནམ་པ་ཚུ་ལས་ལེན་ཏེ་དེའུ་མེད་པའི་ཁྱིམ་གུང་ཚུ་དང་མི་རྒན་རྒས་ཚུ་ལུ་བཀྲམ་ནི་ཨིན་མས། དེ་བཟུམ་སྦེ་མཐའ་འཁོར་དང་མཐུན་པའི་འཕེལ་བྱུང་དང་ལམ་སྲོལ་དང་འབྲེལ་བའི་ལྟོ་བཅད་ནི་གི་མཐུན་རྐྱེན་དེ་ལས་ཇ་གི་ཐོན་སྐྱེད་ཚུ་བརྩིས་ཏེ་གཞན་མི་ཚོང་ལཱ་གི་གནས་སྐབས་ཚུ་ཡང་གསལ་སྟོན་འབད་ནུག། ཏེ་ཀིཌསི་MBA ཟེར་མི་དེ་ཡང་ན་གཞོན་གོང་འཕེལ་མ་དངུལ་གྱིས་ཡུ་ཀེ་ལུ་ཡོད་མི་ABE གོ་ལོ་བཱལ་ཟེར་མི་ལས་སྡེ་དང་མཉམ་འབྲེལ་འབད་མི་ལས་རིམ་ཅིག་ཨིན་མས། དེ་ནང་སྐྱེས་ལོ་11ལས་15ཚུན་འབད་མི་སློབ་ཕྲུག་ཚུ་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འགོ་འདྲེན་པ་ཚུ་དང་འཁྲིལཝ་ད་ལས་རིམ་འདི་ནང་ཚོང་ལཱ་གི་རིག་རྩལ་ལས་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ལུ་ཡང་གཙོ་རིམ་བཟུང་དོ་ཟེར་བཤད་ཅི། ལས་རིམ་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ཁོང་རའི་གནས་སྐབས་ཚུ་གུ་ལུ་ལཱ་ཚུ་འབད་ནི་གི་དོན་ལས་ཟླ་ངོ་གསུམ་གྱི་སློབ་སྟོན་ལས་རིམ་ཚུ་བརྩིས་ཏེ་རྒྱབ་སྐྱོར་ཚུ་ཐོབ་ནི་ཨིན་མས། དེ་བཟུམ་སྦེ་རྒྱལ་སྤྱིའི་གནས་ཚད་ཁར་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་ད་ཤོ་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་ཚུ་གིས་ན་ཧིང་ཝེཊ་ནམ་ལུ་འགོ་འདྲེན་འཐབ་མི་གསར་གཏོད་ཀྱི་ལས་རིམ་ནང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་ལག་བཟོའི་ཚོང་འབྲེལ་ཡར་དྲག་གཏང་ནིའི་དོན་ལས་ཏེ་མགྱོགས་པ་ར་ལག་བཟོའི་ཚོང་ཁྲོམ་ཅིག་གཞི་བཙུགས་འབད་ནི་ཨིན་མས། ཏེ་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་ལྷོདཔ་ད་ཏེ་ལས་འགུལ་འདི་གིས་ལཱ་བརྒྱ་ཆ་35དེ་ཅིག་མཇུག་བསྡུ་སྟེ་འདུག། ཏེ་དེ་མ་ཚད་ཁྲོམ་འདི་རྐྱབ་ཚར་བའི་སྒང་ལས་ནང་འདྲེན་འབད་མི་ལག་བཟོའི་ཅ་ཆས་ཚུ་ལུ་བརྟེན་ནི་འདི་མར་ཕབ་འབད་དེ་ཏེ་སྤུ་ན་ཁ་འདི་རང་ལུགས་ཀྱི་ལག་བཟོ་གི་ཏེ་ཐོན་སྐྱེད་ཀྱི་ས་གནས་གཙོ་བོ་ཅིག་སྦེ་བཟོ་ཚུགས་པའི་གི་རེ་བ་འདུག། ལག་བཟོའི་ཚོང་ཁྲོམ་འདི་ཡང་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཁུ་རུ་ཐང་ཁྲོམ་གྱི་འོག་ལུ་རྐྱབ་པའི་བསྒང་ར་འདུག། ཏེ་ཁྲོམ་འདི་མང་ཤོས་ར་པར་འཆམ་ནི་དང་ཤིང་ཆས་ཚུ་ལག་ལེན་འཐབ་སྟེ་རྐྱབ་ནི་ཨིནམ་ད་དེ་ནང་ཚོང་ཁྱིམ་27འོང་ནི་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ལས་འགུལ་འདི་ན་ཧིང་ལོ་བར་ཁམས་ཅིག་ལས་འགོ་བཙུགས་ཡོདཔ་ད་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཁྲོམ་འདི་ནང་ནང་འཁོད་ཀྱི་ལག་བཟོའི་ཐོན་སྐྱེད་ཚུ་བཙོང་ནིའི་དོན་ལུ་དམིགས་བསལ་གྱི་ས་གོ་ཅིག་ངོས་འཛིན་འབད་དེ་འོང་ནི་ཨིན་མས། ཁྲོམ་འདི་ལས་བརྟེན་ལྟ་བཤལ་ཡར་དྲག་གཏང་ནི་རྐྱངམ་ཅིག་མེན་པར་རང་ལུགས་ཀྱི་ལག་བཟོའི་རིག་རྩལ་དང་བཟོ་བཀོད་དེ་ལས་ཐོན་སྐྱེད་ཚུ་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ད་ལྟོ་ལག་བཟོའི་ཚོང་ཁྲོམ་ཅིག་མེད་ནི་འདི་གིས་ལྟ་བཤལཔ་ཚུ་ལུ་འབྲུག་གི་ལག་བཟོའི་ཐོན་སྐྱེད་ཚུ་གསལ་སྟོན་དེ་ཅིག་ར་འབད་མི་ཚུགས་དོ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་30དང་50གི་བར་ན་གནས་ནི་ཨིན་པས་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་སྐུ་རིམ་གནང་སར་དབུ་བཞུགས་གནང་སྟེ་གནང་ཡོད་འདུག། ཧེ་མའི་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་མི་བཀྲ་ཤིས་བདེ་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་ཉེན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་12འབད་ནི་དང་དགེ་སློང་ནང་འཛུལ་ནི་ས་གནས་རབ་གནས་འབད་ནི་དང་ལྷ་གསོལ་གསོལ་ནི་རིམ་གྲོ་འབད་ནི་གོ་གནས་གསར་བསྐོ་འབད་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ མི་མང་གསལ་བསྒྲགས་དང་ཁྱབ་བསྒྲགས་འདི་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་འབྲུག་པའི་གི་མི་ཏེ་ཨོསི་ཊྲེ་ལི་ཡ་གི་ས་གནས་པརཐ་ལུ་ཏེ་སྡོད་མི་ཚུ་གི་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་པརཐ་འབྲུག་མི་མཐུན་ཚོགས་ཀྱི་ཏེ་སྲིད་འཛིན་ཀུན་ལེགས་བསྟན་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་སྦོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176900899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་ཡང་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་གནས་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་091993171539 དེ་ལས་སྨན་བྱིན་མི་དང་གཅིག་ཁར་091892262264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་འདི་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤོེམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177720522ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17690899 དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ཐེངས་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུ་རི་སམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོག་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་91793175393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626242ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་མང་ཤོས་བཟུམ་ཅིག་ཕྱི་རྒྱལ་ཁབ་ཚུ་ནང་ལུ་ཏེ་ལཱ་འབད་ལ་ལུ་དཔེ་ཆ་ལྟ་ལ་ལུ་ཚོང་ར་ལས་འབད་འབད་ཏེ་བཞུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ཕྱི་རྒྱལ་ཁབ་བཞུགས་མི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་མཁྱེན་ནི་གི་དོན་ལུ་ད་རིས་བཟུམ་ཅིག་འབད་བ་ཅིན་ང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར། ཕྱི་རྒྱལ་ཁབ་ལས་ཁོ་ར་ནཱ་ད་རིས་ངལ་གསོ་སྦེ་བྱོན་བྱོནམ་མས་ལགས། མར་ཨོསི་ཊྲེ་ལི་ཡ་ལུ་པརཐ་ལུ་ང་བཅས་འབྲུག་པའི་གི་ཚོགས་པ་ཅིག་བཟོ་སྟེ་གི་སྦེ་འདུག་ཟེར། ཚོགས་པའི་གི་སྲིད་འཛིན་ཀུན་ལེགས་བསྟན་འཛིན་ཏེ་གཅིག་ཁར་ལུ་ད་རིས་དྲི་ལན་འབད་ནི་གི་གོ་སྐབས་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར། ཏེ་ནཱ་བུ་ཞུ་ས་མ་འབད་ཨ་ཙི་ནཱ་འབད་འབད་ཨ་རྟག་ར་མི་ཐོབ་པས་ཟེར། ད་རིས་དམིགས་བསལ་གྱི་གོ་སྐབས་ཅིག་སྦེ་ཚོར་དོ་ཟེར་ལགས། ཨ་ནི་འབདཝ་ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ལ་ལུ་ཅིག་གིས་གོ་སྐབས་གནམ་མེད་ས་མེད་ཡོད་ཟེར་ཕྱི་རྒྱལ་ཁབ་ཟེར་བའི་སྒང་ལས། ལ་ལུ་ཅིག་གིས་དེ་དང་བསྟུན་ཏེ་སྦེ་གི་སྟབས་མ་བདེ་བའི་ལེ་ཤ་ཡོད་ཟེར། ཏེ་ཁྲིག་ཁྲི་སྐབས་ང་བཅས་ནཱ་སྡོད་མི་ཚུ་མགུ་འཐོམས་སུ་ཅིག་སྦེ་ལུས་དོ་ཟེར། ཨ་ནི་འབདཝ་ད་ཏེ་མར་ལས་བྱོན་བྱོནམ་སྦེ་དེ་གི་ནང་དོན་ནི་ལས་ཚོགས་པ་ཅིག་གི་སྲིད་འཛིན་ཅིག་སྦེ་མི་མང་ཤོས་བཟུམ་ཅིག་འདུག་ལགས་མར། ཏེ་ཡོད་པའི་གི་ནང་ལུ་ཏེ་འབྲུག་པའི་གི་གནས་སྟངས་ཐེམ་ཏེ་ཁ་ལས་ཕར་མཁྱེན་མི་ཅིག་སྦེ་ནཱ་གནམ་མེད་ས་མེད་གི་ད་ཡང་དྲག་ཏེ་རིག་རྩལ་ཅན་ལྕོགས་གྲུབ་ཅན་ཅིག་སྦེ་ར་ང་ར་གིས་ཏེ་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་མར་གྱི་གནས་སྟངས་ཅིག་དགའ་ཏོག་ཏོ་སྦེ་ཡོད་ག་སྐྱིད་ཏོང་ཏོ་སྦེ་ཡོད་ག་ཡང་འདི་དང་བསྟུན་ཏེ་སྦེ་གི་ཚ་གྱང་དང་སྡུག་བསྔལ་རེ་ཡང་ག་ཅི་ར་ཐོན་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ཏེ་ད་ནཱ་གི་དྲི་བ་གི་ལན་འདི་མ་ཞུ་ཧེ་མ་དང་པ་ར་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གཟིགས་བཞུགས་མི་ཏེ་ག་ར་ལུ་ཏེ་ང་རའི་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཟེར། ཏེ་དེ་བཟུམ་སྦེ་ཏེ་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་མར་APPI ཟེར་ཡོངས་གྲགས་ལུ་འདི་ཏེ་ང་བཅས་ར་ད་པརཐ་ཏེ་ད་འབྲུག་པའི་མི་སྡེ་གི་ཚོགས་པ་ཅིག་ཨིན་པས་ལགས། ཏེ་ཨ་ནི་ད་ཚོགས་པའི་གི་ཁྲི་འཛིན་ཅིག་ང་ར་ཏེ་ལྕོགས་རུང་མ་ལྕོགས་རུང་གོ་སྐབས་ཅིག་ཏེ་ཐོབ་སྦེ་འབདཝ་ད་ལུ་ཏེ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཕྱི་རྒྱལ་ཁབ་འགྱོ་མི་གི་མི་འདི་ཚུ་ཁག་ཆེ་ཟེར། རྒྱལ་ཁབ་ལུ་ཕན་ཐོགས་པས་ཟེར། དེ་ལས་དེ་བཟུམ་སྦེ་ད་སྟབས་བདེཝ་མ་བདེཝ་ཐོན་ཏེ་འབད་རུང་ཏེ་དེ་ཚུ་གི་ད་སེལ་ཐབས་ཏེ་བསྟུན་གྲོས་འདི་སྦུག་ལུ་བཙུགས་སྦེ་ཏེ་ད་མར་གྱི་གནས་སྟངས་ག་དེ་སྦེ་འདུག་ག་ཟེར། ཏེ་ཨ་ནི་བཟུམ་མའི་གི་ཏེ་ད་གོ་སྐབས་ཅིག་ཐོབ་འབདཝ་ད་ལུ་ང་ར་ཡང་གནམ་མེད་ས་མེད་ཏེ་སེམས་དགའ་ཡི། བཀའ་དྲིན་ཆེ་ཟེར། ཏེ་ད་མ་གཞི་ད་རུང་པརཐ་ཟེར་མི་གི་ས་གོ་འདི་ཏེ་ད་ཨོསི་ཊྲེ་ལི་ཡ་རྒྱལ་ཁབ་ཨིན་པས་ལགས། ཏེ་རྒྱལ་ཁབ་ཨིན་ནང་ལས་ཏེ་མངའ་སྡེ་གི་ནང་ལས་མངའ་སྡེ་ཕྱུག་ཤོས་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་འབྲུག་མི་གི་ཏེ་མི་སེར་གྱི་གནས་སྟངས་འདི་འབད་བ་ཅིན་ཧ་ལམ་ནཱ་ལུ་འབད་བ་ཅིན་རྫོང་ཁག་ཆེ་ཆུང་སྒྲིག་པ་ཅིན་ཧ་ལམ་ཏེ་རྫོང་ཁག་བཞི་དེ་ཅིག་ བཞི་ལྔ་དེ་ཅིག་ལང་མི་གི་མི་སེར་མང་འདུག་ལགས། ད་ཨ་ནི་འབདཝ་ད་ལུ་ག་ར་ཏེ་ད་ང་བཅས་ར་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ཏེ་ཆུང་ཀུ་སྒང་ལས་ཏེ་ད་དྲིན་ལན་གྱི་ཡོན་ཏན་རིན་མེད་སྟོང་པ་སྦེ་གནང་། ཏེ་གསོ་བའི་གི་ཞབས་ཏོག་ཏེ་རོགས་དང་འདྲ་འདྲ་ཏེ་མ་བཏུབ་བཏུབ་སྦེ་རིན་མེད་སྟོང་པ་སྦེ་ཐོབ་པའི་སྒང་ལས་ཏེ་སྒྲུབ་སྡེ་ཚུ་ག་ཏེ་འགྱོ་སྟེ་འབད་རུང་ཏེ་མགུ་པེག་སྟེ་གིས་སྦེ་ཏེ་ཉིནམ་གཅིག་ཟེར་མ་ཤེས་ལགས། ཏེ་ཉིནམ་གཉིས་པ་གསུམ་པ་ཟླཝ་གཅིག་གཉིས་དེ་ཅིག་ནང་ལས་ཏེ་སྒྲུབ་ག་ར་ཧ་ལམ་ཏེ་ཚགས་ཁར་ཚུད་ཏོག་ཏོ་སྦེ་ར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཚོང་རྐྱབ་མི་གིས་ཚོང་རྐྱབ། ཏེ་ལཱ་འབད་མི་གིས་ལཱ་འབད། ཏེ་ཡིག་ཚང་དང་བཟོ་རིག་འགོ་དཔོན་དང་ང་བཅས་ར་དྲུང་འཚོ་དེ་ལས་དེ་བཟུམ་སྦེ་ད་ཡིག་ཚང་མེན་མ་ཤེས་ཏེ་ཐེམ་ཐེ་ག་ལས་མར་ལཱ་འབད་དེ་གིས་སྦེ་ད་ལྟོ་འདི་གནས་སྟངས་འདི་ཧ་ལམ་ཅིག་ཏེ་བདེ་ཏོག་ཏོ་སྦེ་ར་ཡོད་ཟེར་དགའ་ཏོག་ཏོ་སྦེ་ར་ཡོད་ཟེར་ལགས། གནམ་མེད་ས་མེད་སེམས་དགའ་བློ་བདེ་ཟེར། ད་རྒྱང་མཐོང་གཟིགས་མི་ང་བཅས་ར་ཕམ་རྒས་ཤོས་ཚུ་ཨའི་ཨིན་པས་ཨ་པ་ཨིན་པས་ཨ་རྒས་ཨ་ཁུ་ཨམ་ཅུམ་ཚུ་ག་ར་བློ་བདེ་དོ་འོང་སེམས་དགའ་དོ་འོང་ཟེར། མར་ལཱ་འབད་མི་ང་བཅས་འབྲུག་མི་ག་ར་ཨ་ནི་སྦེ་ཡོད་ཟེར། ད་ག་ར་སེམས་དགའ་བའི་གི་གནས་སྟངས་ཅིག་ཨིན་པས་ཟེར། ད་དང་པ་ར་ནཱ་ལུ་བཀྲིས་བདེ་ལེགས་ཟེར་ཞུ་དགོ་ནི་ཨིན་པས་ཟེར། ད་རེས་སྲིད་འཛིན་གྱི་བདག་རྐྱེན་བཞེས་ཏེ་གིས་སྦེ་ཡོདཔ་ཅིག་ཟླ་ངོ་བཞི་ལྔ་དེ་ཅིག་གུ་བཞེས་དོ་སྨོ་ལགས། ཨ་ནི་འབདཝ་ད་བཀྲིས་བདེ་ལེགས་ཡོད། ནཱ་ལས་ཕར་ག་ཅི་ར་འབད་རུང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ད་ས་རང་མི་རོགས་ཀྱི་གཡུས་ཁ་ལུ་ཨིན་པས། འབྲུག་པའི་གི་མི་སྡེ་མང་ཧོན་བཟོཝ་ཅིག་མི་ནང་ལུ་འདུག། ད་སྡེ་ཚན་ཅིག་བཟོ་ཚོགས་པ་ཅིག་བཟོ་སྦེ་ལཱ་ག་ཅི་ར་འབད་རུང་བློ་མཐུན་སེམས་མཐུན་གྱི་ཐོག་ལས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིད་འབད་མི་ཚོགས་པ་ཅིག་དགོ་པས་པ་ལགས། ཏེ་ད་རེས་བཟུམ་ཅིག་འབད་རུང་ནཱ་ཚོགས་པའི་གི་སྲིད་འཛིན་སྦེ་ནཱ་གིས་ཕྱག་ཞུཝ་ཨིན་པས། ཨ་ནི་འབདཝ་ད་ལས་རིམ་གཟིགས་མི་ཚུ་གིས་མར་གྱི་གནས་སྟངས་ཚུ་ཁ་གསལ་སྦེ་མཁྱེན་ནི་གི་དོན་ལུ་ཚོགས་པ་གི་སྐོར་ལས་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར། ནམ་ལས་གཞི་བཙུགས་འབད་ཡི་ག། ད་རེས་བཟུམ་ཅིག་འབད་བ་ཅིན་ཚོགས་པའི་གི་གནས་སྟངས་དང་གནས་ཚད་ཚུ་ག་ཏེ་ལས་ཕར་འགྱོ་དོ་ག། ད་ཚོགས་པ་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་གི་འགན་ཁུར་གཙོ་ཆེན་གཙོ་བོ་ཅིག་ག་ཅི་བསྣམས་ཏེ་གིས་སྦེ་ཕྱག་ཞུ་དོ་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། ད་མ་གཞི་ད་ང་བཅས་ར་པརཐ་འབྲུག་པའི་མི་སྡེ་གི་ཚོགས་པ་ཏེ་ABPI ཟེར་མི་འདི་ཏེ་རུང་གཞི་བཙུགས་འབད་དེ་གིས་སྦེ་ཧ་ལམ་ལོ་ངོ་11དེ་ཅིག་ཡར་སོ་ནུག་ལགས། ཏེ་འགོ་ཐོག་གཞི་བཙུགས་འདི་རུང་2014གི་ནང་ལུ་ཏེ་རུང་འབྲུག་མི་གནམ་མེད་ས་མེད་ལྕོགས་གྲུབ་ཅན་ཏེ་དེ་ལས་ང་བཅས་ར་རྒྱལ་ཁབ་ལུ་ཤ་ཞེན་མི་སེར་ལུ་ཏེ་ག་ཅི་གི་ཐད་ལས་འབད་རུང་ཆ་རོགས་འབད་དགོ་མནོ་མི་ཏེ་རུང་ཁོང་སྡེ་ཚན་ཅིག་གིས་སྦེ་ཏེ་ད་ཨ་ནི་ABPI ཟེར་མི་འདི་ད་ས་རང་མི་རོགས་ཀྱི་གཡུས་ཁ་ལུ་ད་ང་བཅས་ར་ནཱ་འབད་བ་ཅིན་འདི་སྟབས་མ་བདེཝ་ཐོན་ཏེ་མཇུག་ལས་མཇུག་ས་ལུ་ཞུ་ས་འདི་ཏེ་ང་བཅས་ར་གསེར་ཁྲི་རྩ་བ་ལུ་མངའ་བདག་རིན་པོ་ཆེ་བཞུགས་ཏེ་ཡོད་ནི་འདི་གིས་བློ་བདེ་ཏོག་ཏོ་སྦེ་འདུག་པ་ལགས། ད་ས་རང་མི་རོགས་ཀྱི་གཡུས་ཁ་ལུ་ཏེ་ད་སྟབས་མ་བདེཝ་ཅིག་ཐོན་ཏེ་བར་ན་ཁོ་ལས་ད་རྒྱལ་ས་ཅིག་བསྐྱལ་ད་པ་ཅིན་ཏེ་ཞུ་ས་ཅིག་ག་ཏེ་ཡོད་ག་ཟེར་བ་ཅིན་ཏེ་རང་གིས་ཨ་ནི་སྦེ་བལྟ་སྟེ་འབདཝ་ད་ག་ཏེ་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་རུང་ཐབས་མཁས་ཏེ་རིག་པ་ཅན་ཏེ་ཁོང་སྡེ་ཚན་ཅིག་གིས་སྦེ་ཏེ་རུང་ABPI ཟེར་མི་འདི་གཞི་བཙུགས་འབད་ཏེ་རུང་མར་གྱི་ལམ་ལུགས་འདུག་ལགས། ཏེ་ད་ང་བཅས་ར་མར་འབད་བ་ཅིན་CAL community ཟེར་འདུག། དེ་ལས་Office of Multicultural Interest ཟེར་འདུག། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་ལམ་ལུགས་ཏེ་རུང་མར་གྱི་མི་རིགས་བརྒྱ་དང་སྟོང་འཛོམས་ས་གི་ཏེ་ས་གོ་ཅིག་མར་ཨོསི་ཊྲེ་ལི་ཡ་ལུ་འབད་འབདཝ་ད་ལུ་ཏེ་ཨ་ནི་མི་རིགས་རེ་རེ་བཞིན་དུ་རྒྱལ་ཁབ་རེ་རེ་ཁོང་ར་གི་ཨ་ནི་བཟུམ་གྱི་ད་ཨེ་སོ་སི་ཨེ་ཤཱན་རེ་རེ་ཡོདཔ་འབདཝ་ད་ཏེ་ང་བཅས་འབྲུག་འདི་ཚུ་གིས་ཨ་ནི་སྦེ་གཞི་བཙུགས་འབད་དེ་གིས་སྦེ་ཏེ་ཧ་ལམ་ལོ་ངོ་11དེ་ཅིག་ཡར་སོ་ནུག་ཟེར་ལགས། ད་ཨ་ནེམ་ཅིག་ཏེ་འགྱོ་བའི་གི་མཐའ་མ་ལུ་ཏེ་ད་ཨེ་སོ་སི་ཨེ་ཤཱན་འདི་གི་ཁ་ཐུག་ལས་ལཱ་འདི་ནམ་ར་འབད་དེ་འབད་རུང་ཏེ་ང་བཅས་ར་མི་སེར་འདི་ཚུ་ཉག་ཕྲ་དཀའཝ་སྤྱད་ཏེ་ད་ང་བཅས་ར་ཤི་རྐྱེན་རེ་བྱུང་ཏེ་དེ་ལས་ན་ཚ་རེ་ཕོག་ཏེ་ད་སྟབས་མ་བདེཝ་སྦོམ་སྦེ་ཐོན་མི་གི་སྐབས་སུ་ལུ་ཏེ་མང་ཆེ་ཤོས་ཅིག་ཏེ་ང་བཅས་ར་ཨ་ནི་ཚོགས་པ་འདི་གིས་སྦེ་ཏེ་གདོང་ཁར་ཐོན་ཏེ་གིས་སྦེ་ཕྱག་ཕྱིད་ཞུ། ད་ལྟོའི་བར་ན་ཡང་དེ་སྦེ་ར་ཞུ་སྟེ་ར་ཡོད་ཟེར་ལགས། དེ་ལས་གཅིག་འདི་ཏེ་ང་བཅས་ར་ད་མི་ཏེ་ད་མར་འབྲུག་མ་ཧེ་ཟེར་ཅིག་འཛོམས་པའི་སྒང་ལས་རང་གི་ལམ་ལུགས་སྲོལ་དེ་བདག་འཛིན་འབད་དགོཔ་ཁག་ཆེ་ལགས། ད་ཨ་ནི་བཟུམ་སྦེ་རང་གི་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དེ་ལས་དེ་བཟུམ་སྦེ་རྒྱལ་ཡོངས་ཀྱི་དུས་ཆེན་འདི་ཚུ་ཏེ་བརྩི་སྲུང་ཞུ་དགོ་པས། ཏེ་ཞུཝ་ད་ལུ་ཏེ་ཞུ་མི་གི་འགོ་འདྲེན་འཐབ་མི་གི་ཏེ་ད་ཚོགས་པ་འདི་ད་ཨ་ནི་ABPI གིས་མཛད་དེ་གིས་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ABPI འདི་ཏེ་མར་པརཐ་གི་ས་གོ་འདི་ནང་ལུ་ཏེ་གནམ་མེད་ས་མེད་མེད་ཐབས་མེདཔ་ཅིག་ཁག་ཆེ་ཏོག་ཏོ་ཅིག་ཏེ་འབྲུག་མི་ག་ར་གིས་འབད་རུང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་གི་ཏེ་ཡིག་ཚང་བཟུམ་ཅིག་སྦེ་ཏེ་ད་ལྟོ་ཨ་ནི་སྦེ་ཡོད་ཟེར། ལགས་སོ། བཀའ་དྲིན་ཆེ་ལགས། ཨ་ནི་འདི་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་ང་བཅས་འབྲུག་མི་མར་པརཐ་རྐྱངམ་ཅིག་ལུ་ར་སྡོད་མི་གི་གྱངས་ཁ་བལྟ་བ་ཅིན་ཡོདཔ་ཅིག་32000་དེ་ཅིག་ཡོད་པའི་ལོ་རྒྱུས་ཨིན་པས་ཟེར། ད་ཚོགས་པའི་གི་འཐུས་མི་འབད་བ་ཅིན་ག་དེམ་ཅིག་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་པ་ལགས། ཏེ་ཚོགས་པའི་གི་འཐུས་མི་སྦེ་ལ་ལུ་ཏེ་འཛུལ་དགོ་མནོ་སྟེ་འབད་རུང་གནས་སྐབས་ཅིག་མ་ཐོབ་ལམ་ཅིག་མ་ཐོབ་པར་ལུས་སོ་འོང་། ལ་ལུ་འཛུལ་ཏེ་གིས་སྦེ་འབད་རུང་དེ་དང་བསྟུན་ཏེ་སྦེ་གི་ཁེ་ཕན་ཅིག་ཚོགས་པ་ལས་བརྟེན་ཏེ་གིས་སྦེ་ག་ཅི་བཅོ་ཚུགས་ག་ཟེར་མི་འདི་གནམ་མེད་ས་མེད་མཁྱེན་དགོཔ་མིན་འདུག་མ་པ། ད་ཅི་ནཱ་གིས་ཧམ་ཆ་ཅིག་གསུངས་ཏེ་ལགས། ཨ་ནི་འབདཝ་ད་ལ་ལུ་ང་བཅས་ད་རེས་ཀྱི་བར་ན་མར་འགྱོ་འགྱོ་ས་ར་ཡོད་ལགས། ཨ་ནི་འབདཝ་ད་ལ་ལུ་ཅིག་འཛུལ་ཞུགས་འབད་དེ་གིས་སྦེ་སྟབས་མ་བདེཝ་རེ་ཐོན་འབད་བ་ཅིན་བསྟུན་གྲོས་རྐྱབ་ས་རང་གི་སྐྱིད་སྡུག་འཚོལ་ས་གི་ས་གོ་ཅིག་འདི་ཨིན་པས་ཟེར། ཨ་ནི་འབདཝ་ད་ འཐུས་མི་གི་གྱངས་ཁ་ལས་བཅད་སོང་པ་ཅིན་ད་ལྟོ་ག་དེམ་ཅིག་ཡོད་ག། ནཱ་ལས་ཕར་འཐུས་མི་ཡར་སེང་རྐྱབ་སྟེ་གིས་སྦེ་ག་ར་གཅིག་ཁར་འབག་ཚུགས་པའི་འོས་འབབ་རེ་ག་དེ་སྦེ་གཟིགས་དོ་ག་ཟེར། ཏེ་ཁོང་འདི་ནང་ལུ་འཛུལཝ་འདྲཝ་ཅིག་འབད་བ་ཅིན་ཁོང་ལུ་ཐད་ཀར་དུ་འཕྲལ་ཕུགས་གཉིས་ལུ་ཕན་པའི་གི་ཁེ་ཕན་ཚུ་ཡང་ག་ཅི་ར་ཐོབ་ག་ཅིག་གསུང་གནང་ཟེར། ལགས་སོ་བཀའ་དྲིན་ཆེ་ལགས། ཨ་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག། ཏེ་དེ་གི་ནང་དེ་ཉིད་ལས་ད་ད་ལྟོ་ཚུན་ཚོད་ཚོགས་པ་འདི་ཏེ་ད་ལམ་གཞི་བཙུགས་འབད་དེ་གིས་སྦེ་ལོ་ངོ་11་དེ་ཅིག་ལང་སོང་སྟེ་འབད་རུང་སྟབས་མ་བདེཝ་ཏེ་ད་ང་བཅས་ཀྱི་ཨ་ནི་གི་ནང་ལུ་ད་ཚོགས་པའི་གི་འཐུས་མི་འཛུལ་མི་འདི་ཏེ་འཛུལ་ཞུགས་འབད་མི་འདི་ནམ་ར་འབད་རུང་ལོ་ལྟར་བཞིན་དུ་དཀའ་ངལ་འདི་ཨ་ནི་ཨིན་པས་ལགས། ཏེ་ཏེ་སྐབས་འཐུས་མི་300་400་ཡང་ཐོན་མ་ཚུགས། ཏེ་ཏེ་སྐབས་འདི་ད་ཡར་ཐོན་ཏེ་འབད་རུང་ཏེ་སྟོང་ཕྲག་གཅིག་གཉིས་ཨ་ནེམ་ཅིག་ལས་བརྒལ་ཏེ་འཐུས་མི་འཛུལ་མི་མེད། ཏེ་དེ་འབདཝ་ད་སྟབས་མ་བདེཝ་ཐོན་མི་སྐབས་སུ་ལུ་ཏེ་ད་རང་གི་འབྲུག་པའི་གི་ཏེ་མི་མས། ཏེ་དེ་གི་ནང་དེ་ཉིད་ལས་ཏེ་འབྲུག་པའི་གི་སྐྱིད་སྡུག་འདི་འབྲུགཔ་གཅིག་གིས་གཅིག་ལུ་མ་བལྟ་བ་ཅིན་ཏེ་གཞན་འོང་སྟེ་བལྟ་བའི་གི་ཏེ་ཨ་ནི་མིན་འདུག་སྨོ་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ད་ལྟོ་བཟུམ་ཅིག་འབད་བ་ཅིན་བསྡོམས་ཀྱིས་ད་རེས་ཀྱི་ད་ང་བཅས་ཀྱི་ལེ་ཊེསཊ་འབད་བ་ཅིན་ད་རེས་ཀྱི་བཟུམ་ཅིག་འབད་བ་ཅིན་ཧ་ལམ་ཏེ་འཐུས་མི་4800་དེམ་ཅིག་གུ་ལྷོད་སོ་ནུག་ཟེར་ཞུ་ནི་ལགས། ཏེ་ཉིན་ལྟར་བཞིན་དུ་ག་ར་གིས་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ཏེ་ད་འཛུལ་དགོ་པས་ཟེར། འཐུས་མི་སྦེ་འཛུལ་དགོཔ་འདི་ཁག་ཆེ་ཟེར། ད་ཨ་ནི་ང་བཅས་ར་གིས་གཙོ་བོ་ར་མི་ལུ་ཏེ་གོ་བརྡ་འདི་མ་བཏུབ་བཏུབ་སྦེ་སྤེལ། ཏེ་ད་ང་བཅས་ར་བཟུམ་ཅིག་འབད་རུང་ཏེ་མ་པ་ཨིན་ཅུ་གི་འདི་ནང་ངལ་གསོ་སྦེ་འོང་ཡི་ལགས། ཏེ་འོང་སྟེ་འབད་རུང་ཏེ་ད་ང་བཅས་ར་ལྷན་ཁག་ཡིག་ཚང་ཏེ་དེ་ཚུ་ནང་ལས་ཕར་ང་བཅས་ཀྱིས་ག་དེ་ཅིག་དྲག་དྲག་བཅར་ཏེ་གིས་སྦེ་ཏེ་ད་ནཱ་གི་ཞབས་ཏོག་ཐོབ་མི་འདི་ཏེ་ང་བཅས་ཀྱིས་མར་བར་གྱི་མངའ་སྡེ་འདི་ནང་ལུ་འབག་འོང་ཚུགསཔ་ཅིག་སྦེ་ཟེར། ད་ཨ་ནི་འོང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཏེ་འགྲུལ་གྱིན་འགྲུལ་གྱིན་དང་མི་འདི་གིས་མར་ལུ་སྡོད་མི་གི་མི་སྡེ་འདི་ཚུ་གིས་འབད་རུང་ཝའི་ཏེ་ཚོགས་པ་འདི་ཁག་ཆེ་མས་ཟེར། ཁག་ཆེ་བ་གིས་མ་དོ་བར་ང་བཅས་ཡིག་ཚང་ནང་འགྱོ་སྟེ་འབད་རུང་ཞབས་ཏོག་འདི་ཚུ་ཏེ་ཐད་ཀར་དུ་དེ་སྦེ་ཐོབ་ཟེར། ད་ཨ་ནི་སྦེ་ཏེ་ཞབས་ཏོག་ཅིག་སྤྲོད་ཅིག་སྤྲོད་ཅིག་འགྱོ་བའི་སྒང་ལས་ཏེ་མི་གིས་འབད་རུང་ཡིད་ཆེས་དང་ཉེ་རང་ཅིག་སྐྱེ་ཅིག་སྐྱེ་ཅིག་ཏེ་ཨ་ནི་སྦེ་འགྱོ་དེས་ཟེར་ལགས། ད་ཨ་ནི་སྦེ་ཡིད་ཆེས་དང་ཉེ་རང་འདི་ག་ཅི་ར་སྐྱེ་བའི་སྒང་ལས་ཏེ་འཐུས་མི་ཨ་ནི་འཛུལ་ཞུགས་འབད་མི་འདི་བང་ཅིག་བཙོང་སྟེ་གིས་སྦེ་ཁྱབ་བསྒྲགས་འབད་དེ་གིས་སྦེ་གནམ་མེད་ས་མེད་འབད་དགོཔ་མིན་ནུག། ཁོང་ར་སེམས་ཀྱིས་ཚོར་ཏེ་གིས་ར་ཁག་ཆེ་ཟེར་མི་འདི་ཏེ་ཉིན་ལྟར་བཞིན་དུ་ཏེ་ཁོང་ར་སེམས་ཀྱིས་ཚོར་ཏེ་འཛུལ་མི་ཏེ་ད་བརྒྱ་དང་སྟོང་སྦེ་ར་ཐོན་དོ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཟླ་ངོ་གཅིག་གཉིས་དེ་ཅིག་གི་རྒྱབ་ལས་ཏེ་དེ་ལས་སྦེ་ང་བཅས་ཁ་ཐུག་ལས་སྒྲིག་གཞི་དང་བཅའ་ཁྲིམས་ཅིག་ཨོ་ཏོ་ཏོ་སྦེ་བཟོ། ད་ཞབས་ཏོག་འབད་རུང་ཨ་ནེམ་ཅིག་ང་བཅས་ཁ་ཐུག་ལས་སྤྲོད་དོ། ཁྱེད་ཀྱིས་འབད་རུང་ཏེ་འཛུལ་ཞུགས་འབད་དགོཔ་འདི་ཁག་ཆེ། མ་འབད་བ་ཅིན་ཏེ་ཨ་ནི་སྦེ་ང་བཅས་ཀྱི་ཞབས་ཏོག་འདི་ཏེ་ཁྱེད་ཀྱིས་ད་ལོངས་སྤྱོད་ནི་གི་ནང་ལུ་འབད་རུང་ཏེ་ཞབས་ཏོག་འདི་བྱིན་ནི་གི་ནང་ལུ་འབད་རུང་ང་བཅས་ཁ་ཐུག་ལས་ཨ་ཙི་ཙི་བཀག་ཆ་དང་འཛེམ་སྟེ་འོང་ཟེར་ང་ལས་ཏེ་ཧ་ལམ་ཅིག་ང་བཅས་ར་གིས་ད་འདི་འབད་རུང་ཏེ་འབྲུག་མི་30,000་མེན་ཚེ་40་སྦེ་འབད་དེ་འབད་རུང་ཏེ་མཇུག་ལས་ང་བཅས་ར་གི་འཆར་གཞི་དང་འཁྲིལ་ཏེ་གིས་སྦེ་ར་འགྱོ་བཏུབ་པ་ཅིན་ག་ར་ཏེ་ད་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཏེ་ཨ་ནི་ཚོགས་པ་འདི་གི་འཐུས་མི་སྦེ་ཏེ་འཛུལ་ཏེ་གིས་སྦེ་གཅིག་མཐུན་དང་གཅིག་སྒྲིལ་སྦེ་ཏེ་བཟོ་ཚུགས་པའི་གི་རེ་བ་དང་དམིགས་གཏད་དེ་སྦེ་ར་བསྐྱེད་དེ་ཡོད། ང་བཅས་ར་གིས་འབད་རུང་ཏེ་ད་འབད་མི་ཚུགས་ཟེར་ཏེ་མནོ་བསམ་རྩ་དང་ཕུ་ལས་ར་མེད་ཟེར་ཞུ་ནི་ལགས། ལགས། ད་ནཱ་ལས་ནཱ་གིས་གསུངས་མི་འདི་གུ་ར་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་འབྲུགཔ་ཟེར་བའི་སྒང་ལས་མཐའ་དམ་སུ་ཡོད་མི་ལས་རྒྱུ་འབྲས་ཡོད་མི་ཏེ་འབྲུག་པའི་གི་ཁྱད་ཆོས་ཅིག་འདི་གཅིག་མཐུན་དང་གཅིག་སྒྲིལ་འདི་ཨིན་པས་ཟེར། ཏེ་ནང་དོན་ནི་ལས་ཕྱི་རྒྱལ་ཁབ་ཞུ་འབདཝ་ད་ལུ་ང་བཅས་ར་གོངམ་རིན་པོ་ཆེ་གིས་བཀའ་སློབ་དེ་སྦེ་ར་གནང་མི་ཨིན་པས། གཅིག་གཅིག་ཆ་རོགས་འབད་དེ་གིས་སྦེ་ག་དེ་འཆམ་འཆམ་ག་དེ་མཐུན་མཐུན་སྡོད་དེ་གིས་སྦེ་གཅིག་གཅིག་ཆ་རོགས་དང་མཉམ་འབྲེལ་ག་དེ་དྲག་དྲག་འབད་དགོ་ཟེར། ཏེ་ད་ལྟོ་གི་གནས་སྟངས་ནང་བལྟ་བ་ཅིན་ཡོདཔ་ཅིག་32000་དེ་ཅིག་ནང་ལས་ཏེ་འཐུས་མི་གི་གྱངས་ཁ་འདི་ཡོདཔ་ཅིག་4800་དེ་ཅིག་བ་བརྒལ་མེད་འབདཝ་ད་ལུ་མ་པ་ཧེ་མ་དང་ཕྱད་པ་ཅིན་ཡར་ད་འགྱོ་དོ་འོང་ནི་མས་ཟེར། ད་ནཱ་ལས་ཕར་འདི་ཅིག་ང་ར་གིས་ག་ཅི་ཚོར་དོ་ཟེར་བ་ཅིན་ད་སྲིད་འཛིན་གསརཔ་སྦེ་བྱོན་ད་རེས་ཟླ་ངོ་བཞི་དེ་ཅིག་འགྱོཝ་ཨིན་པས། སྲིད་འཛིན་གྱིས་ནཱ་ལས་ཕར་གྱི་ཕྱག་ལཱ་མཛད་ཐངས་ནཱ་ལས་ཕར་གྱི་འཆར་གཞི་གི་རིམ་པ་ཏེ་སྲིད་བྱུས་ཀྱི་འགྱུར་བ་ཚུ་ག་ཅི་ར་འབག་འོང་ག་ཨ་ནི་ལུ་རག་ལས་ནི་ཨིན་པས་པ་ལགས། ཨ་ནི་འབདཝ་ད་ནཱ་ལས་ཕར་དུས་ཚོད་དང་བསྟུན་ཏེ་སྦེ་གི་ཞབས་ཏོག་དུས་ཚོད་དང་བསྟུན་ཏེ་སྦེ་གི་མཐུན་རྐྱེན་ཚུ་ཕུལ་ཏེ་གིས་སྦེ་ག་ར་གཅིག་ཁར་འབག་འོང་ནི་ནང་གི་འཆར་གཞི་གི་རིམ་པ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ད་མ་གཞི་གིས་ང་བཅས་ཀྱི་ཁ་ཐུག་ལས་འདི་ཏེ་ད་བཀོད་ཚོགས་ནང་ལུ་ལཱ་འབད་མི་འདི་ང་ར་རྐྱངམ་ཅིག་མེན་ལགས། ཏེ་ང་ར་གི་རྒྱབ་ལས་མཉམ་རོགས་སྒྲིང་སྒྲི་སྦེ་ཏེ་ད་ཇེ་ནེ་རལ་སེ་ཀེ་ཊ་རི་དེ་བཟུམ་སྦེ་ཏེ་ཨི་ཝེནཊ་ཀོ་ཨོར་ཌི་ནེ་ཊར་ཟེར་ཡོད། དེ་ལས་ཊེ་ཟ་རར་ཟེར་ཡོད། དེ་ལས་དེ་བཟུམ་སྦེ་ང་བཅས་ར་པབ་ལིཀ་རི་ལེ་ཤཱན་ཟེར་ཡོད། དེ་ལས་དེ་བཟུམ་སྦེ་ཏེ་ཡུཐ་ཀྱི་རི་པི་རི་ཛེན་ཊེ་ཊིབ་གཉིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ང་བཅས་ལུ་ཁག་བཀོད་དང་བསླབ་བྱ་ཏེ་ང་བཅས་ཀྱིས་ལཱ་འདི་ག་དེ་སྦེ་འབད་དོ་ག་ཏེ་ལྟ་རྟོག་འབད་མི་དོ་རུང་བོརཌ་ཨོཕ་ཌའི་རེག་ཊར་ཟེར་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་འཆར་གཞི་འདི་ད་ལས་ཕར་ད་ནམ་ར་འབད་རུང་ཞལ་འཛོམས་ཅིག་ཚོགས་པའི་སྐབས་སུ་ལུ་ཏེ་གཙོ་བོ་ར་ད་འབྲུག་རྒྱལ་ཁབ་ནང་ལུ་ལས་ཡོད་མི་གི་ཞབས་ཏོག་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ཁ་ཙ་ཁ་ཉིནམ་དེ་ཅིག་ཁར་ར་ང་ནཱ་བི་ཨེན་བི་དང་གཅིག་ཁར་ཡང་ཏེ་ད་ནཱ་གི་ད་གཙོ་འཛིན་དང་གཅིག་ཁར་ལུ་ཡང་ང་གིས་ཏེ་ཞལ་འཛོམས་ཅིག་ཚོགས་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་འབདཝ་ད་ལུ་ད་ཨ་ནི་བཟུམ་སྦེ་ང་བཅས་ར་བི་ཨེན་བི་གི་ཁ་ཐུག་ལས་ད་རུང་ཁོང་གིས་མར་ཕྱི་རྒྱལ་ཁབ་སྡོད་མི་འདི་ཚུ་གི་དོན་ལུ་ཏེ་ལོན་གྱི་ཞབས་ཏོག་ཅིག་འདུག་ལགས། ད་ཨ་ནི་ད་ལོན་ཞབས་ཏོག་འདི་ང་བཅས་ཁ་ཐུག་ལས་ད་ཨེ་བི་པི་ཨའི་ཁ་ཐུག་ལས་ལོ་ལྟར་བཞིན་དུ་ཏེ་ནཱ་ལས་ཕར་ད་ང་བཅས་ཀྱིས་ད་ནོ་ཊ་རའིཛ་ཟེར་མར་ལས་པུརུཕ་ཨོཕ་ ཨེ་ཌེ་རེསི་འབད་རུང་འདྲ་དེ་ལས་ཁོང་མར་སྡོད་རིང་ཁར་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ABPI གི་ཁ་ཐུག་ལས་ངོས་སྦྱོར་ཏེ་ཐད་རི་བ་རི་མར་སྡོད་མི་ཨིན་པས་ཟེར། ཏེ་ང་བཅས་ཁ་ཐུག་ལས་ད་ཨ་ནི་ག་ཅི་ལོ་སིལ་དང་སའིན་འདི་ཚུ་རྐྱབ་སྟེ་ར་བསྐྱལ་དགོ་པས་པ་ལགས། ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཞབས་ཏོག་འདི་ཚུ་ཐད་ཀར་དུ་ད་མར་ABPI ནང་ལུ་ལོ་དུས་ཅི་རྐྱངམ་ཅིག་མེན་པར་ཏེ་ད་ལས་ཕར་ད་རྒྱུན་མ་ཆད་པར་སྦེ་ཏེ་ཞབས་ཏོག་འདི་ABPI གི་ནང་ལས་ར་ཨ་ནི་ཐོབ་ཚུགས་པའི་གི་ཏེ་ང་བཅས་ཀྱིས་གསུང་གྲོས་འདི་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ཟེར། དེ་ལས་དེ་བཟུམ་སྦེ་ང་བཅས་ར་ཨ་ལུ་འདི་ཚུ་གི་དོན་ལུ་བཟུམ་ཅིག་འབད་རུང་ཏེ་ག་ར་ཕྱི་རྒྱལ་ཁབ་འགྱོ་མི་འདི་ཨ་ལུ་གི་དོན་ལུ་འགྱོ་ཡི་ཟེར། ཏེ་ང་བཅས་ཨ་ལུ་གི་ཏེ་མ་འོངས་པ་གི་དོན་ལུ་འགྱོ་ཡི་ཟེར། ཏེ་ཐད་རི་བ་རི་མར་ལྷོད་དེ་གི་སྦེ་རང་གི་ཨ་ལུ་འདི་གི་དོན་ལུ་ཏེ་ཐད་རི་བ་རི་ལཱ་ཅིག་ག་ཅི་འབད་དོ་ག་ཟེར། ད་ཨ་ནི་འབདཝ་ད་ལུ་ད་ཕམ་ག་ར་ཏེ་ལཱ་གི་ནང་ལུ་ཏེ་ད་འུ་སྡུག་ཉག་ཕྲ་སྡོད་པའི་སྐབས་སུ་ལུ་ང་བཅས་ད་ཚོགས་པ་འདི་གི་ཁ་ཐུག་ལས་ད་རེས་ཀྱི་དབྱིན་ཟླ་གསུམ་པའི་གི་ནང་ལུ་ཏེ་ང་བཅས་YDF དང་གཅིག་ཁར་ལུ་Golden Youth Award ཟེར་འདུག་ལགས། ད་ཨ་ནི་Golden Youth Award གི་ནང་ལུ་ཡང་ང་བཅས་ཀྱིས་མར་ལས་ཕུལ་སི་པོན་སར་ཏེ་ཟད་འགྲོ་ག་ར་ང་བཅས་ABPI གི་ཁ་ཐུག་ལས་བཏང་སྟེ་གི་སྦེ་ད་ཨ་ལུ་གསུམ་ནང་ལུ་ཏེ་ད་འབྲུག་རྒྱལ་ཁབ་ནང་ལས་ཨ་ལུ་དྲག་ཤོས་ལས་དྲག་ཤོས་འདི་ནང་ལུ་Golden Youth ནང་ལུ་འཛོམས་ནི་མས་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ཨ་ལུ་འདི་ཚུ་གི་དོན་ལུ་ཁ་སྐད་ད་བསླབ་སྟོན་ལམ་བསླབ་བྱ་འདི་ཚུ་དེ་ལས་ལམ་ལུགས་སྲོལ་བདག་འཛིན་འབད་ནི་གི་དེ་ལས་ང་བཅས་ར་ཕམ་རྒན་ཤོས་འདི་ཚུ་ཏེ་མར་རང་གི་ཨ་ལུ་གི་རྟིང་བདའ་འོང་། དེ་ལས་ཨོམ་ཉལ་ཏེ་ཨ་ནི་སྦེ་སྡོད་མི་འདི་ཚུ་ལུ་ཡང་ང་བཅས་ཁ་ཐུག་ལས་ད་སྟབས་བདེ་ཏོག་ཏོ་སྦེ་ཏེ་ཁོང་ཆ་ཁྱབ་ཕམ་ག་ར་རྒན་ཤོས་ག་ར་གཅིག་ཁར་འཛོམས། ཏེ་འཛོམས་ཞིནམ་ལས་དེ་ལས་ང་བཅས་ཁོང་སེམས་ཁམས་འཕྲོད་བསྟེན་དེ་ལས་རང་གི་ཏེ་ད་མར་ས་གོ་གསརཔ་ནང་ལུ་གནས་སྟངས་འདི་ཚུ་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་འདི་ཚུ་གི་དོན་ལུ་ཡང་ང་བཅས་ཀྱིས་འཆར་གཞི་ཁ་ཙ་ཁ་ཉིནམ་ད་པའི་ལོཊ་པྲོ་ཇེཀཊ་བཟུམ་སྦེ་ང་བཅས་འགོ་བཙུགས་བཙུགས་ད་ཡི་ལགས། ད་ཨ་ནི་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཕམ་འདི་ཚུ་གིས་ཕམ་རྒན་ཤོས་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ངོས་ལེན་འདུག་ལགས། ད་ཨ་ནི་བཟུམ་གྱི་ང་བཅས་ད་ཨ་ལུ་རྒན་ཤོས་བར་གསུམ་ག་ར་ལུ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཐ་ན་ང་བཅས་ར་ད་གཞན་བཟུམ་ཅིག་འབད་བ་ཅིན་ད་པཱསི་པོརཊ་ཅིག་རི་ནིའུ་འབད་དགོ་དེ་འབད་རུང་ཏེ་ཞབས་ཏོག་འདི་ལཱ་ཁག་སྦེ་ངོ་ཤེས་འདྲིས་ཤེས་ཏེ་སྒྲིག་སྟེ་གི་སྦེ་འཚོལ་མི་དགོ་པར་ཏེ་ABPI འདི་ནང་ལུ་འོང་པ་ཅིན་ང་བཅས་ཀྱི་ཡིག་ཚང་ཨ་ནི་ནང་ལུ་འགྱོ་ཟེར་མི་ཅིག། ཡང་ཅིན་ཞབས་ཏོག་འདི་ང་བཅས་ཀྱིས་མར་ལས་ད་པཱསི་པོརཊ་འདི་ཨ་ནི་སྦེ་རི་ནིའུ་འབད་ནི་སྨ་རེ་ཟེར་མི་ཅིག། ཏེ་ཞབས་ཏོག་འདི་ང་བཅས་ཀྱིས་ཏེ་མར་ལུ་འབག་འོང་། ཏེ་འབདཝ་ད་ལུ་ང་བཅས་ཀྱིས་བརྩམས་མི་གི་འཆར་གཞི་འདི་འཕྲལ་རྐྱངམ་ཅིག་གི་དོན་ལུ་མེན་པར་ཕུགས་འབྲུག་རྒྱལ་ཁབ་འདི་ནང་ལུ་འབྲུག་མི་ག་ར་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་གཅིག་མཐུན་དང་གཅིག་སྒྲིལ། རང་གི་རྒྱལ་ཁབ་འདི་ངོ་ཤེསཔ། རང་གི་གོངམ་འདི་ངོ་ཤེསཔ། རང་གི་ཁ་སྐད་འདི་མ་བརྗེདམ་ཅིག་སྦེ། ལགས། ད་ཨ་ནི་འབད་ནི་འདི་གུ་ར་ཏེ་ང་བཅས་ཀྱིས་གཙོ་བོ་བཏོན་དོ་ཟེར་ལགས། ལགས། ད་ཚོགས་པ་ཅིག་སྦེ་འཐུས་མི་ཚུ་ཐེམ་ཐད་ཁར་ལས་ཕར་ཐོ་བཀོད་འབད་མི་འོང་། དེ་ཚུ་ག་ར་ང་བཅས་ར་སྒྲུབ་གནང་དོ་ཨིན་པས་སྨོ་ལགས། ལ་ལུ་ཚོང་ལཱ་འབད་མི་འདུག། ལ་ལུ་དཔེ་ཆ་ལྟ་མི་འདུག། ལ་ལུ་ལཱ་འབད་མི་འདུག། ཨ་ནི་འབདཝ་ད་ང་ར་འདི་མནོ་བསམ་ཅིག་བཏང་འབདཝ་ད་ལུ་ཝའི་ཚོགས་པ་ཅིག་སྦེ་ཏེ་ནཱ་བཟུམ་ཅིག་འབད་རུང་ངོ་མ་འདི་མ་སྲིད་འཛིན་འབད་བར་བྱོན་བྱོནམ་མས་སྨོ་ལགས། ཨིན་རུང་ད་རེས་ས་ཆ་དང་འགན་ཁུར་ཐེབས་ཅིག་བཞེས་ཏེ་གི་སྦེ་ནི་ནཱ་བཅའ་མར་གཏོགས་འབྲུག་མི་མང་ཤོས་མི་ཚུ་གིས་བློ་གཏད་དེ་གི་སྦེ་སྲིད་འཛིན་སྦེ་ཕྱག་ཞུཝ་ཨིན་པས་ཟེར། ད་ཨ་ནི་འབདཝ་ད་ཏེ་མ་ཕྱག་ལཱ་གི་ཕྱག་ལཱ་མཛད་ཐངས་རང་གི་གནས་སྟངས་འདི་འདྲ་མི་འདྲ་ལེ་ཤ་འབད་སྦེ་དེ་དང་བསྟུན་ཏེ་སྦེ་གི་ཞབས་ཏོག་དང་མཐུན་རྐྱེན་ཚུ་ཡང་སྤྲོད་དགོ་པའི་གི་གནས་སྟངས་རེ་ཡང་ཤར་ནི་མས་ཟེར། ཨ་ནི་བཟུམ་མའི་གི་རྒྱབ་སྐྱོར་རེ་གནང་དགོ་རུང་ཚོགས་པའི་གི་ཁ་ཐུག་ལས་དེ་དུས་ཅིག་འབད་དེ་གི་སྦེ་འགན་ཁུར་ཐེག་ཚུགསཔ་ཅིག་འོང་ནི་མས་ག་ཟེར། ད་ང་བཅས་ཀྱིས་ཏེ་ཕྲང་སྟེ་ཞུ་དགོ་ལགས། ད་ང་བཅས་ར་ཚོགས་པ་འདི་ལེགས་ཤོམ་སྦེ་ང་བཅས་ར་བདག་འཛིན་འོ་ཏོག་ཏོ་སྦེ་འབད། འཆར་གཞི་དང་སྲིད་བྱུས་འདི་འོ་ཏོག་ཏོ་སྦེ་བརྩམས་འབད་བ་ཅིན་ཏེ་ཚོགས་པ་འདི་ཏེ་རུང་མ་ཨོསི་ཊྲེ་ལི་ཡན་རྒྱལ་ཁབ་ནང་ལུ་ར་ཏེ་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ར་ཏེ་ཐོ་བཀོད་འབད་འབདཝ་གི་ཚོགས་པ་ཅིག་འབད་ནི་འདི་གིས་ཏེ་རུང་མ་ལས་ཏེ་ད་Office of Multicultural Interest ཟེར་དེ་གི་ཁ་ཐུག་ལས་རུང་ཞབས་ཏོག་མ་བཏུབ་བཏུབ་སྦེ་འདུག། ཏེ་དེ་དང་འཁྲིལ་ཏེ་སྦེ་གི་གི་རཱནཊ་ཟེར་རུང་མ་དངུལ་གྱི་རྒྱབ་སྐྱོར་འདུག་ལགས། དེ་ལས་དེ་དང་འཁྲིལ་ཏེ་སྦེ་གི་ཏེ་ད་ང་བཅས་སྲིད་བྱུས་ལམ་ལུགས་ག་ཅི་བརྩམས་ཏེ་འབད་རུང་ང་རང་གི་ཁ་སྐད་ཏེ་ད་འབྲུག་རྒྱལ་ཁབ་ལས་འོང་མི་ཟེརཝ་ད་ལུ་ཨིན་ཅི་མིན་ཅི་ང་བཅས་ཁ་སྐད་འདི་ནཱ་འབྲུག་རྒྱལ་ཁབ་ནང་བཞག་འོང་དགོཔ་མིན་ནུག་པ་ལགས། ཨ་ནི་ཚུ་ག་ར་ཏེ་མ་ཞབས་ཏོག་འདི་ང་བཅས་ར་མ་ཨོསི་ཊྲེ་ལི་ཡ་རྒྱལ་ཁབ་ནང་ར་ཏེ་འབག་འོང་ནི་གི་གོ་སྐབས་ཡང་འདུག། ལམ་ལུགས་ཚུ་མར་འབག་འོང་ནི་གོ་སྐབས་ཡང་འདུག། གནམ་མེད་ས་མེད་ཏེ་རྒྱ་ཆེ་དྲགས་སྦེ་འབག་མ་ཚུགས་རུང་ཏེ་ང་བཅས་ར་གིས་ད་མ་འགྱངམ་ཅིག་ཏེ་རྩ་མེད་མེདཔ་ཅིག་འདི་ང་བཅས་ཀྱིས་མར་ལུ་འབག་འོང་ཚུགས་པས་པ་ལགས། ད་ཨ་ནི་འོང་ཚུགསཔ་ད་ལུ་ཏེ་ཐོ་བཀོད་འདི་ཚོགས་པ་འདི་མར་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ཐོ་བཀོད་འབད། ལམ་ལུགས་ག་ཅི་ར་འབད་རུང་ང་བཅས་ར་ཨེ་སོ་སི་ཨེ་ཤཱན་ལུ་ཏེ་དེ་དང་འཁྲིལ་ཏེ་སྦེ་གི་ཐོབ་ཐང་ཅིག་འདུག་པ་ལགས། ད་ཨ་ནི་འབད་ནི་ལས་ང་བཅས་ཀྱིས་ལེགས་ཤོམ་སྦེ་དྲག་དང་སྤུས་དག་སྦེ་འབད་ཚུགས་པ་ཅིན་ཏེ་མ་དངུལ་གྱི་འོང་ནི་གི་རྒྱབ་སྐྱོར་དེ་འོ་ཏོག་ཏོ་འདུག། དེ་ལས་དེ་བཟུམ་སྦེ་ཞབས་ཏོག་ག་ཅི་གི་ཐད་ཁར་འབད་རུང་ཡིག་ཚང་ག་ཏེ་འགྱོ་དགོ་དེ་འབད་རུང་ཏེ་ཨེ་སོ་སི་ཨེ་ཤཱན་ཅིག་གི་པྲེ་སི་ཌེནཊ་ཅིག་འགྱོ། ཨེ་སོ་སི་ཨེ་ཤཱན་ཅིག་གི་ལཱ་འབད་མི་ཅིག་དང་ང་བཅས་ར་ཨེག་ཛི་ཀིའུ་ཊིབ་ཅིག་ག་འགྱོ་དེ་འབད་རུང་ཏེ་རོགས་ཀྱི་ངོས་ལེན་དང་རྒྱབ་སྐྱོར་དེ་ཡོད་པའི་སྒང་ལས་ཏེ་ང་བཅས་ར་གི་མི་སེར་ལུ་འདི་ཏེ་ཕན་ཐོགས་ར་ཐོགས། མ་དངུལ་གྱི་རྒྱབ་སྐྱོར་རེ་འབད་ཚུགས་པའི་གི་མ་འོངས་པ་ནང་ལུ་འདི་ས་གོ་འདི་ཐད་རི་བ་རི་འདུག་ཟེར་ལགས། དཔེ་བཟུམ་ཅིག་འབད་བ་ཅིན་ང་བཅས་ར་འབྲུགཔ་འདི་ཚུ་ལུ་འདི་ཏེ་ད་མནོ་བསམ་བཏང་ཐངས་འདི་ལུ་སོ་སོ་ཅིག་ར་འདུག་ལགས། ང་བཅས་འབྲུགཔ་འདི་ཚུ་ད་མི་ཅིག་ན་སྟེ་གི་སྦེ་སྨན་ཁང་ནང་བསྐྱལ་ད་ཡི་ཟེར་བ་ཅིན་ཏེ་ང་བཅས་ར་ཚོགས་པ་འདི་གི་ཁ་ཐུག་ལས་ཝའི་ད་ན་ཆི་ནུག་ཚ་ཆི་ནུག་ཟེར་ཏེ་ཕེསི་བུཀ་ནང་པོསཊ་འབད་ནི་ཅིག་ར་མས་ལགས། ཧ་ལམ་དུས་ཡུན་ཆུ་ཚོད་3་མ་ལངམ་ཅིག་ལས་ང་བཅས་ར་ནཱ་འབྲུག་པའི་གི་ཏི་རུ་འབད་བ་ཅིན་ འབུམ་11 12 དེ་ཅིག་འདི་འཇམ་ཏོག་ཏོ་སྦེ་ང་བཅས་ར་ག་ར་གིས་ཏེ་བློ་ཕོག་ཡིད་ཕོག་སྦེ་ཆ་རོགས་འབད་དགོ་ཟེར། ད་ཨ་ནི་འབདཝ་ད་ལུ་འབྲུགཔ་ལུ་གཅིག་མཐུན་དང་གཅིག་སྒྲིལ་མནོ་བསམ་བཏང་ཐངས་འདི་ཏེ་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། དེ་གི་ནང་དེ་ཉིད་ལས་ཏེ་ཨ་ནི་བཟུམ་མའི་གི་ཨོསི་ཊྲེ་ལི་ཡ་གི་རྒྱལ་ཁབ་ནང་ལུ་ས་རང་མི་རོགས་ཡོད་ཁར་ལུ་ང་བཅས་ར་འབྲུགཔ་འདི་ཚུ་ཨ་ནི་སྦེ་ཏེ་གཅིག་མཐུན་དང་གཅིག་སྒྲིལ་སྦེ་འོང་ཚུགསཔ་ད་ལུ་འདི་ཏེ་ང་བཅས་ཀྱི་འབྲུགཔ་གི་འདི་འབད་མ་ཚུགསཔ་དང་ཏེ་མ་ལྕོགས་པའི་གི་ཏེ་ད་ཨ་ནི་ཅིག་འདི་མ་དང་ཕུ་ལས་ར་མིན་འདུག་ཟེར། ག་ཅི་ར་འབད་རུང་འབད་ཚུགསཔ་ཅིག་ཟེར། ཏེ་དེ་འབདཝ་ད་ལུ་གཙོ་བོ་ར་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གསུངས་དོ་བཟུམ་སྦེ་སེམས་ཀྱི་ནང་ན་ལས་ང་འདི་མར་བརྗེད་ནི་མེན་པས་ཟེར། དེ་ལས་ང་འབྲུགཔ་ཨིན་སྨ་རེ་ཟེར་མི་ཅིག་བརྗེད་ནི་མེདཔ་ཅིག་ཏེ་ཨ་ནི་ཅིག་འབད་དགོཔ་འདི་ཁག་ཆེ་ཟེར། ད་འབྲུགཔ་ཟེར་བའི་སྒང་ལས་ཅིག་ང་བཅས་ར་གི་ཆོས་དང་ལམ་སྲོལ་གུ་གཞི་བཟུང་སྟེ་གི་སྦེ་ར་ལོ་རྒྱུས་སླབ་དགོ་པས་ཟེར། ད་འབྲུགཔ་ད་ལྟོ་ནཱ་ང་བཅས་ར་རྒྱལ་ཁབ་ནང་ཟེརཝ་འབད་ནི་མས། ཕྱི་ཁར་ཟེརཝ་འབད་ནི་མས། ད་ཅི་ལ་ལས་གོང་ལས་ཞུ་དེ་ལགས། ཤེས་རིག་སྟོང་པ་སྦེ་ཐོབ་པས། གསོ་བའི་གི་ཞབས་ཏོག་སྟོང་པ་སྦེ་ཐོབ་པས། ཐོབ་ལས་བརྟེན་ཏེ་གི་སྦེ་ད་རེས་ང་བཅས་ཨ་ནེམ་ཅིག་སྡོདཔ་མས་ཟེར། ད་ཕྱི་རྒྱལ་ཁབ་འགྱོ་མི་ཚུ་གིས་རྒྱལ་ཁབ་སྤང་སྟེ་གི་སྦེ་འགྱོཝ་མེན་ཟེར། ང་བཅས་ར་གི་རྒྱལ་ཁབ་ལུ་མནོ་བསམ་བཏང་སྟེ་གི་སྦེ་ཏེ་རང་གི་ཕམ་སྤུན་ཆ་ནཱ་ཡོད། རང་གི་གོངམ་རིན་པོ་ཆེ་གོངམ་སྐུ་བསོད་ཅན་བླམ་སློབ་དཔོན་ཚུ་ནཱ་ཡོད་ཟེར་མནོ་བསམ་བཏང་སྟེ་གི་སྦེ་ར་ག་ར་དེ་སྦེ་ཕྱི་རྒྱལ་ཁབ་ལས་སྦེ་ལོག་ནཱ་རྒྱལ་ཁབ་ལུ་ཕན་ཐོགས་ནི་གི་མནོ་བསམ་བཏང་མི་ཙང་ཙང་ར་ཨིན་པས་ཟེར་ནཱ་གི་གསུང་ཐངས་ཚུ་ཉན་དོ། ད་ཅི་འདི་ཕྱི་རྒྱལ་ཁབ་ཕྱག་ལཱ་དཔེ་ཆ་ལྟ་མི་ཟེརཝ་འབད་ནི་མིན་འདུག། ལཱ་འབད་མི་དེ་ལས་ཚོང་ལཱ་འཐབ་མི་ག་ཅི་ར་འབད་རུང་ཡང་རྒྱལ་ཁབ་ལུ་ཕན་ཐོགས་དགོ། ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་མང་ཞབས་ཏོག་ཚུ་ཏེ་ད་ཅི་ནཱ་གི་དངུལ་ཁང་ཅིག་དང་གཅིག་ཁར་མཉམ་འབྲེལ་འབད་བའི་ལོ་རྒྱུས་ཡང་གསུངས་ཏེ། ཨ་ནི་འབདཝ་ད་ད་ལྟོ་ང་བཅས་ར་གི་ནཱ་གཞུང་དང་གཅིག་ཁར་ཕྱག་མཐུད་དེ་གི་སྦེ་ཞབས་ཏོག་ལ་ལུ་ཅིག་མར་ལས་ཕུལ་ནི་གི་རིམ་པ་དེ་བཟུམ་སྦེ་ལྷན་ཁག་ལ་ལུ་ཅིག་གི་ཞབས་ཏོག་ཚུ་མར་ལས་ཕུལ་ཏེ་གི་སྦེ་མར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཚོགས་པའི་གི་འགོ་འདྲེན་འཐབ་སྟེ་གི་སྦེ་ང་བཅས་ར་གི་རྒྱལ་ཁབ་ལུ་ཐད་ཀར་དུ་ཕན་ཐོགས་ཚུགས་པའི་གི་ས་གོ་དང་ཁེ་ཕན་ལེ་ཤ་མཇལཝ་མས་ཟེར། ཨ་ནི་འབདཝ་ད་འདི་ཚུ་གི་རིམ་པ་ཡང་ནཱ་གི་གཙོ་རིམ་ཅན་ཅིག་སྦེ་ང་ར་གིས་འདི་ཨ་ནི་སྦེ་མཇལ་དོ་ཟེར། དེ་ཚུ་ཅིག་ག་དེ་སྦེ་འགྱོ་དོ་ལགས། ད་མ་གཞི་ཨ་ནི་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཨོསི་ཊྲེ་ལི་ཡ་རྒྱལ་ཁབ་ནང་འགྱོ་ཡི་ཟེར་ག་ལས་ཏེ་མང་ཤོས་ཅིག་ང་བཅས་ར་མི་སྡེ་དང་རྒྱུ་ནོར་ལས་ཕར་ཏེ་རྒྱལ་ཁབ་ལུ་ངོ་ལོག་སྟེ་གི་སྦེ་ཏེ་མི་མར་ཨོསི་ཊྲེ་ལི་ཡ་ལུ་འགྱོ་འགྱོཝ་བཟུམ་སྦེ་ཕྱི་རྒྱལ་ཁབ་འགྱོ་འགྱོཝ་བཟུམ་མའི་གི་ཏེ་སྣང་བ་འདི་དེ་སྦེ་འདུག་ཟེར་ལགས། ཏེ་མ་གཞི་ད་དུས་དང་འཁྲིལ་ཏེ་གི་སྦེ་ཏེ་ག་ར་གིས་ཧ་གོ་ཡི་ཟེར་ཞུ་ནི་ལགས། ད་མང་ཤོས་ཅིག་གིས་མཁྱེན་མས། ཕྱི་རྒྱལ་ཁབ་འགྱོ་མི་འདི་ཏེ་ད་འབྲུག་རྒྱལ་ཁབ་ནང་ལུ་ཕན་ཐོགས་པ་མ་ཚད་ཏེ་དཔལ་འབྱོར་གྱི་ཐད་ཁར་ལུ་ཡང་ཕན་ཐོགས་པས། ཏེ་དེ་གི་ནང་དེ་ཉིད་ལས་ཏེ་འབྲུག་ཕྱི་ཁར་འགྱོ་མི་འདི་ཚུ་གིས་ཉམས་མྱོང་འབད་རུང་ཏེ་མར་ལས་མ་བཏུབ་བཏུབ་སྦེ་སྦྱང་སྟེ་གི་སྦེ་ཏེ་ལོག་སྟེ་ཐད་ཀར་དུ་ཏེ་འབྲུག་རྒྱལ་ཁབ་ལུ་ར་ཕན་ཐོགས་པས་ཟེར། ཏེ་འབདཝ་ད་ལུ་ད་ཞབས་ཏོག་འདི་ང་བཅས་ར་ཕྱི་རྒྱལ་ཁབ་ཡར་སོ་ཡི་ཟེར་ག་ལས་ཏེ་ད་ཞབས་ཏོག་འདི་ཏེ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ང་བཅས་ཀྱི་རེ་བ་འདི་གཙོ་རིམ་འདི་ད་ཨ་ནི་ཞབས་ཏོག་ནང་ལུ་འབྲུག་རྒྱལ་ཁབ་ནང་ལུ་ཐོབ་མི་གི་ཐད་ཀར་དུ་ཞབས་ཏོག་འདི་ཚུ་ག་ར་ད་ང་བཅས་ར་ཕྱི་རྒྱལ་ཁབ་སྡོད་མི་དཔེ་བཟུམ་ཅིག་འབད་བ་ཅིན་པརཐ་ནང་ལུ་འབག་འོང་ཚུགས་པ་ཅིན་ཨ་ནི་གིས་རྒྱལ་ཁབ་ལུ་ཕན་ཐོགས་ལགས། དཔེ་བཟུམ་ཅིག་འབད་བ་ཅིན་ད་ང་གིས་དཔེ་ཅིག་སྦེ་ཞུ་གེ་ལགས། ད་ཨ་ལུ་ཅིག་ཕམ་དག་པ་ཅིག་ད་ཨ་ལུ་འདི་མར་ཨོསི་ཊྲེ་ལི་ཡ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་སྦྱང་ནི་མས་ཟེར། ཤུལ་ལས་ཨ་ལུ་འདི་གིས་འབྲུག་རྒྱལ་ཁབ་ནང་ལོག་མི་བཏུབ་པས་ཟེར་མནོ་སྟེ་གི་སྦེ་ཏེ་ཕམ་གྱིས་ཚ་གྱང་བསྐྱེད་དེ་གི་སྦེ་ཨ་ལུ་འདི་མར་ལས་ཨ་ལུ་ཡང་འཁྱིད། ཏེ་ཨ་པ་འདི་མར་སྡོད་དེ་འབད་རུང་ཨའི་འདི་གིས་ཨ་ལུ་དང་ཨ་ནི་ག་ཅི་ལོ་ཨའི་འདི་ཏེ་ནཱ་འབྲུག་རྒྱལ་ཁབ་ནང་འོང་སྦེ་ཏེ་ནཱ་ལུ་སློབ་གྲྭ་ཅིག་འཚོལ་བལྟཝ་མས་ལགས། ད་འཚོལ་བལྟ་བའི་སྒང་ལས་ད་ཨ་ནི་ཨ་ལུ་འདི་ཏེ་ད་རྫོང་ཁ་ཆུང་ཀུ་ཅིག་ར་མ་ཤེས་པའི་སྒང་ལས་ཏེ་མང་ཆེ་ཤོས་ཅིག་ནང་ལུ་རྫོང་ཁ་འདི་ད་ང་བཅས་པཱསི་མཱརཀ་ཅིག་མ་ཐོབ་པ་ཅིན་ཏེ་ཨ་ལུ་འདི་པི་སི་ཨེན་ཨེ་ཐོབ་མས་པ། ད་ཨ་ནི་ཐོབ་ཞིནམ་ལས་དེ་ལས་ཨ་ལུ་འདི་གིས་ཡང་སྒེར་གྱི་ལེན་མི་བཏུབ་པས། ཏེ་གཞུང་གི་ནང་ལུ་ཡང་འགྱོ་མ་བཏུབ་པའི་སྒང་ལས་ཏེ་དེ་ལས་འགྲུལ་སྐྱེལ་བཏང་སྟེ་ཟླཝ་བཞི་ལྔ་དེ་ཅིག་གི་རྒྱབ་ལས་ད་ཨ་ནི་ཕམ་འདི་ལོག་སྟེ་ར་ཨོསི་ཊྲེ་ལི་ཡ་ལུ་འོངམ་མས་ལགས། ད་ཨ་ནི་གི་ཞབས་ཏོག་རྫོང་ཁ་ལྷབ་ནི་གི་ཞབས་ཏོག་ཅིག་པརཐ་གི་མངའ་སྡེ་འདི་ནང་ལུ་འབག་འོང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཨ་ནི་གིས་ལོག་མ་འོངས་པ་ནང་ལུ་འབྲུགཔ་ག་དེམ་ཅིག་ང་བཅས་ར་རྒྱལ་ཁབ་ནང་ལུ་ལོག་ནི་ནང་ལུ་འཇམ་ཏོང་ཏོ་བཟོ་ནི་མས་ལགས་ཐབས་ཤེས་འདི། ད་ཨ་ནི་འབདཝ་ད་ལུ་ཐབས་ཤེས་འདི་ཏེ་ཁོག་པའི་ནང་ར་མ་བཞག། དཀརཔོ་དང་གནགཔོ་གུ་ར་སྐྱེ་མ་བཞག་པར་འབད་ཞིནམ་ལས་ཐབས་ཤེས་འདི་ད་འབདན་སྟོན་ནི་གི་དུས་ཚོད་འདི་རན་ཆི་ནུག་ཟེར། མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ཕྱག་ལཱ་ཨ་ནེམ་ཅིག་མཛདཔ་ད་ལུ་ང་བཅས་འབྲུག་མི་རེ་རེ་གཉིས་གཉིས་ཁ་ཐུག་ལས་ཏི་རུ་རྐྱངམ་གཅིག་གུ་མནོ་བསམ་བཏང་སྟེ་མེན་པར་ད་འབདན་རྒྱལ་ཁབ་ཀྱི་དོན་ལུ་ཤ་ཞེན་བསྐྱེད་དེ་ར་ལཱ་འབད་དགོ་པས་སྨ་རེ་ཟེར་མི་ཅིག། ད་ཨ་ནི་འབདཝ་ད་ལུ་ཞབས་ཏོག་འདི་ཚུ་མར་ལུ་འབག་འོང་མི་འདི་གིས་འབྲུགཔ་ལོག་སྟེ་འབྲུག་རྒྱལ་ཁབ་ནང་ལུ་འོང་ནི་འདི་ལགས། ལཱ་འཇམ་ཏོང་ཏོ་དང་དཔེ་འབད་བ་ཅིན་ཨ་ནི་འདི་ཨིན་ཟེར། ཨ་ནི་དཔེ་གུ་ར་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། གོངམ་རིན་པོ་ཆེ་མངའ་བདག་རིན་པོ་ཆེ་གི་ཐུགས་ཀྱི་ས་ཆ་ཅིག་འདི་ར་གསུངམ་ཨིན་པས་ཟེར། ཕྱི་རྒྱལ་ཁབ་འགྱོཝ་ད་གོ་སྐབས་ཡང་ཡོད་པའི་ཁར་ལུ་ཏེ་རང་ལུ་ཡང་ཁེ་ཕན་ཡོད། རང་ལུ་འོང་འབབ་སོ་སོ་སྦེ་ཡོན་ཏན་ཐེབས་ཉམས་མྱོང་ཐེབས་ལེ་ཤ་ཐོབ་པས་ཟེར། ཨིན་དེ་གིས་སྦེ་འབད་རུང་ལོག་ང་བཅས་ར་གི་རྒྱལ་ཁབ་ནང་འོང་དགོ། རང་གི་ཆོས་དང་ལམ་སྲོལ་སྒྲིག་ལམ་ཆོས་གསུམ་ཚུ་ཧ་མ་གོཝ་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་པའི་གི་གོ་སྐབས་དེ་མེདཔ་འགྱོ་ནི་མས་ཟེར། ང་བཅས་ལོ་རྒྱུས་རེ་སླབ་རུང་དེ་བཟུམ་མའི་གི་ལོ་རྒྱུས་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་གནས་སྟངས་བལྟ་དགོ་ཡོདཔ་ལགས། གནས་སྟངས་བལྟ་བ་ཅིན་ད་རེས་འཛམ་གླིང་གཅིག་གྱུར་འགྱོ་བའི་གི་ནམ་དུས་ནང་ལུ་རོགས་ཚན་རིག་དང་འཕྲུལ་རིག་གི་ཁ་ཐུག་ལས་འགྱུར་བ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ང་བཅས་ར་གི་རྫོང་ཁ་འདི་བ་འདི་ཏེ་ཨིང་སྐད་འདི་ར་ཤུགས་ཆེཝ་སྦེ་ཏེ་ག་ར་གིས་དེ་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་མར་ཚོགས་པའི་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་འབད་རུང་ཡང་མར་བཞུགས་མི་འབྲུགཔ་ཚུ་གིས་འདི་ལུ་དང་འདོད་དང་སྤྲོ་བ་ཅིག་ལེན་ཏེ་གི་སྦེ་འབད་འབད་ར་འདྲཝ་ཅིག་ཡོད་ག་ཟེར། ད་མ་གཞི་ཨ་ནི་འདི་ཕྲང་སྟེ་ར་ཞུ་དགོ་ལགས། ང་བཅས་ཀྱིས་ལཱ་འདི་འཆར་གཞི་བརྩམས་ཞིནམ་ལས་ཏེ་ང་བཅས་ཀྱིས་འཆར་གཞི་ཅིག་མ་བརྩམ་པ་མེད་པ་ལགས། ལགས། འཆར་གཞི་ཅིག་བརྩམས། ཏེ་འཆར་གཞི་འདི་བརྩམ་མི་འདི་དང་གཅིག་ཁར་ལུ་ཏེ་རང་གི་ཁ་ཐུག་ལས་ཏེ་དེ་ནང་ལུ་ད་བློ་ཕོག་ཡིད་ཕོག་སྦེ་ཐད་རི་བ་རི་ངེ་གི་འཆར་གཞི་བརྩམ་མི་འདི་གིས་ཏེ་རྒྱལ་ཁབ་ལུ་ཕན་ཐོགས་ཅི་ཟེར། ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཕན་ཐོགས་ཅི་ཟེར་མནོ་བསམ་བཏང་ད་པ་ཅིན་ང་གིས་ད་ལྟོ་ལུ་འཆར་གཞི་ག་ཅི་ར་འབད་རུང་འགྱོ་མ་བཏུབ་པའི་འཆར་གཞི་མི་འོང་ཟེར་ལགས། ད་ཨ་ནི་བཟུམ་སྦེ་ད་ལྟོ་རྫོང་ཁ་གི་ཐད་ཁར་ལྷོདཔ་ད་ལུ་མང་ཤོས་ཅིག་གིས་གསུངམ་མས་ལགས། རྫོང་ཁ་འདི་ཉམས་དེས་ཟེར། འབྲུག་རྒྱལ་ཁབ་ནང་ལུ་ར་ཉམས་པ་ཅིན་ཏེ་སྤ་རྫོང་གི་ས་གོ་འདི་ནང་ལུ་འདི་ཉམས་མི་གི་མཐོང་ས་ཨིན་ཟེར་ཞུ་ནི་ལགས། ཁ་སླབ་མ་ཤེས་མི་ལེ་ཤ་ཡོད་ལགས། གཟུགས་ཁར་གོ་གྱོན་ཨ་ལུ། དེ་འབདཝ་ད་ལུ་ཁ་སྐད་འདི་ད་དེ་འབདཝ་ད་ཁ་སྐད་འདི་སྟོན་བྱིན་མི་ལྷབ་ས་གི་ས་གོ་ཏེ་པི་ལེཊ་ཕོམ་འདི་ར་མེད་པའི་སྒང་ལས་ཏེ་ང་བཅས་ཀྱིས་ཨ་ལུ་ལུ་ཡང་ཁ་བཏང་མ་བཏང་ཚུགས་མི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ད་རེས་ཏེ་ནཱ་ལུ་ང་བཅས་ར་གི་ཁ་ཐུག་ལས་ད་ཚོགས་པའི་ཁ་ཐུག་ལས་ཏེ་ད་པོརོ་པོ་ཟལ་ཅིག་ཕུལ་ཏེ་གི་སྦེ་ང་བཅས་གཞུང་ལུ་ར་ཏེ་དེ་སྦེ་ཕུལ་ནི་སྦེ་ར་ཏེ་དེ་ལས་ང་བཅས་ཀྱིས་དེ་སྦེ་ར་ཞུ་ཁས་བླངས་ཡང་དེ་སྦེ་སྦེ་ཞུ་ཡང་དེ་སྦེ་ར་ཞུ་ཡི་ལགས། ད་ང་བཅས་ཚོགས་པའི་གི་འདི་ད་ཅི་ཞུ་དོ་བཟུམ་སྦེ་ཨོསི་ཊེ་ལི་ཡན་གོ་ཝར་མེནཊ་ནང་ལུ་ང་བཅས་ཀྱི་མར་གྱི་གཞུང་ནང་ལུ་ཐོ་བཀོད་གྲུབ་གྲུབ་པའི་ཚོགས་པ་ཅིག་འབད་ནི་དེ་གིས་ཏེ་ཧ་ལམ་ཅིག་ང་བཅས་ཁ་ཐུག་ལས་འཆར་གཞི་བརྩམས་ལཱ་འབད་ས་གི་ས་གོ་མངམ་སྦེ་ར་ཡོད་ཡོད་ཟེར་ལགས། ད་ཨ་ནི་ཡོདཔ་ད་ལུ་རྫོང་ཁ་འདི་ང་བཅས་ཀྱི་གཙོ་རིམ་དང་པ་སྦེ་ར་ཡོད་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ལྷན་ཁག་གི་ཁ་ཐུག་ལས་ད་སློབ་རིམ་གསུམ་པ་འབད་བ་ཅིན་གསུམ་པ་གི་མཆོང་རྒྱུགས་རྐྱབ་པའི་གི་སྐབས་སུ་ལུ་དེ་དང་འཁྲིལ་འཁྲིལ་བའི་ངོས་སྦྱོར་དང་ལག་ཁྱེར་ཅིག་དགོ་པས་ལགས། དྲུག་འབད་བ་ཅིན་ལགས། ཏེ་སློབ་རིམ་དྲུག་པའི་གི་མཆོང་རྒྱུགས་རྐྱབ་པ་ཅིན་དྲུག་པའི་གི་མཆོང་རྒྱུགས་འདི་ངོས་ལེན་འདི་ནཱ་ལས་ལྷན་ཁག་གི་ཁ་ཐུག་ལས་ར། དེ་ལས་དེ་བཟུམ་སྦེ་བརྒྱད་10་12་འབད་བ་ཅིན་ཏེ་ཨ་ནི་ངོས་སྦྱོར་ལག་ཁྱེར་ཅིག་འབག་ནི་ཡོད་པ་ཅིན་ཕམ་གྱིས་འབད་རུང་ཡང་ངོས་ལེན་འོང་ལགས། ང་བཅས་ཚོགས་པའི་གི་ཁ་ཐུག་ལས་ལཱ་འབད་དགོ་བཞག་དགོ་ཡང་བདེ་ཏོག་ཏོ་ཡོད་ཟེར་ལགས། ག་ཅི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་ར་རྒྱབ་སྐྱོར་གནང་ད་པ་ཅིན་ད་ཨ་ནི་གནང་མི་དང་འཁྲིལ་ཏེ་གི་སྦེ་འཆར་གཞི་བརྩམ་མི་སྒང་ལས་འཆར་གཞི་འདི་གནམ་མེད་ས་མེད་ལྗིད་ཡོདཔ་སྦེ་འགྱོ་འོང་། ལགས་ལགས། ཕམ་གྱིས་ངོས་ལེན་འབད་འོང་ལགས། ཏེ་དེ་མེན་པ་ཅིན་སྒེར་ཅིག་གིས་འགོ་འདྲེན་འཐབ་པ་ཅིན་ད་ཁོ་གིས་ཚོང་འབྲེལ་གྱི་དོན་ལུ་འཐབ་མས་ཟེར། ལགས། མཇུག་ལས་མཇུག་ས་ལུ་ཏེ་དེ་གིས་འབྲུག་རྒྱལ་ཁབ་ནང་འགྱོ་རུང་ལག་ཁྱེར་འདི་འབག་ནི་མེད་ཟེར། ལག་ཁྱེར་འདི་གིས་ད་ཨ་ནི་སྤུས་ཚད་ཅིག་ར་མེདཔ་སྦེ་འགྱོ་ཡོད་སྒང་ལས་དེ་ལས་ཕམ་གྱིས་ངོས་ལེན་འབད་མི་བཏུབ་ཟེར་ལགས། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ཏེ་འཆར་གཞི་རིམ་པ་འདི་ཚུ་ཡང་ང་བཅས་ཀྱིས་བརྩམས་འབད་ཞིནམ་ལས་ཏེ་མ་འོངས་པ་ནང་ལུ་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཐད་ཀར་དུ་གནང་ད་པ་ཅིན་ང་བཅས་ཀྱི་ཁ་ཐུག་ལས་འདི་འབད་ཚུགས་ཟེར་མི་གི་ཏེ་ཁས་བླངས་ཅིག་ང་བཅས་ཕུལ་ར་ཕུལ་ནི་ཨིན་ཟེར། ད་ལྟོ་གཞུང་ལུ་པོ་རོ་པོ་ཟལ་ཅིག་བསྐྱལ་ཏེ་ཡོད་ཟེར་གསུངས་དེས་པ་སྨོ་ལགས་ནཱ་གིས། ཨ་ནི་གི་རིམ་པ་འདི་གཞུང་གི་ཁ་ཐུག་ལས་ལག་ཁྱེར་ཅིག་ནང་ངོས་ལེན་འདི་ནཱ་ལས་གནང་དགོ་པས། དེ་ལས་སློབ་སྦྱོང་གི་རིམ་པ་མར་སྦྱང་བ་འབད་ས་ལྷབ་སྦྱང་འབད་ས་གི་ས་གོ་འདི་མར་སྦེ་བཟོ་ནི་གི་འཆར་གཞི་ཨིན་ན། ཐད་རི་བ་རི་ཨིན་ལགས། ཨ་ནི་འདི་ད་ང་བཅས་ཀྱིས་ད་ལྟོ་ཕུལ་ད་ཡི་ཟེར་མེན་པར་ད་གཞུང་གི་ཁ་ཐུག་ལས་ད་ཚེ་ང་བཅས་ཕྱི་འབྲེལ་བློན་པོ་དང་གཅིག་ཁར་ལུ་མཇལ་འབདཝ་ད་ལུ་ལགས། ཏེ་པོ་རོ་པོ་ཟལ་ཅིག་མགྱོགས་པ་ར་བསྐྱལ་ད་ཟེར། ཏེ་ཨ་ནི་གནམ་མེད་ས་མེད་གནས་སྐབས་དང་རིག་པ་ལེགས་ཤོམ་འདུག་ཟེར་གཞུང་གི་ཁ་ཐུག་ལས། ཏེ་ཨ་ནི་འབདཝ་ད་ལུ་ཨ་ནི་འདི་སློབ་སྟོན་འདི་ང་བཅས་ར་མར་འབད་ནི་ནང་ལུ་སློབ་དཔོན་མ་ལང་ལངམ་སྦེ་འདུག་ལགས། ང་བཅས་ར་ཚོགས་པ་འདི་མར་སྡོད་ཞིནམ་ལས་གནས་སྐབས་དང་རིག་པ་མ་དངུལ་ག་དེམ་ཅིག་འགྱོཝ་ཨིན་ན་ང་བཅས་ར་གིས་ཧ་གོ་ཡི་ལགས། དེ་འབདཝ་ད་གོ་བ་དང་བཅསཔ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ད་སློབ་རིམ་གསུམ་པའི་གི་ཨ་ལུ་ཅིག་ངེ་གི་ང་བཅས་ཀྱི་ད་ཚོགས་པའི་གི་ནང་ལུ་ཏེ་ང་བཅས་ར་བཀོད་ཚོགས་ཀྱི་འཐུས་མི་འདི་ཚུ་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ཨ་ལུ་འདི་སྐྱེས་ཞིནམ་ལས་སྐྱེཝ་ཅིན་ECCD་ནང་ལུ་ཡང་ང་བཅས་ར་རྫོང་ཁ་གི་སློབ་སྟོན་ཅིག་ཡོད་པས། རྫོང་ཁ་འདི་ཧ་གོ་བས། ད་ཨ་ནི་ཨ་ལུ་འདི་གིས་ECCD་ནང་ལས་སློབ་རིམ་ལོ་གསར་ནང་ལུ་ཀླཱསི་PP་ནང་ལུ་འགྱོཝ་ད་ལུ་ཡང་ཏེ་རྫོང་ཁ་འདི་ང་བཅས་ར་རིམ་གྱིས་སྦེ་ལྷབ་ཅི་ལྷབ་ཅི་ཏེ་སློབ་རིམ་གསུམ་པ་ནང་ལྷོདཔ་ད་ལུ་དྲི་བ་འདི་ནཱ་འབྲུག་རྒྱལ་ཁབ་ནང་ལས་ར་འབག། ལོག་མར་ལས་ཀོ་རེག་ཤཱན་འདི་ཏེ་རྐྱབ་ནི་འདི་ནཱ་ལས་ར་འབད། ཏེ་ལྷན་ཁག་གི་ཁ་ཐུག་ལས་ར་ཏེ་རྒྱབ་སྐྱོར་དང་ངོས་ལེན་ཅིག། ཨ་ནི་བཟུམ་སྦེ་སློབ་རིམ་གསུམ་པ་ལས་དྲུག་པ་དེ་ལས་བརྒྱད་པ་ཏེ་10པ་དེ་ལས་12་འབད་སྒང་ལས་ཏེ་ང་བཅས་ཀྱི་རེ་བ་འདི་ཨ་ནི་ཐལ་དགོཔ་འདི་ཐལ་ས་ནུག། དེ་འབདཝ་ད་མར་ཡོད་མི་གི་ཧང་ཇོ་འདི་ལེགས་ཤོམ་སྦེ་བདག་འཛིན་འབད་ད་པ་ཅིན་ལོ་10་དེ་ཅིག་གི་རྒྱབ་ལས་པརཐ་ཨིན་ཟེར་སླབ་སྟེ་འབད་རུང་རྫོང་ཁ་ལྷབ་ས་གི་ས་གོ་ཡོད། ཨ་ནི་ཨ་ལུ་འདི་ཚུ་ཕམ་འདི་ཚུ་ལོག་སྟེ་འབྲུག་རྒྱལ་ཁབ་ནང་འོང་དགོ་སྟེ་འབད་རུང་ངེ་གི་ཨ་ལུ་འདི་སློབ་རིམ་བརྒྱད་པ་ནང་ཨིན། རྫོང་ཁ་ཡང་ཨ་ནི་སྦེ་ཡོད་ཟེར་སྒང་ལས་ཏེ་ཕར་འདི་ཚུ་སྒེར་གྱི་སློབ་གྲྭ་ཡང་འཚོལ་མི་དགོ། ལོག་མར་སྡོད་ནི་གི་འཆར་གཞི་ཡང་བརྩམ་མི་དགོ། འཛུལ་ས་གི་ས་གོ་འདི་སྦུབ་ཤུ་ཁོ་ཚང་ནང་ལུ་འཛུལ་ཏེ་འཛུལ་ནི་གོ་སྐབས་ཡོད་ཟེར་ལགས། ད་ཅི་ཨ་ནི་ཚོགས་པའི་གི་ཁ་ཐུག་ལས་ར་མཛད་དགོ་ནི་ཨིན་པས་ཟེར་ཚོགས་པའི་གི་ཐུགས་ཀྱི་ས་ཆ་བཞེས་ཏེ་ད་རེས་འཆར་གཞི་གི་རིམ་པ་ཅིག་སྒྲིག་སྟེ་གི་སྦེ་འདུག། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་སྲིད་འཛིན་ཁྱོད་ར་ཧེ་མ་སློབ་དཔོན་སྦེ་ཕྱག་ཞུ་ཞུཝ་ཨིན། ད་ལྟོ་གི་བར་ན་ཡང་ཏེ་ན་གཞོན་ཨ་ལུ་ཚུ་ལུ་ཨ་ནེ་སྦེ་ཤ་ཞེན་བསྐྱེད་དེ་གི་སྦེ་ཕྱག་ལཱ་མཛད་མི་འདི་ཡིད་ཆེས་ངལ་རངས་བསྐྱེད་དགོ་པའི་གཞི་ཅིག་ཨིན་པས། བཀའ་དྲིན་ཆེ་ཟེར། ད་ཅི་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་བལྟ་བ་ཅིན་ཏེ་སློབ་གྲྭ་ནང་ལུ་ལྷབ་སྦྱང་འབད་འབདཝ་སློབ་གྲྭ་ནང་ལུ་ལྷབ་མི་རྐྱངམ་ཅིག་གིས་ཏེ་ཨ་ལུ་གིས་རང་གི་ཁ་སྐད་ལམ་སྲོལ་ཚུ་ཤེས་ཚུགས་པར་ལཱ་ཁག་འདུག་པ་ལགས། ད་འདི་དང་འབྲེལ་བའི་གི་ལས་རིམ་ཕམ་འདི་ཚུ་འཛོམས་ཏེ་གི་སྦེ་བཟའ་བཅོམ་རེ་བཟའ་ཏེ་ཏེ་འཛོམས་འདུ་རེ་རྐྱབ་ས་ཨ་ལུ་ཚུ་གིས་ཏེ་ཏེ་རང་གི་རང་ལུགས་ཀྱི་ཞབས་ཁྲ་དང་ཨ་ནི་བཟུམ་མའི་གི་ལས་རིམ་རྣམ་པ་སྣ་ཚོགས་སྦེ་བཟོ་སྟེ་གི་སྦེ་ཨ་ནི་བཟུམ་མའི་གི་རིམ་པ་རེ་སྒྲིག་ཚུགས་པའི་གི་གནས་སྟངས་རེ་གཟིགསཔ་མས་ག་ཟེར་ལགས། ད་ཨ་ནི་ང་བཅས་ཀྱི་ཁ་ཐུག་ལས་རིམ་པ་སྒྲིག་སྟེ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ཨེ་བི་པི་གི་ང་བཅས་ར་གི་ད་ཚོགས་པ་གི་ཁ་ཐུག་ལས་ཏེ་ང་བཅས་མར་སྐྱིད་སོག་གི་ནང་ལུ་ཏེ་བཙག་འཐུ་གྲུབ་ཅི་ར་ང་བཅས་ར་ཞལ་འཛོམས་ཅིག་ཚོགས་ཞིནམ་ལས་ཏེ་ང་བཅས་ཀྱི་ཡུཐ་ཝིང་ཟེར་མི་ཅིག་འགོ་བཙུགས་ཡི་ལགས། ཏེ་ཡུཐ་ཝིང་གི་ལཱ་འདི་ག་ཅི་འབདཝ་སྨོ་ཟེར་བ་ཅིན་ཆོས་ཚོགས་ང་བཅས་ར་བླམ་རིན་པོ་ཆེ་འདི་ཚུ་མར་བྱོན་མི་གི་སྐབས་སུ་ལུ་ད་ཁོང་གི་ཁ་ཐུག་ལས་བཅའ་སྒྲིག་རྐྱབ་ནི་ནང་ལུ་ཏེ་ཆ་རོགས་འབད་ནི། ལགས། གྲངས་བཞག་རྐྱབ་ནི་གི་ནང་ལུ་ཆ་རོགས་འབད་ནི། ཏེ་ང་བཅས་ར་གཙོ་བོ་ར་ལམ་ལུགས་སྲོལ་འདི་ཏེ་ཡིག་ཐོག་གུ་རྐྱངམ་ཅིག་མེན་པར་འབད་ཞིནམ་ལས་ལམ་ལུགས་སྲོལ་འདི་ང་བཅས་ར་གཅིག་གིས་གཅིག་ལུ་ཏེ་ཕ་རྒྱུད་བུ་རྒྱུད་སྦེ་ང་བཅས་ཀྱིས་རྩིས་སྤྲོད་རྐྱབ་དགོཔ་འདི་ཁག་ཆེ་བས་ལགས། ཕྱག་འཚལ་ཐངས་ཏེ་བསྔོ་བ་སྨོན་ལམ་ཞུ་ཐངས་ཅིག་ཏེ་དར་བཏང་ཐངས་ཅིག་ལས་ར་འགོ་བཙུགས་ཏེ་སྐབས་ནས་སྐབས་ཐངས་ཅིག་ལས་ར་འགོ་བཙུགས་ཏེ་ད་ཨ་ནི་ཚུ་ཡང་དེ་ལས་དེ་བཟུམ་སྦེ་ང་བཅས་ར་ད་ཤུལ་ལས་འཆར་གཞི་ཅིག་ང་བཅས་ཀྱིས་ད་ཨེན་ཊར་སི་ཀུལ་ཟེར་ང་བཅས་ར་ད་འབྲུག་གཙང་ནང་ལས་ཏེ་ང་བཅས་ཀྱིས་རྩེད་རིགས་ཀྱི་འགྲན་བསྡུར་འདི་ཚུ་ཏེ་འགོ་འདྲེན་འཐབ་ནི་གི་འཆར་གཞི་ཡོད། དེ་བཟུམ་སྦེ་ད་གཞུང་གྲྭ་བོད་གྲྭ་རིག་གསར་དེ་ལས་ང་བཅས་ར་ད་ཀོན་ཊེམ་པོ་ར་རི་ཟེར་ད་རེས་ནངས་པ་གི་ཏེ་རིག་གསར་གྱི་འདི་ཚུ་ཡང་ཏེ་སྦུག་ལུ་བཙུགས་ཏེ་གི་སྦེ་འགྲན་བསྡུར་འབད་ནི་གི་ཀོན་སརཊ་བཟུམ་སྦེ་འཆར་གཞི་ཏེ་ལེ་ཤ་ར་བརྩམས་ཏེ་ཡོད། འདི་ཚུ་ཡང་ད་ང་བཅས་ཀྱིས་རིམ་པ་བཞིན་དུ་སྦེ་ཏེ་གནམ་མེད་ས་མེད་གཅིག་བ་གཅིག་ཉེ་རངམ་སྦེ་ཏེ་འདི་ཚུ་ཡང་ཐོན་འོང་། དེ་ལས་ང་བཅས་ར་རྩོམ་རིག་གི་ཁ་ཐུག་ལས་འབད་རུང་བསླབ་བྱའི་ཉིན་བྱེད་ཀྱི་ལས་རིམ་དེ་ལས་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ད་རྩོད་བསྡུར་འབད་ནི་མས་ལགས། ཏེ་རྩོད་བསྡུར་འབད་ནི་གི་ལས་རིམ་འདི་ཚུ་ཡང་ཏེ་ང་བཅས་ཀྱིས་བཟོ། ད་ཨ་ནི་འདི་ཚུ་ཡང་ང་བཅས་མཐོང་སྣང་འདི་ཚུ་ད་ཊིཀ་ཊོཀ་དང་ཕེསི་བུཀ་ཏེ་ང་བཅས་ར་ཨེ་བི་པི་ཨའི་གི་པེཇ་ནང་ལས་ཕར་ཡང་ཏེ་ལོག་ཤུལ་ལས་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ད་རབ་དང་རིམ་པ་སྒྲིག་སྟེ་གི་སྦེ་ཏེ་མ་བཏུབ་བཏུབ་སྦེ་གཙོ་བོ་ར་རྒྱལ་ཁབ་ལུ་ཤ་ཞེན་བསྐྱེད་དེ་གི་སྦེ་ར་ཏེ་འཆར་གཞི་མ་བཏུབ་བཏུབ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ཅིག་ནཱ་ཚོགས་པའི་གི་དམིགས་ཡུལ་དང་འཆར་གཞི་གི་རིམ་པ་ཨ་ནི་སྦེ་ཡོད་ཟེར་རུང་ཧ་ཟེར་རྒྱུ་མིན་འདུག་སྨོ་ལགས། ཅིག་ལོག་ཅིག་ཁ་ལས་ནི་ནཱ་བཅའ་མར་གཏོགས་མི་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་མར་རང་གི་ཨ་ལུ་ལས་འགོ་བཙུགས་རང་གི་བཟའ་ཚང་ལས་འགོ་བཙུགས་འཁྱིད་དེ་གི་སྦེ་མི་ནང་ལུ་ལཱ་འབད་དཔེ་ཆ་ལྟ་མི་ལེ་ཤ་འདུག་ཟེར། ཏེ་ཁོང་དང་གཅིག་ཁར་ཁྲེ་ཁྲེ་བཤད་ཐོ་རེ་བཏང་ནི་གོ་སྐབས་རེ་ཐོབ་དོ་འོང་། ཁྲེ་ཁྲེ་འཛོམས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 ་རེ་འབད་འབདཝ་ད་ལུ་ཁོང་གི་ཁ་ཐུག་ལས་ཨ་ནི་བཟུམ་གུ་དད་པ་ག་ཅི་ལོ་དང་འདོད་རེ་བསྐྱེད་སྤྲོ་བ་རེ་བསྐྱེད་ཨ་ནི་བཟུམ་སྦེ་འབད་བ་ཅིན་ལེགས་ཤོམ་ཨིན་པས་ཟེར་གྱི་ཐུགས་འཆར་རེ་འདུག་ག་ལགས། ཐུགས་འཆར་རེ་བསྐྱོན་ནི་འདུག་ག་ལགས། ད་ཕམ་འདི་ཚུ་འདི་རུང་མང་ཤོས་ཅིག་གིས་ར་ཕམ་འདི་ཚུ་གི་ཁ་ཐུག་ལས་ང་བཅས་ལུ་སླབ་ད་ར་ཝའི་ད་ཁྱེད་ཁ་ཐུག་ལས་འཆར་གཞི་ཨ་ནི་སྦེ་བརྩམས་དོ་ཟེར། ད་དཔེ་བཟུམ་ཅིག་འབད་བ་ཅིན་དེ་རུང་མར་རྫོང་སར་གཞོན་ནུའི་ལྟེ་བ་ཟེར་དེ་རུང་ད་ཨ་ནི་ནང་ལུ་ཡང་ང་བཅས་ར་ནང་ཆོས་དང་དེ་ལས་དེ་བཟུམ་སྦེ་ང་བཅས་ར་འབྲུག་པའི་གི་ལམ་ལུགས་སྲོལ་ལྷབ་སྲོལ་གྱི་ས་གོ་དེ་ལས་འབྲུག་གུལ་ཀེམཔ་ཟེར་ད་ཨ་ནི་བཟུམ་མའི་གི་ཏེ་ད་ང་བཅས་ར་མར་ཁམས་གསོ་ཚུ་ནི་གི་ཁ་ཐུག་ལས་ཏེ་ང་བཅས་ར་རྫོང་ཁ་གི་ལྷབ་སྲོལ་གྱི་ས་གོ་ཅིག་ད་ཨ་ནི་བཟུམ་ཡོད་དེ་འབད་རུང་ད་རེས་ཕམ་འདི་ཚུ་གིས་ད་དེ་ལས་ལྷགཔ་སྦེ་མིན་འདུག་ག་ཟེར། ང་བཅས་ཚ་གྱང་ལང་དོ་ཟེར། ང་བཅས་ཨ་ལུ་འདི་ཚུ་ཏེ་ད་རྫོང་ཁ་བརྗེད་དོ་ཟེར། ལམ་ལུགས་སྲོལ་བརྗེད་དོ་ཟེར། ད་ཕམ་འདི་ཚུ་གིས་འདི་ཏེ་ཞུ་བ་ཕུལ་ཕུལ་ས་ར་ཨིན་པས་ཟེར། དེ་འབདཝ་གཙོ་བོ་ར་ཏེ་ད་ཞུ་བ་ཕུལ་སྡོདཔ་རྐྱངམ་ཅིག་མི་བཏུབ་པས། འཆར་གཞི་འདི་བརྩམ་དགོ་པས། འཆར་གཞི་ད་བརྩམ་བརྩམ་ད་ལུ་ཏེ་ང་བཅས་ར་གཞུང་གི་ཞུ་གསོལ་ཅིག་ཁར་ཞུ་དགོ་པས་ལགས། ཏེ་ཞུཝ་ད་ལུ་ཡང་ཏེ་ཞུ་གསོལ་འདི་གི་ས་གོ་འདི་ནང་ལས་ཏེ་ངོས་ལེན་དང་རྒྱབ་སྐྱོར་འདི་ཐད་ཀར་དུ་གནང་ད་པ་ཅིན་ཏེ་ང་བཅས་ར་ཕམ་གྱི་ཁ་ཐུག་ལས་འདི་ཏེ་རྒྱབ་སྐྱོར་གནམ་མེད་ས་མེད་འདུག། དྲོ་པ་ཆུ་ཚོད་7ལས་འགོ་བཙུགས་ཏེ་ཏེ་ཨ་ལུ་ཕར་ཨ་ནི་བཟུམ་གྱི་ས་གོ་ནང་ལུ་སྐྱེལ་འོང་ནི་ནང་ལུ་ཧབ་ཐོབ་རྐྱབ་སྟེ་གི་སྦེ་ཏེ་དེ་སྦེ་ཡོད་ཟེར། ལགས་སོ། གནམ་མེད་ས་མེད་ཧན་ཏོང་ཏོ་ཨིན་པས་ཟེར། ད་སྲིད་འཛིན་ཁྱོད་ར་ཁྲེ་ཁྲེ་ཅིག་བ་གི་ནཱ་བྱོན་ནི་མེད་ཟེར་གོ་སྐབས་ལོག་ཅི་ལོག་ཅི་མི་ཐོབ་ལགས། ད་ལྟོ་བར་མཚམས་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ར་ལོག་འཕྲོ་མཐུད་དེ་གི་སྦེ་དྲི་ལན་གྱི་གོ་སྐབས་ཞུ་དགོ་ནི་ཨིན་པས་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་ལུ་ལོག་སྟེ་ར་ལས་རིམ་འདི་གུ་གཞི་བཟུང་པའི་ཤུལ་དྲི་ལན་གྱི་རིམ་པ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་དེ་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772*52ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་པས། ཁ་གསལ་གྱི་དོན་ལུ་176900899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919319393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྤྱི་ལོ་2026 སྤྱི་ཟླ་དང་པའི་གི་སྤྱི་ཚེས་23 ལས་28 ཚུན་ཉིན་གྲངས་དྲུག་གི་རིང་སྦོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་འཇིགས་མེད་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17690899 དང་17495935 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15 ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772*52 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12 པའི་གི་སྤྱི་ཚེས་28 ལས་ཉིན་གྲངས་12 ཀྱི་རིང་ཐེངས་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18 ཀྱི་རིང་ལུ་ཐེངས་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2000 སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་ཀྱི་སྐུ་རིམ་གནང་སར་དབུ་བཞུགས་གནང་བའི་བསྒང་ར་འདུག། འོས་མི་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་མི་བཀྲ་ཤིས་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། འབྲུག་རྒྱལ་ཁབ་ཀྱི་གསར་ཤོག་དང་པ་དང་རྙིང་ཤོས་ཅིག་ཨིན་མི་ཀུན་གསལ་གྱིས་ད་ལས་ཕར་བདུན་ཕྲག་རེ་ནང་གསར་ཤོག་ཚར་གཉིས་གཉིས་རེ་ལས་བརྒལ་པར་སྐྲུན་མི་འབད་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱལ་ཡོངས་ཀྱི་སྐུ་རིམ་གནང་ས་ལུ་དབུ་བཞུགས་གནང་བའི་བསྒང་ར་འདུག། ཏེ་ད་རེས་ལས་འགོ་བཙུགས་མི་སྐུ་རིམ་འདི་ཡང་ཁྲོམ་གོང་འཕེལ་གྱི་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཚུགས་པའི་གི་དམིགས་གཏད་བསྐྱེད་དེ་ཨིན་མས། གཞུང་གྲྭ་ཚང་དང་འཁྲིལ་བ་ཅིན་རྒྱལ་ཡོངས་ཀྱི་སྐུ་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་འདི་མཇུག་མ་བསྡུ་ཚུན་གོ་རིམ་སྦེ་གནང་ནི་ཟེར་ཨིན་མས། ཏེ་ད་རེས་གོ་རིམ་དང་པའི་སྐུ་རིམ་འདི་ཉིན་གྲངས་ལྔ་གི་རིང་དགེ་ལེགས་ཕུག་རྫོང་གཞེས་གནས་ཨིན་པའི་ས་གནས་ཕུལ་ཧ་རི་ལུ་དུས་འཁོར་སྦྱིན་སྲེག་གནང་སྟེ་འགོ་བཙུགས་ནུག། ང་བཅས་ར་ལཱ་འདི་ཚུ་ག་ཅི་ར་འགོ་བཙུགས་ཏེ་འབད་ས་ཅིག་རུང་ཏེ་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་མཛད་དེ་སྦེ་འགོ་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཟེར་འབད་ཞིནམ་ལས་ད་ད་རེས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་འབད་ཞིནམ་ཏེ་རྫོང་ཁག་20 ནང་གི་ཏེ་གྲྭ་ཚང་གི་གནས་བརྟན་ཏེ་དེ་བཟུམ་སྦེ་རྫོང་ཁག་20 ནང་ལས་ཏེ་ད་དགེ་སློང་ཞལ་གྲངས་700 དེ་ཅིག་ང་བཅས་ནཱ་འཛོམས་ཏེ་སྦེ་ཡོད་ལགས། ཏེ་ཨ་ནེམ་ཅིག་གིས་འབད་ཞིནམ་ད་རེས་དུས་འཁོར་གྱི་ཏེ་ད་སྦྱིན་སྲེག་དང་དེ་བཟུམ་སྦེ་ཏེ་ང་བཅས་གསར་ཤོག་འདི་ཚུ་གནང་སྦེ་འབད་ཞིནམ་ཤམ་བྷ་ལའི་རྫོང་གི་ཏེ་གསར་ཤོག་གི་རྟེན་འབྲེལ་གྱི་མཛད་རིམ་འདི་ད་རེས་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་སྐུ་རིམ་གནང་མི་དང་འབྲེལ་གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལཱ་ཚུ་ནང་ཡང་གྲལ་ཁར་གཏོགས་ནི་སྦེ་འདུག། དང་པ་ར་སྒྲོལ་མ་གཡུལ་བཟློག་གི་སྒོ་ལས་འབད་ཞིནམ་ཏེ་ད་སྐུ་རིམ་ཉིནམ་གསུམ། ཏེ་དེ་གི་ཤུལ་མ་ལུ་ཏེ་དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་གྱི་ཚོགས་འཁོར་ཉིནམ་གཅིག། ཨ་ནི་སྦེ་ཏེ་གཞུང་གྲྭ་ཚང་གི་ཁ་ཐུག་ལས་ད་རེས་དེ་དང་གཅིག་ཁར་འབད་ཞིནམ་ཏེ་ཞབས་ཏོག་གི་ལས་མི་གི་ཕྱག་ལཱ་ཅིག་མཛད་ནི་སྦེ་ཏེ་ད་རེས་འཆར་གཞི་དེ་སྦེ་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་གཞུང་གྲྭ་ཚང་གིས་ཁྲོམ་སྡེ་ཁག་བྱ་རུང་ཁ་ཤོར་མཆོད་རྟེན་དང་དགེ་བསྙེན་གནས་ཁང་དེ་ལས་དགེ་ལེགས་ཕུག་རྫོང་གཞེས་གནས་ཚུ་བརྩིས་ཏེ་ལས་འགུལ་སྦོམ་གསུམ་གྱི་ཕྱག་ལཱ་ཚུ་གནང་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་རྩིས་ཞིབ་ཡོངས་ཁྱབ་བཀྲ་ཤིས་དེ་ཏེ་ཁྲོམ་ཚོགས་དེ་གི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། ཏེ་དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དྭངས་གསལ་དང་ཏེ་ངན་ལྷད་རྩ་མེད་བཏང་ནི་ནང་ལུ་ཞི་འཇམ་སྒྲིང་སྒྲིང་ཐལ་བའི་རེ་བ་བསྐྱེདཔ་ཨིན་མས། བཀྲ་ཤིས་ཀྱིས་སྤྱི་ལོ་2021 ལས་2025 ཚུན་འབྲུག་གི་རྩིས་ཞིབ་ཡོངས་ཁྱབ་གསུམ་པ་སྦེ་ཕྱག་ཞུ་ནུག། ཏེ་ཁོ་ལུ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ལོ་ངོ་30 ལྷགཔ་ཅིག་གི་རིང་རྩིས་ཞིབ་ཀྱི་ཉམས་མྱོང་ཚུ་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་འབད་བ་ཅིན་རྩིས་ཞིབ་དང་ངན་ལྷད་དེ་ལས་རྩོད་བཤེར་གྱི་འགན་ཁུར་འབག་མི་ལས་སྡེ་སོ་སོ་སྦེ་ར་ཡོད་རུང་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨིན་པ་ཅིན་འགན་ཁུར་གསུམ་ཆ་ར་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་ཅིག་གིས་འབག་ནི་ཨིན་མས། ང་བཅས་ར་གི་རྒྱལ་ཁབ་ནང་ལུ་བལྟ་སྟེ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ངན་ལྷད་བཀག་སྡོམ་ལྷན་ཚོགས་རྩོད་དཔོན་ཡོངས་ཁྱབ་ཟེར་གསུམ་ཡིག་ཚང་གསུམ་སྦེ་འདུག། ཏེ་ནཱ་དགེ་ལེགས་ཕུག་གི་ཇི་ཨེམ་སི་ནང་ལྷོད་པའི་སྒང་ལས་ཏེ་འདི་ཚུ་ག་ར་གཅིག་སྦེ་ཡིག་ཚང་གཅིག་སྦེ་རྩིས་ཞིབ་ཀྱི་སྙན་ཞུ་རྐྱངམ་ཅིག་མེན་པར་འབད་ཞིནམ་ལས་མར་ལས་རོགས་ཀྱི་གཞན་ཞིབ་དཔྱད་ང་བཅས་ཀྱིས་འབད་དགོཔ་སྦེ་འབད་ཞིནམ་ལས་དེ་ལས་མར་ལས་རོགས་ཀྱི་ཀམ་པི་ལེན་རོགས་མ་ཅིག་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཞིབ་དཔྱད་འབད། ཞིབ་དཔྱད་འབད་ཞིནམ་ལས་དེ་ལས་དེ་དང་བསྟུན་ཏེ་གིས་ཨིན་ཝེསི་ཊི་གེ་ཤཱན་འདི་འབད། དེ་ལས་པོ་རོ་སི་ཀིའུ་ཤཱན་འདི་ང་བཅས་ར་གིས་འབདཝ་ད་ལུ་སྟབས་བདེ་ཟེར། ཇི་ཨེམ་སི་འདི་ང་བཅས་ཀྱིས་འབད་བ་ཅིན་གནམ་མེད་ས་མེད་ཏེ་ངན་ལྷད་མ་པ་ལས་མེདཔ་སྦེ་འབད་ཞིནམ་ཏེ་ཨ་ནི་བཟུམ་བཟོ་ནི་གི་ཏེ་དམིགས་ཡུལ་ཡོད། ད་རུང་ཁོ་གིས་སླབ་མིའི་ནང་ད་ལས་ཕར་འགན་ཁུར་དང་འགན་འཁྲི་ཚུ་གཅིག་འདྲ་སྦེ་འོང་ནི་ཨིན་རུང་ཁྲོམ་ཚོགས་འདི་ནང་ངན་ལྷད་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་ཡིག་ཚང་འདི་དགོས་མཁོའི་ཐབས་ལམ་ཚུ་ག་ར་བཏོན་ནི་ནང་གྲ་སྒྲིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཉིནམ་བརྒྱད་ཀྱི་རིང་འགོ་འདྲེན་འཐབ་མི་ཀིཌས་ཨེམ་བི་ཨེ་ཟེར་མི་གི་ལས་རིམ་ནང་ལུ་ཏེ་སློབ་ཕྲུག་ཚུ་གིས་ཚོང་ལཱ་གི་གནས་སྐབས་ཚུ་གསར་བཏོན་འབད་ནུག། ཏེ་ལས་རིམ་དེ་ནང་ལུ་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་དང་ཏེ་འབྲིང་རིམ་སློབ་གྲྭ་འོག་མའི་གི་ནང་ལས་སློབ་ཕྲུག་23གིས་གྲལ་ཁར་གཏོགས་ཡོདཔ་ཨིན་མས། ལས་རིམ་འདི་ནང་སློབ་ཕྲུག་ཚུ་གིས་ཚོང་ལཱ་དང་སྡེ་ཚན་ནང་ལཱ་འབད་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་ལྷབ་ནུག། དེ་སྒང་སློབ་ཕྲུག་ཚུ་སྡེ་ཚན་དྲུག་ནང་བགོ་སྟེ་ཡོན་ཏན་དང་ལམ་སྲོལ་དེ་ལས་མི་སྡེའི་དགོས་མཁོ་ཚུ་གཙོ་རིམ་བཟུང་སྟེ་ཚོང་ལཱ་གི་གནས་སྐབས་གསརཔ་ཚུ་བཏོན་ནི་ནང་ལམ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཁོང་རའི་གནས་སྐབས་ཚུ་སྐུ་དཔོན་ཚུ་གི་གདོང་ཁར་གསལ་ཞུ་འབད་དེ་འགྲོ་སོང་དང་ཕན་པ་དེ་ལས་འོས་འབབ་དང་འབྲེལ་བའི་གནད་དོན་ཚུ་གུ་ལུ་དྲི་ལན་ཚུ་འབད་ནུག། དེ་ནང་ལས་ཝེཇི་ཊེ་བཱལ་ཊུ་གོ་ཟེར་མི་གནས་སྐབས་ཀྱི་ཨང་དང་པ་ཐོན་ནུག། དེ་ཡང་གཙང་སྦྲ་དང་ལྡན་པའི་ཁར་རྫས་སྦྱོར་མེད་པའི་ཚོད་བསྲེ་དང་ཤིང་འབྲས་ཚུ་ཁྲོམ་ཕྲང་ས་སོ་ནམ་པ་ཚུ་ལས་ལེན་ཏེ་དེའུ་མེད་པའི་ཁྱིམ་གུང་ཚུ་དང་མི་རྒན་རྒས་ཚུ་ལུ་བཀྲམ་ནི་ཨིན་མས། དེ་བཟུམ་སྦེ་མཐའ་འཁོར་དང་མཐུན་པའི་འཕེལ་བྱུང་དང་ལམ་སྲོལ་དང་འབྲེལ་བའི་ལྟོ་བཅད་ནི་གི་མཐུན་རྐྱེན་དེ་ལས་ཇ་གི་ཐོན་སྐྱེད་ཚུ་བརྩིས་ཏེ་གཞན་མི་ཚོང་ལཱ་གི་གནས་སྐབས་ཚུ་ཡང་གསལ་སྟོན་འབད་ནུག། ཏེ་ཀིཌས་ཨེམ་བི་ཨེ་ཟེར་མི་འདི་ཡང་ན་གཞོན་གོང་འཕེལ་མ་དངུལ་གྱིས་ཡུ་ཀེ་ལུ་ཡོད་མི་ཨེ་བི་ཨི་གོ་ལོ་བཱལ་ཟེར་མི་ལས་སྡེ་དང་མཉམ་འབྲེལ་འབད་མི་ལས་རིམ་ཅིག་ཨིན་མས། དེ་ནང་སྐྱེས་ལོ་11ལས་15ཚུན་འབད་མི་སློབ་ཕྲུག་ཚུ་གྲལ་ཁར་གཏོགས་བཅུག་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འགོ་འདྲེན་པ་ཚུ་དང་འཁྲིལཝ་ད་ལས་རིམ་འདི་ནང་ཚོང་ལཱ་གི་རིག་རྩལ་ལས་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ལུ་ཡང་གཙོ་རིམ་བཟུང་དོ་ཟེར་བཤད་ཅི། ལས་རིམ་འདི་ནང་ལས་རྒྱལ་ཁ་ཐོབ་མི་ཚུ་གིས་ཁོང་རའི་གནས་སྐབས་ཚུ་གུ་ལུ་ལཱ་ཚུ་འབད་ནི་གི་དོན་ལས་ཟླ་ངོ་གསུམ་གྱི་སློབ་སྟོན་ལས་རིམ་ཚུ་བརྩིས་ཏེ་རྒྱབ་སྐྱོར་ཚུ་ཐོབ་ནི་ཨིན་མས། དེ་བཟུམ་སྦེ་རྒྱལ་སྤྱིའི་གནས་ཚད་ཁར་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་ད་ཤོ་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་ཚུ་གིས་ན་ཧིང་ཝེཊ་ནམ་ལུ་འགོ་འདྲེན་འཐབ་མི་གསར་གཏོད་ཀྱི་ལས་རིམ་ནང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་གསར་ཤོག་དང་པ་དང་རྙིང་ཤོས་ཅིག་ཨིན་མི་ཀུན་གསལ་གྱིས་ཏེ་ཡུན་བརྟན་སྦེ་གནས་ནི་གི་དོན་ལས་ད་ལས་ཕར་བདུན་ཕྲག་རེ་ནང་ལུ་ཏེ་གསར་ཤོག་ཚར་གཉིས་ལས་བརྒལ་པར་སྐྲུན་མི་འབད་ནི་ཨིན་མས། ཏེ་དེ་ལས་བརྟེན་ཏེ་གནས་ཚུལ་གྱི་སྤུས་ཚད་ཡར་དྲགས་དང་ཏེ་མི་སྡེ་བརྡ་བརྒྱུད་ཚུ་བརྒྱུད་དེ་མི་མང་ལུ་བརྡ་དོན་ལེགས་ཤོམ་སྦེ་སྤེལ་ཚུགས་པའི་གི་དམིགས་གཏད་བསྐྱེད་དེ་འདུག། ཨ་རྟག་འབད་བ་ཅིན་ཀུན་གསལ་གྱིས་བདུན་ཕྲག་རེ་ནང་གསར་ཤོག་ཚར་དྲུག་པར་སྐྲུན་འབད་དོ་ཡོདཔ་ཨིན་རུང་ཧེ་མའི་བདུན་ཕྲག་ངལ་གསོ་ལས་འགོ་བཟུང་སྟེ་རེས་གཟའ་ཕུརཔ་དང་ཉིམ་ལུ་རྐྱངམ་ཅིག་པར་སྐྲུན་འབད་ནི་འགོ་བཙུགས་ནུག། ཏེ་ཀུན་གསལ་དང་འཁྲིལཝ་ད་བདུན་ཕྲག་རེ་ནང་པར་སྐྲུན་ཚར་གཉིས་ལུ་མར་ཕབ་འབད་མི་དེ་གིས་གསལ་བསྒྲགས་ལས་བརྟེན་པའི་འོང་འབབ་ཀྱི་གྱོང་གུད་ཕོག་མི་དེ་མར་ཕབ་འབད་ཚུགས་ཟེར་ཨིན་མས། དེ་ཡང་མི་མང་ཁྱབ་བསྒྲགས་དང་གསལ་བསྒྲགས་ཚུ་མང་ཤོས་ཅིག་ར་ཡོངས་འབྲེལ་བརྒྱུད་དེ་འབད་དོ་ཡོད་མི་དེ་གིས་ཀུན་གསལ་བརྒྱུད་དེ་འབད་མི་དེ་ཅིག་ར་མི་འོང་པས་ཟེར་བཤད་ཅི། བརྡ་བརྒྱུད་ཀྱི་ཡིག་ཚང་ཅིག་འབད་འབདཝ་ད་ལུ་ཏེ་གཙོ་བོ་ག་ཅི་ནང་བརྟེན་ནི་བཟོ་ཅིག་ང་བཅས་སྤུས་ཚད་འདི་ཏེ་ལེགས་ཤོམ་སྦེ་བཟོ་དགོ་པས་ཟེར་ཏེ་ང་བཅས་ཀྱིས་ཏེ་ནཱ་ལུ་ང་བཅས་ར་གིས་ག་ར་བསྟུན་ཏེ་ཅིག་འབད་འབད་ཏེ་ཨ་ནི་སྦེ་ཏེ་སྤུས་ཚད་ལུ་གཙོ་བོ་བཏོན་ནི་ཏེ་སྤུས་ཚད་འདི་ར་ལེགས་ཤོམ་སྦེ་བཏོན་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ད་རུང་ཁོ་གིས་སླབ་མི་ནང་དེ་ལས་བརྟེན་སྤུས་ཚད་ཡོད་པའི་གནས་ཚུལ་དང་བརྡ་དོན་སྤེལ་ནི་ནང་ལྷན་ཐབས་འབད་འོང་ཟེར་ཨིན་མས། དེ་བཟུམ་སྦེ་ར་གནས་ཚུལ་བསྡུ་ལེན་པ་ཚུ་གིས་འབད་རུང་ད་ལས་ཕར་ཉིན་ལྟར་བཞིན་དུ་ར་གནས་ཚུལ་བྲི་མ་དགོ་པར་ཁོང་ལུ་ཞིབ་འཚོལ་དང་མི་མང་དང་འབྲེལ་བ་འཐབ་ནིའི་དུས་ཚོད་ཐོབ་སྟེ་མི་སྡེ་ལུ་ཕན་པའི་གནས་ཚུལ་སྤེལ་ནི་ནང་ཁེ་ཕན་འབྱུང་ནི་མས་ཟེར་བཤད་ཅི། ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ཟེར་ཅི་རུང་ར་ད་གནས་ཚུལ་ཁ་གསལ་ཏོག་ཏོ་སྦེ་ར་ཏེ་བྲི་ཚུགས་ནི་མས་ཟེར་གཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ནཱ་གནས་ཚུལ་བསྡུ་ལེན་པ་ཆ་ཁྱབ་འབད་དེ་འབད་ཟེར་ཅི་རུང་ར་ད་ལཱ་འབདཝ་ད་ལུ་གནས་ཚུལ་བསྡུ་སྐྱེལ་འབདཝ་ད་ལུ་ཨ་ཙི་ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་བྲི་ཚུགས་ནི་མས་ཟེར། ཨིན་རུང་ཀུན་གསལ་གྱི་གནས་ཚུལ་དང་བརྡ་དོན་ཚུ་ཉིན་ལྟར་བཞིན་དུ་ར་མི་སྡེ་བརྡ་བརྒྱུད་ཚུ་ནང་ཁྱབ་སྤེལ་འབད་འོང་ཟེར་ཨིན་མས། ཡོངས་འབྲེལ་གྱི་ཐོག་ལས་དེ་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ནོ་ཏེ་གནས་ཚུལ་ ཉིན་ལྟར་བཞིན་དུ་བཀྲམ་སྤེལ་འབད་ནི་གི་ཏེ་ལཱ་འདི་ཚུ་འབད་བའི་སྒང་ར་ཡོད་ལགས། ཀུན་གསལ་འདི་སྤྱི་ལོ་2009ལས་ཚུར་ཉིན་ལྟར་གྱི་གསར་ཤོག་ཅིག་སྦེ་བཟོ་ཡོདཔ་ད་དེ་གི་ཧེ་མ་སྤྱི་ལོ་2005ལུ་ད་རེས་བཟུམ་སྦེ་ར་བདུན་ཕྲག་རེ་ནང་ཚར་གཉིས་གཉིས་སྦེ་ལོ་ལྔ་གི་རིང་ལུ་པར་སྐྲུན་འབད་ནུག། ཏེ་ད་རེས་ལོག་སྟེ་ཧེ་མ་བཟུམ་སྦེ་ར་བཟོ་མི་འདི་ཡང་དེང་སང་གི་འགྱུར་བ་དང་བསྟུན་མི་མང་ལུ་བརྡ་དོན་དང་གནས་ཚུལ་ཚུ་མགྱོགས་སུ་སྦེ་ཐོབ་ནི་དང་ལས་སྡེ་འདི་ལུ་ཡང་ཡུན་བརྟན་སྦེ་གནས་པའི་ཁེ་ཕན་ཡོདཔ་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་རིན་ཆེན་ཚེ་དབྱངས་དཔལ་མོ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་ལུ་ལག་བཟོའི་ཚོང་འབྲེལ་ཡར་དྲག་གཏང་ནི་གི་དོན་ལུ་ཏེ་ཚོང་ཁྲོམ་ཅིག་རྐྱབ་པའི་སྒང་ར་ལྷོདཔ་ད་ད་རེས་ལས་འགུལ་འདི་གིས་ལཱ་བརྒྱ་ཆ་35དེ་ཅིག་མཇུག་བསྡུ་སྟེ་འདུག། ཏེ་ཁྲོམ་འདི་རྐྱབ་ཚར་བའི་སྒང་ལས་ནང་འདྲེན་འབད་མི་གི་ལག་བཟོའི་ཅ་ཆས་ཚུ་ལུ་བརྟེན་ནི་འདི་མར་ཕབ་འབད་དེ་ཏེ་སྤུ་ན་ཁ་འདི་རང་ལུགས་ལག་བཟོ་གི་ཐོན་སྐྱེད་ཀྱི་ས་གནས་གཙོ་བོ་ཅིག་སྦེ་བཟོ་ཚུགས་པའི་གི་རེ་བ་འདུག། ལག་བཟོའི་ཚོང་ཁྲོམ་འདི་ཡང་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཁུ་རུ་ཐང་ཁྲོམ་གྱི་འོག་ལུ་རྐྱབ་པའི་སྒང་ར་འདུག། ཏེ་ཁྲོམ་འདི་མང་ཤོས་ར་པར་རྐྱབ་ནི་དང་ཤིང་ཆས་ཚུ་ལག་ལེན་འཐབ་སྟེ་རྐྱབ་ནི་ཨིནམ་ད་དེ་ནང་ཚོང་ཁྱིམ་27འོང་ནི་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ལས་འགུལ་འདི་ན་ཧིང་ལོ་བར་ཁམས་ཅིག་ལས་འགོ་བཙུགས་ཡོདཔ་ད་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཁྲོམ་འདི་ནང་ནང་འཁོད་ཀྱི་ལག་བཟོའི་ཐོན་སྐྱེད་ཚུ་བཙོང་ནིའི་དོན་ལུ་དམིགས་བསལ་གྱི་ས་གོ་ཅིག་ངོས་འཛིན་འབད་དེ་འོང་ནི་ཨིན་མས། ཁྲོམ་འདི་ལས་བརྟེན་ལྟ་བཤལ་ཡར་དྲག་གཏང་ནི་རྐྱངམ་ཅིག་མེན་པར་རང་ལུགས་ཀྱི་ལག་བཟོའི་རིག་རྩལ་དང་བཟོ་བཀོད་དེ་ལས་ཐོན་སྐྱེད་ཚུ་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ད་ལྟོ་ལག་བཟོའི་ཚོང་ཁྲོམ་ཅིག་མེད་ནི་དེ་གིས་ལྟ་བཤལཔ་ཚུ་ལུ་འབྲུག་གི་ལག་བཟོའི་ཐོན་སྐྱེད་ཚུ་གསལ་སྟོན་དེ་ཅིག་ར་འབད་མི་ཚུགས་དོ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་30དང་50གི་བར་ན་གནས་ནི་ཨིན་པས་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་ཀྱི་སྐུ་རིམ་གནང་སར་དབུ་བཞུགས་གནང་མི་ག་ར་འདུག། ཧེ་མའི་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་མི་བཀྲ་ཤིས་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་གི་འགོ་འཛིན་སྦེ་བསྐོས་ནུག། འབྲུག་རྒྱལ་ཁབ་ཀྱི་གསར་ཤོག་དང་པ་དང་རྙིང་ཤོས་ཅིག་ཨིན་མི་ཀུན་གསལ་གྱིས་ཏེ་ད་ལས་ཕར་བདུན་ཕྲག་རེ་ནང་ལུ་གསར་ཤོག་ཚར་གཉིས་ལས་བརྒལ་པར་སྐྲུན་མི་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་དང་ཏེ་ཡང་ཅིན་ཏེ་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རབ་བྱུང་ཆོས་ཉན་འབད་ནི་དང་དགེ་སློང་ནང་འཛུལ་ནི། རབ་གནས་འབད་ནི་དང་ལྷ་གསོལ་གསོལ་ནི། རིམ་གྲོ་འབད་ནི། གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི། རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཏེ་ཞིང་ཁར་སོན་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་20ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་སྟོད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི། ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི། མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་ཡང་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177720052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སམ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཊི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཊི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་བཀའ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་ 0993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918292642 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21 གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23 ལས་28 ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17690899 དང་17495935 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15 ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772*52 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མ་ཆུ་ཊོ་རི་སམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28 ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18 ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026 དང་27 ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17 ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་ཡང་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5 ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8 དྲོ་པ་ཆུ་ཚོད་10དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193 ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000 དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200 རེ་དང་ཤིང་རེ་ལུ་དངུལ་ཀྲམ་100 དང་ཙོག་ཕུག་རེ་ལུ་དངུལ་ཀྲམ་50 རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000 རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24 ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25 ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881 དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 3 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264 ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་པརཐ་འབྲུག་མི་ཚོགས་པ་གི་སྲིད་འཛིན་དང་གཅིག་ཁར་དྲི་ལན་གྱི་རིམ་པ་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་གིས་དུས་ཚོད་བཏོན་ལས་རིམ་ནང་ལུ་འཕྲོ་མཐུད་དེ་ཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ནཱ་ལུ་ཐད་ཀར་དུ་ནཱ་ལུ་དྲི་བ་ཅིག་ཞུ་དགོ་ནི་ཨིན་པས་ཟེར། ད་ཕྱི་རྒྱལ་ཁབ་འགྱོ་ནི་ལཱ་ཅིག་འབད་བར་འགྱོ་ནི་དཔེ་ཆ་ཅིག་ལྟ་བར་འགྱོ་ནི་ཟེརཝ་ད་རང་གི་དོན་ལུ་མནོ་བསམ་བཏང་ནི་མ་གཏོགས་མར་འགྱོ་ང་སྲིད་འཛིན་ཅིག་སྦེ་ཕྱག་ཞུ་གེ་ཟེརཝ་འདི་ནཱ་གིས་ཐུགས་བཞེད་མ་གནང་སྨོ་ཟེར། ཏེ་ཐུགས་བཞེད་དེ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་རེས་སྲིད་འཛིན་གྱི་བདག་རྐྱེན་བཞེས་དེ་ལས་ཕྱག་ལཱ་གི་རིམ་པ་ཚུ་གནམ་མེད་ས་མེད་ཤུགས་ལང་སྟེ་གིས་སྦེ་གནངམ་ཨིན་པས་ཟེར། ད་ཅི་ལོ་རྒྱུས་ཐོན་འབདཝ་ད་ལུ་འཆར་གཞི་གི་རིམ་པ་ཚུ་ཡང་སྦོམ་སང་ས་འདུག་ལགས། ཨ་ནི་འབདཝ་ད་ང་ར་འདི་དོགས་པ་ཅིག་ག་ཅི་ཆགས་ཅི་ཟེར་བ་ཅིན་ནཱ་ལས་ཏེ་རང་གི་མ་འོངས་པའི་གི་རྟེན་གཞི་ཅིག་རྡོག་ཐེ་ཅིག་སྒྲིག་གེ་མནོ་འགྱོ་མ་འོངས་ལྷོདཔ་ད་ལུ་ཏེ་འབྲུག་མི་ག་ར་གིས་བློ་གཏད་དང་ཡིད་ཆེས་ཕུལ་ཏེ་གིས་སྦེ་སྲིད་འཛིན་གྱི་བདག་རྐྱེན་ཅིག་ནཱ་ལུ་ཕུལ་འབདཝ་ད་ལུ་སྲིད་འཛིན་གྱི་འགན་ཁུར་བསྣམས་སྡོད་པས་ཟེར། ད་མ་རང་དོན་འདི་ཆེ་ནི་འདྲས་ཟེར་ཧེ་གི་མནོ་བསམ་རེ་བཏང་དོ་ཟེར། ལོ་མ་ཧིང་བཟུམ་ཅིག་མར་སྡོད་སྲིད་འཛིན་ཅིག་འབད་བའི་གི་མིང་གཏམ་ཅིག་འབག་ལོག་རྒྱལ་ཁབ་ནང་ལགཔ་སྟོངམ་སྦེ་འགྱོ་དགོ་པའི་གི་གནས་སྟངས་རེ་ཡང་མེད་ཤ་ག་ཟེར། ཐུགས་ཀྱི་ས་ཆ་རེ་ག་དེ་སྦེ་བཞེས་དོ་ག་ཟེར། ཏེ་ཨ་ནི་དྲི་བ་འདི་ད་ག་དེ་སྦེ་ཞུ་ནི་མི་ཤེས་པས་ལགས། དེ་འབདཝ་ད་ལུ་ད་ཐད་ཀར་དུ་ད་དྲང་སྟེ་ར་ཞུ་དགོ་ལགས། ད་མ་པ་ད་དམངས་ཀྱི་ལཱ་ཅིག་འབད་འབད་སྒང་ལས་རང་དོན་འདི་ཆེཝ་མི་གིས་མཐོང་ས་ཨིན་ཟེར་ལགས། རང་དོན་འདི་ཆེཝ་མི་གིས་མཐོང་ས་ཨིན། ག་ཅི་སྨོ་ཟེར་བ་ཅིན་ཞབས་ཏོག་འདི་ཏེ་ང་བཅས་ར་ད་མི་སྡེ་གི་ནང་ལུ་འགོ་ཁྲིདཔ་ཅིག་སྦེ་ཏེ་གདོང་ཁར་ཐོན་ཐོན་ཚར་བའི་གི་མཐའ་མ་ལུ་ཏེ་མི་གི་ཁ་ཐུག་ལས་བློ་གཏད་དང་ཡིད་ཆེས་དེ་ལས་དེ་བཟུམ་སྦེ་ག་ར་གི་རེ་བ་དང་རེ་འདོད་ཏེ་རེ་རེ་གཉིས་གཉིས་ད་ཨ་ནི་འབདཝ་ད་ལུ་རེ་འདོད་འདི་གཅིག་གཉིས་ཀྱིས་མེན་པས་ལགས། ད་ཧ་ལམ་ད་ཅི་ཞུ་དོ་བཟུམ་སྦེ་ར་ཏེ་རྫོང་ཁག་བཞི་ལྔ་དེ་ཅིག་གི་མི་སེར་མང་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་ཁ་ཐུག་ལས་ག་ར་རུབ་རུབ་བཏང་སྟེ་ཞབས་ཏོག་སྤྲོད་དེ་འབད་རུང་སྤྲོད་ཚུགས་པའི་གི་ས་གོ་ནང་ལུ་ཏེ་ང་བཅས་རའི་སྤྲོད་ནི་འདི་སྤྲོད་འོང་ལགས། དེ་ར་འབད་རུང་ཏེ་ཆེ་ནི་འདི་ཆེཝ་མས། དེ་ར་འབད་རུང་ཏེ་ད་ཨ་ནི་ནང་ལུ་ཏེ་སྲིད་འཛིན་གྱི་ཨ་ནི་ནང་ལུ་བཅའ་མར་ཅིག་ད་བཙག་འཐུ་ནང་ལུ་བཅའ་མར་ཅིག་གཏོགས་པའི་སྒང་ལས་ར་མནོ་བསམ་འདི་ག་ཅི་བཏང་ཡི་ཟེར་བ་ཅིན་ད་ཏེ་པརཐ་གི་ས་གོ་འདི་ནང་ལུ་ག་ར་གི་རྒྱུ་ནོར་ལོངས་སྤྱོད་འདི་སྒྲུབ་སྡོད་ནི་གི་མནོ་བསམ་ག་ར་གི་ཌོ་ལར་འདི་བཀོག་ནི་གི་མནོ་བསམ་ཅིག་བཏང་སྡོད་ད་པ་ཅིན་ཏེ་མི་སྡེ་འདི་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གཞུང་ཞབས་ཀྱི་ཏེ་ད་ཕྱག་ལཱ་འཕྲོ་མཐུད་དེ་གིས་སྦེ་མཛད་མི་ཏེ་དེ་ལས་དེ་བཟུམ་སྦེ་ལཱ་འབད་མི་ཅིག་ཏེ་བློ་གཏད་དང་ཡིད་ཆེས་བསྐྱེད་ཚུགསཔ་ཅིག་དགོ་པས་ཟེར་མནོ་སྟེ་གིས་སྦེ་ཏེ་ད་ལོ་གཉིས་ཀྱི་རིང་ལུ་རྩ་འགེངས་ད་ནི་ཟེར། མི་ཐོག་ཐམ་ཚུན་ལཱ་འབད་ད་ནི། དེ་འབདཝ་ད་ལུ་ནཱ་ལས་འགྱོ་བའི་གི་སྐབས་སུ་ལུ་ཏེ་ད་ཏི་རུ་འདི་ཏེ་འབྲུག་པའི་གི་ཏི་རུ་གུ་རྩིས་ཕབ་པ་ཅིན་ཏེ་ད་འབུམ་བཅུ་ཐམ་དེ་ཅིག་འབག་སྟེ་ཡོད་དེ་འབད་རུང་ཏེ་ང་བཏུབ་ཟེར་བའི་གི་ཏེ་ད་བློ་སྟོབས་ཅིག་རང་གིས་རང་ལུ་བཙུགས་དགོ་པས་ལགས། ད་ཨ་ནི་སྦེ་བཙུགས་ཞིནམ་ལས་ཏེ་དམ་ཚིག་དཔང་ལུ་བཙུགས་ལཱ་འབད་བའི་སྒང་ལས་ཏེ་ཟླ་ངོ་གཉིས་དེ་ཅིག་གི་རིང་ལུ་ར་ལཱ་གི་གྲུབ་འབྲས་ཅིག་ཐོན། ཏེ་དེ་ལས་རུང་ཡིག་ཚང་དང་ཏེ་མར་ལུ་ཡོད་མི་གི་ཏེ་ལས་སྡེ་དང་ལས་ཁུངས་དེ་ཚུ་གི་ཁ་ཐུག་ལས་འབད་རུང་ཏེ་ངལ་རངས་དང་དེ་ལས་དེ་བཟུམ་སྦེ་བརྩི་མཐོང་ཅིག་བསྐྱེད་པའི་སྒང་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ང་བཅས་ར་ལས་རྒྱུ་འབྲས་ཟེར་མི་འདི་ད་ཨ་ནེམ་ཅིག་ཨིན་མས་ཟེར་མནོ་བསམ་བཏང་ཡི་ལགས། ཏེ་རང་གིས་དམ་ཚིག་དཔང་བཙུགས་ཏེ་གིས་སྦེ་ལཱ་འབད་འགྱོ་བའི་སྒང་ལས་ཏེ་རྒྱབ་ལས་ཆོས་སྐྱོང་སྲུངམ་འདི་གིས་ཏེ་འབྲུག་པའི་གི་ཆོས་སྐྱོང་སྲུངམ་འདི་དགོད་ར་མེན་པས་ཟེར་ཞུ་ནི་ལགས། གཟིགས་ར་གཟིགསཔ་མས་ལགས། རྒྱབ་ཨ་ནི་སྦེ་ཐབ་ཐོབ་བཏང་སྟེ་ཏེ་བཞག་ར་མི་བཞག་པས་ལགས། ཏེ་གོ་སྐབས་ཅིག་འདི་ཁོ་གིས་གནང་ར་གནངམ་མས་ཟེར། ཏེ་ཨ་ནི་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་སྦེ་ཨ་ནི་སྦེ་འབད་དོ་ཟེར་ལགས། ལགས་བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ། ད་དམིགས་བསལ་གྱི་དྲི་བ་ཅིག་ཞུ་དགོ་མི་འདི་ཏེ་མ་གཞི་ནཱ་གིས་ཧེ་མ་ལས་ཐུགས་བཞེད་གནང་སྟེ་གིས་སྦེ་སེམས་ཐག་བཅད་བཅདཔ་འོང་ལགས། ཨིན་རུང་ང་ར་ལུ་དོགས་པ་ཅིག་ཆགས་ནི་འདི་གིས་ཞུ་ད་པས་ཟེར། ད་ཅི་ཚོགས་པའི་གི་འགན་ཁུར་གུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ཟེར། ད་འབྲུག་མི་ཟེར་བའི་སྒང་ལས་ཕྱི་རྒྱལ་ཁབ་ཏེ་འགྱོ་དགོ་མནོ་མི་ལེ་ཤ་ཡོད་ཟེར། ཏེ་གོ་སྐབས་ཅིག་ཐོབ་པའི་སྒང་ལས་ག་ར་གིས་ར་ཁམ་རྐྱབ་སྟེ་གིས་སྦེ་མར་འགྱོཝ་ཨིན་པས་ཟེར། ཏེ་མར་ལྷོད་སྦེ་མར་གྱི་གནས་སྟངས་ཚུ་ང་བཅས་ཀྱིས་ལོ་རྒྱུས་སྦེ་གོ་འབདཝ་ད་ཏེ་སེམས་འཁྲུལ་སི་སི་ཚུ་ཡང་ཏེ་ང་བཅས་ཀྱིས་ལེ་ཤ་གོ་ཡི་ཟེར། ནཱ་ལས་རང་གི་ལོ་ན་ཚོད་ཡང་མ་བལྟ། རང་གི་གནས་སྟངས་ཡང་མ་བལྟ། རང་གི་ལྕོགས་གྲུབ་ཡང་མ་བལྟ། ནཱ་ལས་འབད་ཟེར་གནམ་མེད་ས་མེད་གབ་ཐོབ་རྐྱབ་སྟེ་ཡར་སོང་སྦེ་མར་ལྷོདཔ་ད་ལུ་སྡོད་གེ་ཟེར་སྡོད་ས་སྟབས་བདེ་ཏོག་ཏོ་མེད། འབད་གེ་ཟེར་རང་དང་བསྟུན་ཏེ་སྦེ་གི་ལཱ་ཅིག་འཇམ་ཏོག་ཏོ་མ་ཐོབ་པས། ལ་ལུ་སེམས་ཁམས་དང་འབྲེལ་བའི་གི་སྟབས་བདེཝ་མ་བདེཝ་རེ་ཤར་ཏེ་གི་སྦེ་ཨ་ནི་སྦེ་དཀའཝ་སྤྱད་དོ་ཟེརཝ་ད་ལུ་ཏེ་ང་བཅས་ནཱ་སྡོད་མི་ཚུ་ཏེ་དགའཝ་སྐྱིདཔ་མེད་པའི་གི་གནས་སྟངས་རེ་ཤརཝ་ཨིན་པས་ཟེར། ཨ་ནི་འབདཝ་ད་ཚོགས་པའི་གི་ཁ་ཐུག་ལས་ཨ་ནི་བཟུམ་ཚུ་ནང་འདི་ཐད་ཀར་གདོང་ཁར་ཐོན་ཏེ་གི་སྦེ་ཏེ་རྒྱབ་སྐྱོར་འབད་དགོ་པས། ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། གནང་ཡང་གནང་དོ། ཨ་ནི་ཚུ་གི་རིམ་པ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། གནས་སྟངས་ཨ་ནི་ཚུ་གདོང་ལེན་འབད་ནི་འདི་ཐད་ཀར་ཚོགས་པ་གིས་ཕྱག་འགན་བཞེསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ལུ་དེ་གིས་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ལགས་ལགས། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ཏེ་ད་ཨ་ནི་སྦེ་ད་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ད་མི་གཅིག་འགྱོཝ་མས་ཟེར་ག་ར་ང་བཅས་འདི་བཟུམ་སྦེ་ར་འགྱོ་འགྱོཝ་ཨིན་ལགས། ཏེ་འགྱོ་བའི་གི་མཐའ་མ་ལུ་ས་རང་མི་རོགས་ཀྱི་ཁ་ལུ་ད་ཅི་ཞུ་དོ་ནཱ་གིས་གསུང་དོ་བཟུམ་སྦེ་ར་ཏེ་ལ་ལུ་ཅིག་ད་རང་གི་ཁྱིམ་ཚང་གི་ཨ་ལུ་འདི་འགྱོཝ་མས་ཟེར་ཏེ་རོགས་སྟབས་བདེ་ཏོག་ཏོ་ཡོད་དོ་བཟུམ་སྦེ་རང་གི་ཨ་ལུ་འདི་སྟབས་བདེ་ཏོག་ཏོ་ག་དེ་སྦེ་ཡོད་ག་དེ་ཡང་བལྟ་དགོ་ལགས། ཕམ་འདི་ཚུ་གིས་འབད་རུང་ད་ང་བཅས་ཀྱིས་ནཱ་ལས་ཞུ་མི་འདི་ཏེ་ད་ལ་ལུ་ཅིག་གི་ཐུགས་ཁར་ཕོག་དོ་འོང་། ད་ཕོག་སྟེ་འབད་རུང་གནས་ཚུལ་དྲང་པོ་འདི་ཏེ་ང་བཅས་དྲང་པོ་སྦེ་ར་ཞུ་དགོཔ་འདི་ཁག་ཆེ་ཏོག་ཏོ་གི་དུས་ཚོད་ཅིག་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་བཟོ་བཟོ་ཏེ་ལེགས་ཤོམ་སྦེ་ཨ་ནི་ཨིནམ་བཟོ་སྟེ་གི་སྦེ་ཏེ་ཞུ་སྟེ་འདི་ཏེ་ང་བཅས་ར་ཕམ་འདི་ཚུ་ལུ་ཕན་མི་ཐོགས་པས་ཟེར་ལགས། ལྷག་པར་དུ་ང་བཅས་ར་ན་གཞོན་སློབ་རིམ་12་རྫོགསཔ་ཅིག་ར་ཏེ་མར་ད་བཏང་ནི་འདི་ང་བཅས་མ་བཏང་ཟེར་འདི་མེན་ལགས། ཏེ་ག་ར་རང་རང་སོ་གི་ཏེ་ཁེ་དབང་འདུག། རང་གི་ཐོབ་དབང་མས། དེ་ར་འབད་རུང་ཏེ་ཕམ་འདི་གིས་ཐད་རི་བ་རི་ཝའི་ངེ་གི་ཨ་ལུ་འདི་གིས་འབད་ཚུགས་ག་སྨོ་ཟེར། ད་ལྟོ་ཚུན་ཚོད་ཁོ་གིས་ཁྱིམ་སྒོ་བརྒལ་ཏེ་ར་ག་ཏེ་ཡར་མ་འགྱོ་ཟེར། ཁོ་གིས་ཐད་རི་བ་རི་མགུ་འཐོམ་འོང་ག་ཟེར། ད་ཨ་ནི་འབདཝ་ད་ལུ་ཏེ་ས་གོ་གསརཔ་ནང་ལྷོད། ཏེ་དེ་ལས་རྒྱབ་ལས་བལྟ་མི་ཅིག་སྒྲིང་སྒྲིང་ཅིག་མེད། ཏེ་ལཱ་འདི་འབད་བའི་སྒང་ལས་ཏི་རུ་འདི་ཌོ་ལར་ནང་འོང་། ཏེ་ཧང་སྟོང་མོ་ཏི་རུ་འདི་ཌོ་ལར་ནང་འོང་མི་སྒང་ལས་ཏེ་དེ་འབྲུག་པའི་གི་ཏི་རུ་ནང་ལུ་རྩིས་ཕབ་བལྟ་བའི་སྒང་ལས་ཏེ་འབུམ་སྦེ་ཐོན་འགྱོ། ད་ཨ་ནི་འབད་བའི་སྒང་ལས་ཏེ་ཏེ་སྐབས་ཧ་ལམ་ཐོན་ནི་གི་ཉེན་ཁ་ཡང་འདུག་ཟེར་ལགས། ད་ཨ་ནི་བཟུམ་གྱི་ན་གཞོན་དང་འབྲེལ་བའི་གི་དཀའ་ངལ། སྨྱོ་རྫས་གུ་ཤུགས་ཐེབས་མི། དེ་ལས་དེ་བཟུམ་སྦེ་ང་བཅས་ར་དངུལ་ཆང་གུ་ཤུགས་ཐེབས་མི་མི་ཐོན་ཚད་མས་ཐོན་དོ། ཏེ་ཐོན་མི་འདི་ང་བཅས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཐད་ཀར་དུ་མར་ལུ་དེ་བཟུམ་མའི་གི་དཀའ་ངལ་བྱུངམ་ད་ལུ་འབྲེལ་བ་འཐབ་མི་འདི་ང་བཅས་ཚོགས་པ་འདི་ཨིན་ཟེར་ལགས། ད་ཨ་ནི་ཚོགས་པའི་ནང་ལུ་ལཱ་འབད་སྡོད་མི་ཅིག་ང་བཅས་སྦེ་ཉིན་ལྟར་བཞིན་དུ་དཀའ་ངལ་འདི་གདོང་ལེན་འདི་ང་བཅས་ཀྱིས་འབད་འབདཝ་ད་ལུ་ཏེ་ཏེ་སྐབས་ང་བཅས་ཀྱིས་མར་ལས་ད་ཨི་ལི་གཱལ་ཟེར་མས་ལགས། དེ་རུ་ཁྲིམས་འགལ་སྦེ་མར་ལུ་བི་ཛ་ཡང་ཏེ་ཨ་ལུ་གིས་མ་བལྟ་བར་ཧ་ལམ་ཟླཝ་བརྒྱད་བརྒྱད་དགུ་དགུ་དེ་རེ་ཨི་ལི་གཱལ་སྦེ་སྡོད་མི་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་དེ་ཚུ་ལེགས་ཤོམ་སྦེ་ཕར་ལུ་ཡང་མ་ཕོགཔ་ཚུར་ལུ་ཡང་མ་ཕོགཔ་སྲིད་བྱུས་དང་ཡང་མ་འགལཝ་སྦེ་ང་བཅས་ཀྱི་ལམ་ལུགས་ལེགས་ཤོམ་སྦེ་ཏེ་ཕར་སྐུ་ཚབ་པའི་ས་ནང་ལུ་ཡང་རུང་དྲག་ཤོས་སྐུ་ཚབ་པའི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཐད་ཀར་དུ་ནུབ་མོ་ཆུ་ཚོད་1་ཚུན་1་ལུ་ར་རྒྱབ་སྐྱོར་གནང་སྟེ་གི་སྦེ་ད་ཨ་ནི་བཟུམ་གྱི་ལམ་ལུགས་གུ་ང་བཅས་ཀྱིས་བདེ་ཏོག་ཏོ་སྦེ་བཟོ་སྟེ་ཨ་ལུ་འབྲུག་རྒྱལ་ཁབ་ནང་བཏང་མི་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་མ་བཏང་ཟེར་འདི་མེན། དེ་འབདཝ་ད་ལུ་རོགས་བཏངམ་མས་ཟེར་འདི་མེན། ཏེ་རྩ་དང་པོ་ལས་ར་བཏང་མ་ད་ཟེར། དེ་འབདཝ་ད་ལུ་རང་གི་ཨ་ལུ་གི་བྱ་སྤྱོད་འདི་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ། ཏེ་ཧ་ལམ་ལོ་དང་ན་ཚོད་ར་འབད་རུང་འགན་ཁུར་ཐེབས། དྲནམ་ཅིག་ཨོ་ཏོག་ཏོ་སྦེ་བལྟ། ཏེ་དེ་ལས་འབདན་མར་བཏང་ད་པ་ཅིན་ཏེ་འབད་མི་ཚུགསཔ་འདི་འདི་མ་དང་པོ་ལས་ར་མེད། འབད་ར་འབད་ཚུགས་ཟེར་ལགས། དེ་འབདཝ་ད་ལུ་དུས་ཚོད་ཀྱི་ཧབ་ཅིག་ཅིག་འབདན་ཕམ་འདི་ཚུ་གིས་ཏེ་ཐུགས་ཁར་ཅིག་ངེས་གནང་ཟེར་ཨ་ནི་ཅིག་གསོལཝ་བཏབ་ནི་སྦེ་ཨིན། ལགས། ད་ནཱ་གི་ཚོགས་པ་དང་འབྲེལ་བའི་གི་དྲི་བ་མཇུག་སྦེ་བཞག་དགོ་ནི་མས། དེ་ལས་དམིགས་བསལ་གྱི་དྲི་བ་དག་པ་ཅིག་ཞུ་སྦེ་སྦེ་བཀྲ་ཤིས་དེ་ཨ་ནི་སྦེ་ཕབ་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ད་ཚོགས་པ་ཅིག་འབད་བའི་སྒང་ལས་དམངས་ཀྱི་བློ་གཏད་དེ་གིས་སྦེ་རང་སྲིད་འཛིན་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ནུག་ཟེར། ཨ་ནི་འབདཝ་ད་ཏེ་མི་ནང་ལུ་ཏེ་ས་གོ་ཐེམ་ཐད་ཁར་ལས་ཕར་འབྲུག་མི་སྡོད་མི་ལེ་ཤ་སྦེ་དེ་ནང་ལུ་འཐུས་མི་སྦེ་འཛུལ་མི་གི་གྱངས་ཁ་མ་པ་མི་ཡོངས་བསྡོམས་ལས་བལྟ་བ་ཅིན་འདི་ཉུང་སུ་ཅིག་བ་བརྒལ་མིན་འདུག། དེ་འབདཝ་ད་4800་ཟེརཝ་ད་འདི་ཉུང་སུ་མེན་པས་ཟེར། ཏེ་ཐད་ཐད་སྐབས་དུ་ལང་རེ་འབད་དགོ་པའི་གི་རིམ་པ་རེ་ཤར་དོ་འོང་ཟེར། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་གི་ཁྱད་ཆོས་འདི་ཨ་ནཱ་སྟོན་དགོ་པས་ལགས། ཐ་དམ་ཟེར་ད་ལས་རྒྱུ་འབྲས་རྩིས་ཞིབ་འདི་ཏེ་འདི་ག་ཅི་གི་སྒོ་ལས་སྦེ་སྟོན་དགོ་པས་ཟེར་བ་ཅིན་རྩིས་འདི་ཚུ་དྭངས་གསལ་སྦེ་འགན་འཁྲི་ཅན་ཅིག་སྦེ་ལག་ལེན་འཐབ་ནི་གི་ནང་ལུ་སྟབས་བདེཝ་མ་བདེ་བའི་གི་གནས་སྟངས་རེ་མི་ཤར་བས་ག་ཟེར། མ་པ་ཤར་ཤར་བའི་ལོ་རྒྱུས་འདི་ང་བཅས་མི་དགོ། ཨིན་རུང་ཏེ་འབྲུག་ནང་དུ་ཨིན་པས། ཚོགས་པ་འདི་མ་པ་མར་གཞི་བཙུགས་འབད་འབདཝ་ཨིན་པས། ཨིན་རུང་ཏེ་ང་བཅས་ར་འབྲུག་སྤྱིར་བཏང་གི་ཚ་གྱང་སྦེ་ཨ་ནི་ཅིག་ནཱ་ལུ་ཞུ་དགོ་ནི་མས་ཟེར། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཨ་ནི་ད་ལྟོ་ང་བཅས་ར་གི་ད་ཨེག་ཛི་ཀིའུ་ཊིབ་ཟེར་ལགས། ཏེ་ང་བཅས་ཀྱི་ད་ལྟོ་ཏེ་ད་བཀོད་ཚོགས་འདི་ཏེ་ང་བཅས་ཀྱིས་རྩིས་ལེན་འབད་འབད་ཞིནམ་ལས་འགོ་བཙུགས་ཏེ་ཏེ་རུང་ཧེ་མ་འབད་རུང་ཏེ་རུང་མ་བཏུབ་བཏུབ་སྦེ་ར་ཕྱག་ལཱ་མཛད་ནུག་ལགས། ད་ང་བཅས་ཀྱིས་ཧེ་མ་གི་འདི་གུ་བཞག་སྟེ་གིས་སྦེ་མི་བཏུབ་པས་ཟེར། ད་གནས་ཚད་ཅིག་དོ་རུང་སོ་སོ་ཅིག་ནང་བསྐྱལ་དགོ་པས་ཟེར། ཏེ་ང་བཅས་ར་གིས་འབད་རུང་མི་གི་ལཱ་འདི་འབདཝ་ད་ལུ་ངོ་འདི་གཙོ་བོ་ར་དྭངས་གསལ་འདི་མས་པ་ལགས། ག་ཏེ་འབད་རུང་དྭངས་གསལ་འདི། ཏེ་རང་གིས་འདི་ནང་ལུ་དྭངས་གསལ་ཅིག་ཨོ་ཏོག་ཏོ་སྦེ་སྟོན་མ་ཚུགས། ཏེ་རྩིས་འདི་རག་རོག་ཅིག་སྦེ་སྟོན། ཏེ་མི་གི་བློ་གཏད་ཡིད་ཆེས་ཅིག་མེདཔ་སྦེ་འགྱོ་བའི་སྒང་ལས་ཏེ་དེ་ལས་ཨ་ནི་ཏེ་ཏི་རུ་རོགས་ལས་མ་དངུལ་འདི་ཏེ་ཚར་གཅིག་བསྡུ་ཚར་གཉིས་བསྡུ་ཚར་གསུམ་བསྡུ་བའི་སྒང་ལས་ཏེ་དེ་ལས་མི་གིས་ད་ཏེ་ཡིད་ཆེས་ཏོག་ཏོ་ཅིག་མིན་འདུག་མས། ད་ང་བཅས་ཀྱིས་སྤྲོདཔ་ཤེས་ད་ནི་ཟེར་ཏེ་མི་གི་ཐ་དེ་ཨ་ནཱ་བཅུག་མས་པ་ལགས། ད་ ད་ཨ་ནི་བཅུག་མ་བཅུག་ནི་གི་དོན་ལུ་ཏེ་ང་བཅས་ར་པརཐ་ནང་ལུ་འདི་བདེ་ཏོག་ཏོ་ག་ཅི་ཡོད་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་རྩིས་ཞིབ་འགོ་དཔོན་འདི་ཚུ་ཉམས་མྱོང་ག་ཅི་གི་ཐད་ལས་འབད་རུང་ཏེ་ནཱ་ལུ་མ་བཏུབ་བཏུབ་སྦེ་ཚུད་མི་མང་ཧེང་སྡེབ་ཅིག་མང་འདུག་ལགས། འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ཁྱེད་ཀྱི་ཁ་ཐུག་ལས་ང་བཅས་ལུ་ཏེ་རྩིས་ཞིབ་ཀྱི་ཏེ་ཨིན་ཊར་ནཱལ་ཨོ་ཌིཊ་ཀྱི་ཁ་ཐུག་ལས་འབད་རུང་ཁྱེད་ཀྱི་ཁ་ཐུག་ལས་རྒྱབ་སྐྱོར་ཅིག་གནང་ཟེར། ཏེ་འདི་གི་ད་ཁྲིམས་དང་འབྲེལ་བའི་གི་དེ་ལས་ག་ཅི་བཟོ་དགོ་འདི་འབད་རུང་ཁྱེད་ཁ་ཐུག་ལས་ང་བཅས་ལུ་བཟོ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཁོང་གིས་བཟོ་ཞིནམ་ལས་ཏེ་ང་བཅས་ཀྱི་ནཱ་སློབ་དཔོན་རྟ་མགྲིན་ཟེར་མི་ཅིག་གིས་སྦེ་ཏེ་རུང་ཨ་ནི་ད་ཕེརེམ་ཝརཀ་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལོ་ང་བཅས་ལུ་གནང་། ཏེ་མཇུག་པ་ར་དེ་ལས་ང་བཅས་ཨ་ནི་ད་ཨིམ་པི་ལི་མེནཊ་འབད་ནི་སྦེ་ཨིན་ལགས། ཏེ་ང་བཅས་ཁ་ཐུག་ལས་ཨ་ནི་འདི་ཨིམ་པི་ལི་མེནཊ་འབད་ཞིནམ་ལས་འབདན་ཏེ་དེ་ལས་ལོ་ལྟར་བཞིན་དུ་ཏེ་ང་བཅས་ར་ཨིན་ཊར་ནཱལ་ཨོ་ཌིཊ་ཀྱི་ཏི་རུ་ག་དེ་སྦེ་བཏང་དོ་ག། ད་ད་ལྟོ་བཟུམ་ཅིག་འབད་རུང་ང་བཅས་ཏི་རུ་ཚར་རེ་བསྡུཝ་ད་ལུ་ཟི་རོ་ག་དེམ་ཅིག་བཏང་དོ་ག། ཏེ་ང་བཅས་ཨ་ནི་ཕའི་ནཱན་ཤལ་གྱི་རི་པོརཊ་འདི་སྟོན་རུང་སྟོན་མི་ལགས་ཚར་གཅིག། ལགས། ཏེ་རུང་ཨ་ནི་དྭངས་གསལ་སྦེ་སྟོན་མི་ག་ལས་ཏེ་མི་གིས་འབད་རུང་ཏེ་ཡིད་ཆེས་ཀྱིས་དེ་ལས་ད་རེས་ཀྱི་དྭངས་གསལ་ཆེ་ཏོག་ཏོ་འབད་ཞིནམ་ལས་ཏེ་ད་ཤུལ་མ་གི་ནང་ལུ་ང་བཅས་ར་གིས་ཚར་གཅིག་ཁྱབ་བསྒྲགས་འབད་ནི་ཙམ་ཅིག་མས་ལགས། ཁྱབ་བསྒྲགས་འབད་ག་ལས་ག་ར་གིས་འབད་དགོ་བཅའ་དགོ་ཟེར་གཅིག་མཐུན་དང་གཅིག་སྒྲིལ་གྱི་འགན་ཁུར་འདི་ཨ་ནཱ་ལུ་འབག་སྟེ་གིས་སྦེ་འོང་མི་ག་ལས་ཏེ་རང་གིས་འབད་མི་འདི་ཝའི་ཨིན་མས་སྨ་རེ་ཟེར། དྭངས་གསལ་ཆེ་ཏོག་ཏོ་ཅིག་འདུག་མས་ཟེར། ཏི་རུ་ཕར་བཏང་སྟེ་འབད་རུང་ཏེ་ང་བཅས་ར་གི་རྩིས་ཁྲ་འདི་འབད་རུང་ང་ཇེ་ནེ་རལ་སེཀ་རི་ཊ་རི་ཊེ་ཟ་རར་ང་བཅས་གསུམ་གཅིག་ཁར་བསྡོམས་ཏེ་གིས་སྦེ་ཏི་རུ་གཅིག་གིས་གཅིག་ལས་མ་བཏང་སྟེ་འབད་རུང་ཊེ་ཟ་རར་འདི་གིས་བདག་འཛིན་འབད་ག་ཏེ་བཏངམ་སྨོ། ཨ་ནི་ཅིག་ང་བཅས་ཀྱིས་བདེ་ཏོག་ཏོ་སྦེ་བཟོ། ཏེ་བིལ་འདི་ཚུ་ག་ར་ཏེ་ཧིང་ངེ་ཐེང་ངེ་སྦེ་བཟོ་བཞག་པའི་སྒང་ལས་ཏེ་དྭངས་གསལ་འདི་ཏེ་ང་བཅས་ར་མི་གིས་འབད་རུང་དགོཔ་འདི་ཨ་ནི་ཨིན་པས། ང་བཅས་ཀྱིས་དེ་གུ་ར་ཏེ་གཙོ་བོ་བཏོན་དོ་ཟེར་ལགས། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ཅི་ད་དམིགས་བསལ་གྱི་དྲི་བ་དག་པ་ཅིག་གུ་དྲིས་ལན་ཅིག་ཞུ་དགོ་ནི་ཨིན་པས་ཟེར། ད་ད་རེས་ང་བཅས་ར་གི་རྒྱལ་ཁབ་འདི་གཞི་བསྒྱུར་ཟེར་རུང་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་ཁྱད་དུ་འཕགས་པའི་གི་ལས་འགུལ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཨིན་པས་ཟེར། ག་ར་གིས་ཇི་ཨེམ་སི་ཟེར་འཛམ་གླིང་ནང་ར་ཡོངས་གྲགས་ཐལ་དོ་ཟེར། ད་ད་རེས་ཕྱི་རྒྱལ་ཁབ་ལས་ལ་ལུ་དཔེ་ཆ་ལྟ། ལ་ལུ་ལཱ་འབད། ལ་ལུ་ཚོང་ལཱ་རེ་འཐབ་སྦེ་སྦེ། ལ་ལུ་ཅིག་འདི་ནཱ་ལས་འགྱོ་སྟེ་གིས་སྦེ་ད་ལྟོ་ལོ་དག་པ་ཅིག་བ་བརྒལ་མ་འགྱོ་བས། ལ་ལུ་ལོ་བཅུ་ཕྲག་ལྷག་མི་ཡང་འདུག་པ་ལགས། ཏེ་སྦྱིན་བདག་གི་མ་ཕྱི་གླིང་པའི་གི་གཡུས་ཁར་སྦྱིན་བདག་གི་གྲལ་ཁར་འཛུལ་སྡོད་མི་ང་བཅས་འབྲུགཔ་ལེ་ཤ་ཡོད་ཟེར། ང་བཅས་ཀྱིས་གནས་ཚུལ་ཨ་ནི་སྦེ་གོ་དོ་ཟེར། གནས་ཚུལ་ཚུ་ཨ་ནི་སྦེ་མཇལ་དོ་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་ཏེ་གཅིག་ཁར་བསྟུན་གྲོས་རེ་རྐྱབ་ད་འབདཝ་ད་ལུ་ལོ་བཅུ་ཕྲག་ལྷག་མི་ཚུ་གིས་ད་ང་བཅས་ནཱ་ཕྱི་རྒྱལ་ཁབ་འདི་བཏུབ་ཅི་ཟེར། རང་ལུ་དགོཔ་ཅིག་རང་ལུ་ཐོབ་ཅི། ད་ལོག་ང་བཅས་ར་གི་རྒྱལ་ཁབ་ནང་འགྱོ་སྟེ་གིས་སྦེ་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཅིག་ལེན་དགོ་པས་ཟེར་སླབ་མི་རེ་ཐོན་དོ་ག་ཟེར། ད་ཨ་ནི་འདི་ཏེ་ད་ཐད་ཀར་དུ་ཞུ་དགོ་ལགས། དེ་རུང་ད་ལམ་ལུགས་འདི་ང་བཅས་ར་མ་ཨ་ནི་གཡོག་གི་སྦྱང་བ་ག་ཅི་གི་ཐད་ལས་འབད་རུང་ཕྱི་རྒྱལ་ཁབ་ནང་ཐོབ་པའི་སྒང་ལས་དེ་རུང་ད་མང་ཤོས་ཅིག་གིས་ལོག་མི་འགྱོ་ཟེར་མི་གི་ཏེ་སྣང་བ་འདི་མིན་འདུག་ཟེར་ལགས། ག་ར་འབད་རུང་ཏེ་ད་ཆུང་ཟེར་མི་སྒང་ལས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ད་སྐྱེས་ནང་སྐྱེས་སྦོམ་ནང་སྦོམ་ཏེ་མི་གྲལ་ནང་ལས་ཚུད་འབད་ཞིནམ་ལས་རང་གི་རྒྱལ་ཁབ་ལུ་ཏེ་ཞབས་ཏོག་ཅིག་ཞུ་དགོ་ཟེར་མི་གི་ཏེ་ད་ཨ་ནི་ང་བཅས་ར་རྣམ་གཞག་འདི་ང་བཅས་ཀྱི་སེམས་ལུ་འདུག་པ་ལགས། ད་ཨ་ནི་རྒྱལ་ཁབ་ལུ་ཤ་ཞེན་འདི་འདུག་ར་འདུག་ལགས། ཏེ་དེ་ཚུ་འདི་ད་མར་ལས་ཏེ་ད་འགྱོ་ནི་ཟེར་མི་འདི་ཏེ་ང་བཅས་ར་ད་ཉམས་མྱོང་ཚུད་ས་མེད། ཏེ་ལེགས་ཤོམ་སྦེ་ད་མར་ལུ་ད་ང་བཅས་ར་འབད་རུང་གནས་སྟངས་ར་འབད་རུང་བདེ་ཏོག་ཏོ་སྦེ་འགྱོ་ས་མེད། འདི་ཚུ་གིས་འདི་ཏེ་ལོག་འགྱོ་ནི་ཟེར་མི་འདུག། དེ་ལས་དེ་བཟུམ་སྦེ་ཏེ་ད་རང་གི་ཨ་ལུ་གི་ཐད་ཁར་ལས་འབད་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་སྟབས་བདེཝ་མ་བདེཝ་གི་ཐད་ཁར་ལས་འབད་རུང་ཏེ་ད་ལྟོ་འཕྲལ་ཁམས་ཅིག་འདི་འགྱོ་མ་ཚུགས་ཏེ་འབད་རུང་མ་འོངས་པ་ནང་འདི་འགྱོ་ར་འགྱོ་དགོ་ཕྱག་ཅིག་ཞུ་དགོ་ཟེར་མི་འདི་ཏེ་ད་བསྟུན་གྲོས་རྐྱབ་མི་ཐོན་མས། ཏེ་ཉམས་མྱོང་ཚུད་དེ་གིས་སྦེ་ཡོད་མི་འདི་ཚུ་ཏེ་ལ་ལུ་ཅིག་རེ་རེ་གཉིས་གཉིས་རུང་ནཱ་ལུ་འགྱོ་ས་དེ་སྦེ་མཇལ་ཡི་ཟེར་ལགས། ད་ཨ་ནི་འབདཝ་ད་འདི་ཏེ་འདུག་ཟེར་ཞུ་ནི་ལགས། ལགས། མི་སྡེ་སྦོམ་ཤོས་ཅིག་གི་ཚོགས་པའི་གི་སྲིད་འཛིན་ཅིག་འབདཝ་ད་དེ་གི་འགན་ཁུར་ལེན་ནི་གི་ཐུགས་བཞེད་འདི་དང་པ་ར་ནཱ་སྲིད་འཛིན་གྱིས་གནང་དགོ་ནི་མས་པ་ལགས། ད་ད་རིས་ང་ར་བཟུམ་ཅིག་འབད་བ་ཅིན་ལོ་གསུམ་དེ་ཅིག་བ་གིས་མར་ལྷོད་དེ་གིས་སྦེ་དེམ་ཅིག་མ་འགྱོ་ཟེར། ད་ལྟོ་འདི་ང་སྲིད་འཛིན་སྦེ་ཏེ་ང་བཅས་ར་འབྲུག་པའི་མི་སྡེ་ནང་ནཱ་ཕྱག་ཞུ་དགོ་པས་ཟེར་གྱི་ཐུགས་བཞེད་གནང་དོ། ལོ་ལྔ་དེ་ཅིག་རྒྱབ་ཁ་ལས་ལོ་10དེ་ཅིག་རྒྱབ་ཁ་ལས་ཏེ་ལོག་འབྲུག་ལུ་འགྱོ་ཞིནམ་ད་ཡང་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་ཅིག་ར་འབད་དགོ། ཡང་ཚོང་ལཱ་ཅིག་ར་འགོ་བཙུགས་ནི། ཡང་ས་གོ་དགེ་ལེགས་ཕུག་བཟུམ་ཅིག་ནང་ལུ་ང་ཕྱག་ཞུ་ནི་གི་གོ་སྐབས་ཅིག་ལེན་དགོ་པས་ཟེར་གྱི་ཐུགས་བཞེད་རེ་ནཱ་སྲིད་འཛིན་གྱིས་གནང་དོ་ག་ཟེར། ད་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་ཏེ་ང་ར་གིས་གསལ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ལགས། ཏེ་ད་ང་ར་བཟུམ་ཅིག་འབད་བ་ཅིན་ཏེ་ད་ང་གིས་ནམ་ར་འབད་རུང་ཏི་རུ་ལུ་བལྟ་སྟེ་གིས་སྦེ་གོ་སྐབས་ལེན་སྡོད་མི་གི་མི་ཅིག་མེན་ཟེར་ལགས། འཕྲལ་དང་ཕུགས་ཏེ་ང་བཅས་ར་ལཱ་འབད་བའི་སྐབས་སུ་ལུ་ཡང་ང་ར་གིས་མནོ་བསམ་འདི་ག་དེ་བཏངམ་སྨོ་ཟེར་བ་ཅིན་ཨིན་ཅི་མིན་ཅི་གཞན་མི་གིས་མཐོངམ་སྦེ་ལཱ་འབད་དགོཔ་མེད་ཟེར་ལགས། ཏེ་རང་གིས་འབད་མི་འདི་ཤ་ཞེན་དམ་ཚིག་དཔང་ལུ་བཙུགས་ཏེ་འབད་ད་པ་ཅིན་ཏེ་ཡེ་ཤེས་པའི་གི་མདའ་འདི་རྐྱབ་ས་མི་མཐོང་ཕོག་ས་མཐོང་ཟེར། ལས་རྒྱུ་འབྲས་ལུ་འདི་བསླུ་བ་མ་པ་ལས་ར་མི་སྲིད་པས་ལགས། ད་ཨ་ནི་འབད་ནི་འདི་གིས་ལས་རྒྱུ་འབྲས་ཨ་ནི་དཔང་ལུ་བཙུགས་ཏེ་གིས་སྦེ་ལཱ་འབད་མི་ཅིག་འབད་ནི་འདི་གིས་ང་རའི་ཁ་ཐུག་ལས་འབད་རུང་ང་གིས་ས་གོ་ཨོསི་ཊྲེ་ལི་ཡ་བཟུམ་ཅིག་ནང་ལུ་འགྱོ་མི་འདི་མ་འཛོལ་ཟེར་ཞུ་ནི་ལགས་དང་པ་ར། ལགས། ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ཉམས་མྱོང་ལོ་དགུ་དེ་ཅིག་ཐོབ། དེ་ལས་ཨོསི་ཊྲེ་ལི་ཡ་ལུ་ལོ་གསུམ་དེ་ཅིག་ ད་ལོ་གསུམ་ལྷག་ཙམ་ཅིག་འབདཝ་ད་ལུ་ད་ཨ་མི་ནང་ལུ་ཏེ་ཉམས་མྱོང་རུང་འཛམ་གླིང་རྒྱལ་སྤྱི་གི་མནོ་བསམ་བཏང་ཐངས་ག་དེ་སྦེ་འདུག་ག། ལཱ་འབད་ཐངས་ག་དེ་སྦེ་འདུག་ག། ཏེ་ང་བཟུམ་ཅིག་མི་དགེ་ལེགས་བསྟན་འཛིན་བཟུམ་ཅིག་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ལོ་གཉིས་གསུམ་དེ་ཅིག་གཞུང་གིས་སྦེ་བཏང་དགོ་པ་ཅིན་ཟི་རོ་ག་དེམ་ཅིག་འགྱོ་ནི་མས་ལགས། ད་ཨ་ནི་བཟུམ་སྦེ་ང་བཟུམ་སྦེ་ར་འབྲུགཔ་སྟོང་ཕྲག་ལས་བཅད་དེ་གིས་སྦེ་ཕྱི་རྒྱལ་ཁབ་ལུ་ཉམས་མྱོང་མ་བཏུབ་བཏུབ་སྦེ་ཐོབ། དེ་ལས་ཕྱི་གི་རྒྱལ་སྤྱི་གི་གནས་སྟངས་ག་དེ་སྦེ་ཡོད་ག། ལཱ་འབད་ཐངས་ག་དེ་སྦེ་ཡོད་ག། གྲུབ་འབྲས་སྟོན་ཐངས་ག་དེ་སྦེ་ཡོད་ག། ག་ར་མཐོང་མི་གི་འབྲུགཔ་ཏེ་ཤ་ཞེན་ཅན་རྡོག་རིལ་རི་སྦེ་ག་ར་མར་ལུ་ཡོད་ཟེར་ལགས། ང་ར་བཟུམ་ཅིག་འབད་རུང་ལོ་ལྔ་དྲུག་དེ་ཅིག་སྡོད། རྒྱལ་ཁབ་ནང་ལུ་གོ་སྐབས་ཐོབ་ཅིན་ཏེ་ལོག་ནི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ལགས། ག་ཅི་སྨོ་ཟེར་བ་ཅིན་མར་ལས་ཐོབ་མི་གི་ཉམས་མྱོང་འདི་འབྲུག་རྒྱལ་ཁབ་ནང་ལུ་རང་གི་ཁ་ཐུག་ལས་ཤ་ཞེན་བསྐྱེད་དེ་གིས་སྦེ་འབད་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ད་ཨ་ནི་གིས་རྒྱལ་ཁབ་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར། ང་རྐྱངམ་ཅིག་མེན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཉམས་མྱོང་ཚུ་ལྕོགས་གྲུབ་ཅན་སྟོང་ཕྲག་30་ལྷགཔ་ཅིག་མར་ལུ་འདུག་ཟེར། དེ་ཚུ་ཡང་ཏེ་མ་གཞི་ལེན་དགོཔ་འདི་ཁག་མི་ཆེ་ག་ཟེར། གོ་སྐབས་བཟོ་དགོཔ་འདི་ཁག་མི་ཆེ་ག་ཟེར། ཅིག་ལགས། བསམ་འཆར་བཟུམ་ཅིག་སྦེ་ཞུ་བཞག་ལགས། བཀའ་དྲིན་ཆེ། ད་ནི་ལྕོགས་གྲུབ་དང་ཉམས་མྱོང་རང་གི་འབད་ས་གི་ས་གོ་ཅིག་ནང་འགྱོ། ལ་ལུ་དཔེ་ཆ་ལྟ་བར་འགྱོ། ལ་ལུ་ལཱ་འབདཝ་མས། ལ་ལུ་ཚོང་ལཱ་འབདཝ་མས། དེ་དང་བསྟུན་ཏེ་གི་ཉམས་མྱོང་ལེ་ཤ་ཐོབ་པའི་གི་ཁར་ལུ་ཏེ་ཕྱི་རྒྱལ་ཁབ་སྦོམ་ཤོས་ཡོདཔ་ཅིག་ནང་སྨོ་ལགས། ཁྲོམ་ས་སྦོམ་ཤོས་ཡོདཔ་ཅིག་ནང་ཨིན་པས། ཨ་ནི་འབདཝ་ད་ལུ་ལྟ་རྒྱ་མཐོང་རྒྱ་ལས་འབད་རུང་ང་བཅས་རྒྱལ་ཁབ་ཆུང་ཀུ་ཅིག་དང་ཕྱདཔ་ད་འདྲ་ར་མི་འདྲ་ཡོདཔ་ལགས། ཨིནམ་ད་ལུ་ད་ང་བཅས་ཀྱི་མནོ་བསམ་འདི་ང་བཅས་ནཱ་སྡོད་མི་ཚུ་ད་ང་བཅས་ནཱ་རྩ་བ་གསུམ་ལུ་ད་རེས་ཕྱག་ཞུ་མི་འདི་ང་བཅས་ཨིན་པའི་ཆ་བཞག་དགོ་ནི་མས་ཟེར། ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ང་བཅས་འདི་ནཱ་རྡོབ་འདྲེས་ཏེ་ར་ནཱ་ར་ལུས་དོ་ཟེར། ལོ་གསུམ་དེ་ཅིག་རྒྱབ་ཁ་ལས་ང་བཅས་ཀྱི་དགྲ་འདུལ་འབད་རུང་འདྲ་ང་བཅས་ར་གི་མཉམ་རོགས་ཆ་རོགས་ཚུ་ལོག་མར་ལས་ལོགཔ་ད་ཁོང་གིས་ང་བཅས་ལུ་མེད་མི་གི་ཉམས་མྱོང་ཐེབས་ཅིག་ལྕོགས་གྲུབ་ཐེབས་ཅིག་ག་ཅི་འབག་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་ལུ་ཕན་ཐོགས་འོང་ག་མ་ཟེར་གྱི་མནོ་བསམ་རེ་ཡང་བཏང་དོ་ཟེར། ཨ་ནི་འབདཝ་ད་ལྟ་རྒྱ་མཐོང་རྒྱ་མནོ་བསམ་བཏང་ཐངས་རང་གི་ལྕོགས་གྲུབ་རིག་རྩལ་འཇོན་ཐང་ཚུ་སྟོན་ཏེ་གིས་སྦེ་མ་འོངས་པའི་ནང་ལུ་འབད་བ་ཅིན་ད་རེས་ཕྱག་ཞུ་མི་བ་འདི་མར་འགྱོ་སྟེ་གིས་སྦེ་ལོག་ལོག་མི་ཚུ་གིས་ཕྱག་ཐེབས་ཞུ་ཚུགས་ཟེར་མི་ཅིག་ཡོད་ག་ཟེར། ད་ཨ་ནི་འདི་ཕྲང་སྟེ་ར་ཞུ་དགོ་ལགས། རོགས་ད་ནཱ་ཕྱག་ལཱ་གནང་བཞུགས་མི་འདི་ཚུ་ཡང་ཕྱག་ལཱ་མི་གནང་མི་ཟེར་མེན། ཏེ་ཕྱག་ལཱ་གི་ཐད་ལས་འབད་རུང་དམ་ཚིག་དཔང་ལུ་བཙུགས་ཤ་ཞེན་བསྐྱེད་དེ་གིས་སྦེ་ཕྱག་ལཱ་གནངམ་མས་ཟེར། ད་ང་བཅས་ར་ཨིནམ་ད་ལུ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཕྱི་རྒྱལ་ཁབ་ནང་ལུ་ཊེ་ནིང་ཟེར་བཏངམ་མས་པ་ལགས། ད་ཨ་ནི་ཊེ་ནིང་འདི་ང་བཅས་ག་ཅི་སྦེ་བཏངམ་སྨོ་ཟེར་བ་ཅིན་གཙོ་བོ་ར་རྒྱལ་ཁབ་གཞན་མི་གི་ལཱ་འབད་ཐངས། ད་ང་བཅས་དཔེ་བཟུམ་ཅིག་འབད་བ་ཅིན་བཟོ་རིག་འགོ་དཔོན་ཅིག་ཕྱི་རྒྱལ་ཁབ་ནང་བཏང་པ་ཅིན་ད་ལམ་གྱི་སྤུས་ཚད་འབད་རུང་མར་གྱི་བཟུམ་མའི་གི་གནས་སྟངས་ཅིག། དེ་ལས་ད་ང་བཅས་ར་ཞབས་ཏོག་སྤྲོད་ཐངས་འབད་རུང་ག་ཅི་འབད་རུང་ཏེ་ད་མར་ལུ་སྡོད་མི་འདི་ཚུ་གིས་ཏེ་ད་ནཱ་ལས་དྲགཔ་སྦེ་འདི་འབད་ཚུགས་ཟེར་འདི་མེན་ལགས། ད་འབདཝ་ད་མར་གྱི་ཏེ་ད་ང་བཅས་འབད་བ་ཅིན་50%ཡང་ཅིན་60%དེ་ཅིག་ལཱ་འབད་ཐངས་ཀྱི་ཐད་ལས་འབད་རུང་ཞབས་ཏོག་སྤྲོད་ཐངས་ཀྱི་ཐད་ལས་འབད་རུང་ངོ་ཤེས་འདྲིས་ཤེས་ཀྱི་བར་ན་སྦེ་མེན། ག་ཅི་ར་འབད་རུང་རོགས་ད་ལམ་ལུགས་ཅིག་ད་ཨ་ནི་བཀལ་ཏེ་གིས་སྦེ་འགྱོ་ཡི་ང་ལས་ད་ཨ་ནི་ལམ་ལུགས་ཅིག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འབག་འོང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡང་ང་བཅས་ར་ལཱ་འདི་ཨོ་ཏོག་ཏོ་སྦེ་འབད་ཨིན་ངེས་ཐེངས་ངེས་སྦེ་འགྱོ་སྟེ་འདུག། ད་འབདཝ་ད་ལས་ཕར་ད་འབད་རུང་ཏེ་ལཱ་འདི་སྔར་ལས་ལྷག་སྟེ་གིས་སྦེ་གོང་འཕེལ་འགྱོ་ནི་གི་ནང་ལུ་ཨ་ཙི་ཙི་ང་བཅས་ར་ལྷོད་སྦེ་འགྱོ་ནི་ཅིག་དང་ཨ་ཙི་རྒྱུག་འགྱོ་ནི་ཅིག་འདུག་པ་སྨོ། ཨ་ནི་རྒྱུག་འགྱོ་དོ་བཟུམ་ཅིག་གི་ཏེ་ཁེ་ཕན་ཅིག་འདི་ང་ར་གིས་བལྟ་སྟེ་འབད་རུང་ཐོན་འོང་ཟེར་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་མར་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་མས་ལགས། ད་ཨ་ནི་བཟུམ་ཅིག་གི་ས་གོ་ནང་འབད་རུང་འཛམ་གླིང་རྒྱལ་སྤྱི་གི་ཏེ་སི་ཊེན་ཌརཌ་འདི་ད་ང་བཅས་ར་ཨིན་ཊར་ནེ་ཤ་ནཱལ་གྱི་སི་ཊེན་ཌརཌ་དང་མིཊ་འབད་དགོ་པས་པ་ལགས། ད་ཨ་ནི་དང་མཐུན་དགོཔ་ད་ལུ་ཏེ་ང་བཅས་ནཱ་ལུ་སྡོད་མི་གི་ཉམས་མྱོང་འདི་གིས་མར་ལུ་འབད་སྒང་ལས་ལོག་སྦྱོང་བརྡར་ཅིག་འགོ་ལས་ར་འགོ་བཙུགས་དགོ་པས་པ་ལགས། ད་ཨ་ནི་མེན་པར་འབད་ཞིནམ་ལས་ཏེ་ད་མར་ཨེར་པོརཊ་ནང་ལས་ཕར་སི་ཀེ་ནིང་སི་ཀིའུ་རི་ཊི་ག་ཅི་བཟུམ་ཅིག་འབད་རུང་མར་གྱི་ཉམས་མྱོང་ཡོད་མི། དེ་ལས་སྨན་ཁང་ནང་ལས་ཕར་ད་ཐ་ན་ང་བཅས་ར་གཞན་ཕར་འབད་བཞག་ད་ཕྱག་བརྡ་རྐྱབ་ནི་ཅིག་ལས་ར་འགོ་བཙུགས་ཏེ་འབད་རུང་ཉམས་མྱོང་ཨ་ཙི་ཙི་མི་འདྲ་བས་པ་ལགས། ད་ཨ་ནི་འདི་ང་བཅས་ར་མར་ཏེ་ད་དགེ་ལེགས་ཕུག་གི་ཏེ་དྲན་ཤེས་ཁྲོམ་ནང་ལུ་འབད་སྒང་ལས་ཨ་ནི་འབྲུགཔ་ཕྱི་ཁར་འགྱོ་མི་འདི་ཚུ་གིས་ཏེ་ཨ་ཙི་ཙི་ཏེ་ང་བཅས་ར་གོམ་པ་འབད་བ་ཅིན་ལྔ་དྲུག་དེ་ཅིག་ཧེ་མ་སྤོ་སྟེ་གིས་སྦེ་ལཱ་ཁག་སྦེ་ར་ཏེ་སྦྱོང་བརྡར་འབད་དེ་འབད་མི་དགོ་པར་ཏེ་ཕྲང་ཕྲང་ས་ར་ཏེ་ལཱ་འདི་ནང་ལུ་འབད་ཆོག་ཆོག་བཏང་ཆོག་ཆོག་སྦེ་ཏེ་འགྱོ་ཚུགས་པའི་གི་འོས་འབབ་ཅིག་ཨ་ནི་སྦེ་མཇལཝ་མས་ཟེར། དུས་ཚོད་ལས་ལཱ་ལས་ཐལ་བ་ཐབས་ཆོག་སྦེ། ཐལ་བ། ལགས། ད་ཅི་སེམས་ཁམས་དང་འབྲེལ་བའི་གི་ལོ་རྒྱུས་ཅིག་ཞུ་འབདཝ་ད་ནཱ་ལས་ད་ལ་ལུ་ཅིག་རང་གི་ལོ་ན་ཚོད་དང་མ་བསྟུན་སྨོ་ལགས། ལ་ལུ་ཅིག་རང་གི་གནས་སྟངས་ལེགས་ཤོམ་སྦེ་མ་བལྟཝ་ལས་ཏེ་གབ་ཐོབ་རྐྱབ་སྟེ་གིས་སྦེ་མར་ལྷོད། མར་ལྷོདཔ་ད་ལུ་རང་དང་བསྟུན་ཏེ་སྦེ་གི་རེ་བ་རེ་ཆེ་ཆུང་ག་ར་ལུ་དེ་དང་འཁྲིལ་ཏེ་འགྱོ་མ་བཏུབ་པའི་སྒང་ལས་ལ་ལུ་སྨྱོ་རྫས་ལུ་ཡང་ལང་ཤོར་ཐལ་དོ་ཟེར། ཨ་ནི་འབདཝ་ད་ད་ཕྱི་རྒྱལ་ཁབ་འགྱོ་ས་ཅིག་ལོག་མར་ལས་འོང་ས་ཅིག་འདི་གནམ་མེད་ས་མེད་ཕན་ཐོགས་ཅིག་འདི་མི་འོང་ནི་མས་ཟེར་དོགས་པ་ཨ་ནི་ཆ་ཅིག། ཨིན་རུང་གི་དེ་ཚུ་གཞན་དུ་བལྟཝ་ཡང་མེན་ཁ་བཏངམ་ཡང་མེན། ཨིན་མི་གི་གནས་སྟངས་འདི་ཏེ་སེལ་ནི་གི་འགན་ཁུར་ཅིག་ནཱ་ཚོགས་པ་གིས་བསྣམ་དགོ་ནི་མས་ཟེར། ཏེ་ཨ་ནི་ཚུ་གུ་འདི་ ཏེ་མར་ཚོགས་པ་གི་གདོང་ཁར་ཐོན་ཏེ་གིས་སྦེ་འགན་ཁུར་འབགཔ་ཅིག་གིས་མི་བཏུབ་པས། རོགས་མར་ཕྱི་རྒྱལ་གྱི་གཞུང་དང་གཅིག་ཁར་ཡང་འབྲེལ་བ་འཐབ་དགོ་པས། སྐུ་ཚབ་ཡིག་ཚང་དང་འབྲེལ་བ་འཐབ་དགོ་པས། ཨ་ནི་འབདཝ་ད་མར་རྐྱངམ་ཅིག་འབྲེལ་བ་འཐབ་ནི་མེན་པར་ང་བཅས་ར་ནཱ་ཞལ་བཞུགས་པའི་གི་གཞུང་ཟེར་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་དང་ལྷན་ཁག་ཚུ་ལས་ཨ་ནི་ཚུ་ནང་ལུ་བར་འཛུལ་གྱི་ཐབས་ལམ་ཅིག་སྟོན་ཏེ་གིས་སྦེ་བཅོ་ཁ་རྐྱབ་ཚུགས་པའི་གི་ས་གོ་རེ་བཞག་ནི་ཨིན་པས་ག་ཟེར། ད་སེམས་ཁམས་ཀྱི་སྟབས་མ་བདེཝ་ལོ་སྨྱོ་རྫས་ཀྱི་སྟབས་མ་བདེཝ་ལོ་ཟེར་མི་ཚུ་ང་བཅས་ར་གི་ད་ལྟོ་མི་སྡེ་ནང་ལུ་ང་བཅས་ར་གི་རྒྱལ་ཁབ་ནང་ར་སྟབས་མ་བདེཝ་སྦོམ་ཤོས་ཅིག་ཨ་ནི་ཚུ་ཐོན་ཏེ་གིས་སྦེ་ཡོད་ཟེར། ཏེ་འདི་ཚུ་མར་ཡང་ཐོན་འབདཝ་ད་ལུ་ཏེ་མར་ཡོད་མི་ཡང་ཐོན་ནཱ་ཡོད་མི་ཡང་ཐོན་ཐང་ཐད་དེ་གཅིག་ར་ཨིན་པས་པ་ལགས། ཨ་ནི་འབདཝ་ད་མར་ཡོད་མི་ཚུ་ལུ་ཏེ་དེ་སྦེ་ཏེ་མི་བཏུབ་པས། ནཱ་ལས་འགྱོཝ་ད་དམིགས་ཡུལ་འདི་རེ་བ་རེ་ཆེ་འདི་སྦོམ་སྦེ་སྦེ་མར་ལྷོདཔ་ད་གནས་སྟངས་ཨ་ནི་བཟུམ་གུ་ཤོར་སོང་། ཏེ་དགྲ་དགྲ་དང་བསྟུན་བསྟུན་སྦེ་ར་ལུས་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ནང་ལུ་ང་བཅས་ནཱ་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་ཐད་ཀར་དུ་བར་འཛུལ་འབད་ཚུགས་པའི་གི་ས་གོ་ཚོགས་པ་དང་མཉམ་འབྲེལ་འབད་དེ་གིས་སྦེ་འབད་བའི་གི་ཐབས་ཤེས་གནས་སྐབས་རེ་གཟིགས་དོ་ག་ཟེར། ད་ཨ་ནི་འདི་ང་བཅས་ཀྱིས་ཁ་ཙ་ཁ་ཉིནམ་ལས་ར་ད་ང་བཅས་ར་ཨ་ནི་བཟུམ་གནས་སྟངས་ག་ཅི་ར་ཐོན་པའི་སྒང་ལས་ཏེ་ང་བཅས་ཀྱིས་ཁ་ཙ་ཁ་ཉིནམ་ཏེ་མི་རྗེ་བློན་ཆེན་ཡིག་ཚང་ནང་ལུ་ཡང་ང་བཅས་ཀྱིས་ཡི་གུ་ཅིག་ཕུལ་ཡི་ལགས། ད་ཨ་ནི་ཕུལ་སྦེ་ཏེ་དེ་ལས་ད་ད་རེས་ཀྱི་ད་ནངས་པ་གནངས་ཚེ་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་མི་རྗེ་བློན་ཆེན་གྱིས་ཏེ་ང་ར་ལུ་མཇལ་ནི་གི་ཏེ་གོ་སྐབས་ཅིག་གནང་ཡི་ཟེར་ལགས། ཏེ་མི་རྗེ་བློན་ཆེན་མཇལ་ནི་གོ་སྐབས་ཅིག་གནང་འབདཝ་ད་ལུ་ད་ཨ་ནཱ་ལུ་ཡང་ཐད་ཀར་དུ་ཞུ་ནི་གི་གོ་སྐབས་ཅིག་དེ་སྦེ་བཅར་དོ་ཟེར་ལགས། ད་ང་བཅས་ར་ཚོགས་པ་འདི་གི་ཁ་ཐུག་ལས་ཏེ་ད་ཨ་ནི་ནང་ལུ་ཐབས་ལམ་མ་སྟོན་ག་ཟེར་ཅིག་སྟོན་དོ་ལགས། ཏེ་ཐབས་ལམ་འདི་གཙོ་བོ་ར་ང་བཅས་ར་ད་ནཱ་ལས་འབྲུག་རྒྱལ་ཁབ་ནང་ལས་བི་ཛ་འདི་ཐོབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་གཙོ་བོ་ར་སྔོན་འགོག་འདི་མས་པ་ལགས། འགོ་དང་པ་ལས་ར་ང་བཅས་ར་ཨ་ནི་ར་ཏོ་འདི་ལས་ར་མར་གཞི་འགྱམ་འདི་བཙུགས་པའི་སྒང་ལས་ར་ཨ་ལུ་འདི་སྒྲིང་སྒྲི་སྦེ་ད་དཔེ་བཟུམ་ཅིག་འབད་བ་ཅིན་སློབ་དཔོན་ཁྱོད་ར་མར་ཨོསི་ཊ੍ރེ་ལི་ཡ་ལུ་ད་བི་ཛ་ཐོབ་མས་ལགས། ད་ཐོབ་ཅིན་ཏེ་ཁྱོད་ཀྱིས་ནཱ་ལས་མར་འགྱོ་བའི་སྒང་ལས་ངེའི་ཨ་ཞང་ཅིག་མར་ཡོད། ངེའི་ཆ་རོགས་ཅིག་ཡོད་ཟེར་ཏེ་མནོ་བསམ་ག་ནི་ཡང་མ་བཏང་མ་སྣང་བ་གང་ཤར་སྦེ་སྤ་རོ་གནམ་གྲུ་ཐང་ནང་ལས་འགྱོ་ད་མི་བཏུབ་པས་པ་ལགས། མར་ལྷོད་པའི་སྒང་ལས་ས་གོ་གསརཔ་མས། ག་རི་བཏང་ཐངས་ཀྱི་ལམ་ལུགས་མི་འདྲ། དེ་ལས་ང་བཅས་ར་ད་དངུལ་ཁང་ནང་ལས་མར་རྩིས་ཁྲ་ཅིག་སྒོ་ཕྱེ་དགོ་དེ་འབད་རུང་དེ་གི་ལམ་ལུགས་མི་འདྲ། དེ་ལས་ག་རི་ཨིན་ཤུ་རེནསི་འདི་ནཱ་བཟུམ་སྦེ་བཏབ་མ་བཏབ་སྦེ་མི་བཏུབ་པས་ལགས། ཨིན་ཅི་མིན་ཅི་བཏབ་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ལམ་ལུགས་འདི་ཚུ་ག་ར་འགོ་ལས་ར་ང་བཅས་ཀྱིས་ཏེ་ད་ནཱ་བི་ཀིའུ་པི་སི་ཟེར་འདུག་ལགས། དེ་ལས་ཨ་ནི་བཟུམ་སྦེ་ལྷན་ཁག་ཏེ་ང་བཅས་ར་གི་ཞུ་ཚུགས་ཡོད་པའི་གི་ས་གོ་ནང་ལུ་ཞུ་སྦེ་ཏེ་ནཱ་ལས་ར་ང་བཅས་ཚོགས་པ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ཡ་ད་ད་རེས་ལས་སློབ་དཔོན་ཁྱོད་བི་ཛ་ཐོབ་ཅི། ཐོབ་པའི་གི་ཉིནམ་ལས་ཁྱོད་ཨ་མའི་ཚོགས་པ་འདི་གི་གྲངས་སུ་ལུ་ཏེ་ཁྱོད་ཀྱི་འཐུས་མི་སྦེ་འཛུལ་དགོ་སྨ་རེ་ཟེར། ཚོགས་པ་འདི་གི་ཁ་ཐུག་ལས་འབད་རུང་འགན་ཁུར་འདི་མར་ལས་ར་ཨོན་ལའིན་ཨོ་རི་ཡེན་ཊེ་ཤཱན་འདི་ཚུ་འབད་ལགས། ཁྱོད་ནཱ་འོངམ་ད་ལུ་སྟབས་བདེ་ཏོག་ཏོ་ཨ་ནི་སྦེ་ཡོད་ཟེར། ཁྱོད་ཀྱིས་འབད་དགོཔ་བྱ་དགོཔ་ཨ་ནི་ཡོད་ཟེར། ཊེ་ཕིག་གི་ལམ་ལུགས་ཨ་ནི་སྦེ་ཡོད་ཟེར། ག་རི་བཏངམ་ད་ལུ་ཨ་ནི་སྦེ་ཡོད་ཟེར། ཏེ་ང་བཅས་ཀྱིས་མར་ལས་ཞབས་ཏོག་འདི་ཚུ་ག་ཅི་ར་ཞབས་ཏོག་འདི་བདེ་ཏོག་ཏོ་སྦེ་སྤྲོད་པའི་སྒང་ལས་ཏེ་སློབ་དཔོན་མར་གནམ་གྲུ་ཐང་ནང་ལས་འོང་མི་སྒང་ལས་ང་བཅས་ཚོགས་པ་འདི་གིས་བདག་འཛིན་འབད་དེ་གིས་སྦེ་ཨོ་རི་ཡེན་ཊེ་ཤཱན་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ཏེ་འགོ་བཙུགས་པའི་སྒང་ལས་ར་ཁྱོད་དཔེ་ཆ་ཨ་ནི་ནང་ལྟ་ཟེར། མར་ལྷོདཔ་ད་ལུ་ཏེ་ཁྱོད་གནས་སྐབས་ཀྱི་ཀོརསི་འབད་བ་ཅིན་ཨ་ནི་རྐྱབ་ཟེར། ལཱ་ཤུལ་ལས་ཨ་ནི་བཟུམ་སྦེ་སྟབས་བདེ་ཏོག་ཏོ་ཡོད་ཟེར་ཞབས་ཏོག་འདི་སྤྲོད་ད་བདག་འཛིན་འབད་ད་པ་ཅིན་ཏེ་ཨ་ལུ་འདི་མེདཔ་ཐལ་དགོ་པས་མེན། ཏེ་སློབ་དཔོན་ཁྱོད་བདེ་ཏོག་ཏོ་སྦེ་སྡོད་འོང་མས་ལགས། ས་གོ་འདི་ད་ང་བཅས་བཀོད་ཚོགས་ཀྱིས་ཨ་ནི་སྦེ་འབད་ད་འོང་། ཨ་ནི་ནང་ལུ་ཞབས་ཏོག་འདི་ཨ་ནི་སྦེ་སྤྲོད་འོང་། ཏེ་ཨ་ནི་སྦེ་སྤྲོད་པའི་སྒང་ལས་ཏེ་ང་བཅས་ར་ལྷན་ཁག་འབད་རུང་ལྷན་ཁག་དང་ཏེ་བཀོད་ཚོགས་འདི་ཚོགས་པ་འདི་གི་བར་ན་ལུ་མཐུན་ལམ་ཡང་དམ་ཟབ་སྦེ་འགྱོ་འོང་། ཨ་ལུ་འདི་གིས་འབད་རུང་གཞུང་དང་ཚོགས་པ་འདི་གཉིས་ཆ་ར་ལུ་ཡིད་ཆེས་ཅིག་སྐྱེ་འོང་ལགས། ཏེ་ཨ་ནི་འབད་སྒང་ལས་ཟླཝ་གསུམ་དེ་ཅིག་ནང་ལུ་སློབ་དཔོན་མར་བྱོན། ལམ་ལུགས་འདི་ཚུ་ཡིན་ངེས་ཐོན་ངེས་སྦེ་ཞུ། ཁྱོད་ཀྱིས་ལམ་ལུགས་དང་མ་འགལ་བར་སྦེ་ལཱ་འབད་ད་པ་ཅིན་ཟླཝ་དྲུག་དེ་ཅིག་ནང་ལུ་སློབ་དཔོན་སྒྲིང་སྒྲི་ཡར་སོང་པ་ཅིན་ཏེ་ང་བཅས་ཚར་གཅིག་བ་ཚར་གཅིག་ཏེ་དངུལ་མཛོད་ནང་ཞུགས་ཐལ་མི་ལོ། སྟབས་མ་བདེཝ་ཐོན་མི་ལོ། ད་ང་ག་རི་ཨིན་ཤུ་རེནསི་བཏབ་ནི་གོ་ར་མ་གོ་ཤེས་ར་མ་ཤེས། ཏེ་ཏི་རུ་སྤྲོད་པའི་སྒང་ལས་འབུམ་བརྒྱད་ཀྱི་དགུ་སྤྲོད་དགོཔ་ཐོནམ་མས་ལགས། རོགས་ག་རི་བརྡུང་བཞག། ད་ཨ་ནི་འབད་སྒང་ལས་ཏེ་འགོ་བཙུགས་པའི་སྒང་ལས་ར་སྟབས་མ་བདེཝ་སྦེ་འགོ་བཙུགས་པའི་སྒང་ལས་ད་ཨ་ནི་སྟབས་མ་བདེཝ་འདི་གིས་སྦེ་ཏེ་བུ་ལོན་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྒང་ལས་དེ་ལས་མར་སྡོད་མ་ཚུགས། ཏེ་ལོག་འགྱོ་མི་ཨ་ནི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་འགོ་ལས་ར་སྔོན་འགོག་འདི་བཀག་ད་པ་ཅིན་ཏེ་ཁག་ཆེ་ཏོག་ཏོ་འདི་ང་ར་གིས་ཨ་ནི་སྦེ་མཇལཝ་མས། ད་ཨ་ནི་ང་བཅས་ཀྱི་ཏེ་འཆར་གཞི་གི་ཨམ་སྦེ་ར་ཏེ་དེ་སྦེ་བཙུགས་ཏེ་སྦེ་ར་ཡོད་ཟེར་ལགས། ལགས་སོ། ཏེ་ལེགས་ཤོམ་འགྱོ་བའི་གི་རེ་བ་དང་སྨོན་ལམ་ཡོད་ཟེར། ད་མཇུག་གི་གོ་སྐབས་ཅིག་ནང་ལུ་ཨ་ནི་ཞུ་དགོ་ནི་མས་ཟེར། ཕྱི་རྒྱལ་ཁབ་འགྱོ་མི་ཟེར་བའི་སྒང་ལས་ཧེ་མ་འབད་བ་ཅིན་ལཱ་མ་ཐོབ་མི་རེ་རེ་གཉིས་གཉིས་མར་ད་ཡར་སོང་འདུག་ཟེར་གོ་ནི་ཡོད། ནཱ་གིས་ག་དེམ་ཅིག་མཁྱེན་སྨོ་ལགས། ལ་ལུ་ཅིག་རོགས་གཡོག་ནང་ལས་དགོངསམ་ཞུ་སྟེ་འགྱོ་མི་ཡོད་ཟེར། ལ་ལུ་ཅིག་སྟབས་བདེཝ་མ་བདེཝ་རེ་ཐོན་ཏེ་གིས་སྦེ་འགྱོ་མི་ཡོད་ཟེར། ད་རེས་བཟུམ་ཅིག་འབད་བ་ཅིན་ལཱ་ལེགས་ཤོམ་ཅིག་ཐོབ་སྟེ་འབད་རུང་དེ་བཀོ་བཞག་སྟེ་གིས་སྦེ་འགྱོ་མི་ཐོན་དོ་ཟེར། ཨ་ནི་འབདཝ་ད་མར་འགྱོ་མི་གི་ཐད་ཁར་འདི་ང་བཅས་ནཱ་སྡོད་མི་ཚུ་གིས་མནོ་བསམ་བཏང་ཐངས་འདི་འདྲ་མི་འདྲ་ལེ་ཤ་འདུག་ལགས། ལ་ལུ་གིས་རབ་ཨིན་པས་ཟེར་སླབ་མས། ལ་ལུ་གིས་འདི་ཐ་མ་ཨིན་ཟེར་ཁ་བཏང་མི་རེ་རེ་གཉིས་གཉིས་རེ་ཐོན་མས། ཏེ་ང་བཅས་ར་བཟུམ་ཅིག་འབད་རུང་མཐོང་སྣང་དང་གནས་སྟངས་འདྲ་མི་འདྲ་ལེ་ཤ་མཐོང་པའི་སྒང་ལས་མནོ་བསམ་ཡང་འདྲ་མི་འདྲ་ལེ་ཤ་བཏངམ་མས་ཟེར། ཨ་ནི་འབདཝ་ད་ནཱ་དང་པ་ཅིག་མར་བཞུགས་ཏེ་གིས་སྦེ་ལོ་གསུམ་ལྷགཔ་ཅིག་ཡར་སོང་། དེ་གི་ནང་དོན་འདི་ལས་ཚོགས་པའི་གི་སྲིད་འཛིན་སྦེ་ཕྱག་ཞུ་འབདཝ་ད་ད་ལྟོ་ང་བཅས་ནཱ་ འབྲུག་རྒྱལ་ཁབ་ནང་ལུ་སྡོད་མི་འབྲུག་པའི་མི་སེར་ཚུ་གིས་ཕྱི་རྒྱལ་ཁབ་སྡོད་མི་ཚུ་ལུ་མནོ་བསམ་བཏང་ཐངས་ག་དེ་སྦེ་འདུག་ག་ཟེར་མི་ཅིག། ཏེ་ང་བཅས་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་ཨིན་པས་ག། ཡང་ཅིན་ང་བཅས་ཀྱི་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་དེ་གིས་སྦེ་མར་བཞུགས་མི་འདི་ཚུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་སེམས་ཤུགས་རེ་བཙུགས་ཚུགས་པའི་གི་ས་གོ་རེ་ཡང་འདུག་ག་ཟེར་ལགས། ད་མི་གཅིག་འབད་ཞིནམ་ལས་ཕྲང་སྟེ་ཞུ་དགོ་ལགས། ཏེ་ཧེ་མ་ང་བཅས་འགོ་ཐོག་མར་ལྷོད་འབདཝ་ད་ལུ་ཏེ་རྒྱབ་ལས་ནཱ་གིས་གསུངས་དོ་བཟུམ་སྦེ་ཏེ་ད་རྒྱལ་ཁབ་ལུ་ངོ་ལོག་སྟེ་གིས་སྦེ་ཡང་ཅིན་ཏེ་ད་གཞུང་གི་གཡོག་འདི་ནང་ལུ་བྱིན་མི་འདི་ལུ་བྱིན་བྱིནམ་ཅིག་མ་ཟ་སླབ་སླབ་ཅིག་མ་ཉན་པར་འགྱོ་འགྱོ་བཟུམ་མའི་གི་ཏེ་གནས་སྟངས་ཅིག་ཏེ་མང་ཤོས་ཅིག་གིས་ད་ལྟོ་ཕར་ལུ་ཡང་ཏེ་དེ་སྦེ་མནོ་བསམ་བཏང་མི་འདི་འདུག་ཟེར་ལགས། ཁྱེད་མར་སྡོད་མི་ཟེར་ང་བཅས་ནཱ་སྡོད་མི་ཟེར་དབྱེ་བ་ཕྱེ་མི་ཡང་འདུག་ཟེར། དེ་འབདཝ་ད་ལུ་ཧེ་མ་དང་ཕྱདཔ་ད་ལུ་ད་ལྟོ་མི་དྲག་པས་ག་ཟེར་ཅིག་དྲག་པས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་མངམ་གིས་ར་མཁྱེན་མས་ལགས། མར་སྡོད་ཞིནམ་ལས་ཉམས་མྱོང་ཅིག་ལེགས་ཤོམ་སྦེ་ཐོབ་པས་སྨ་རེ་ཟེར། མར་ལས་བཏང་མི་གི་ཏི་རུ་ཤི་ཀི་ཅིག་ར་མེད་དེ་འབད་རུང་ཏེ་འབྲུག་རྒྱལ་ཁབ་ནང་ལུ་བཏང་མི་ག་ལས་ཏེ་རྒྱལ་ཁབ་ལུ་ཡང་ཕན་མས། ཌོ་ལར་གྱི་རི་ཛརབ་ནང་ལུ་ཡང་ཕན་ཐོགས་པས་ཟེར། དེ་ལས་དེ་མ་ཚད་ཏེ་ང་བཅས་ར་གཡུས་ཁ་ལས་མར་ཕམ་ལོ་མཆོད་ཅིག་བཏང་དགོ་དེ་འབད་རུང་ངེའི་ཨ་ལུ་འདི་ཨོསི་ཊྲེ་ལི་ཡ་ཡོད་པ་ཟེར་ག་ལས་སྟབས་བདེ་ཏོག་ཏོ་འགྱོ་བཏུབ་པས་ཟེར། དེ་ལས་ཕིསི་ཅིག་བཏབ་དགོ་དེ་འབད་རུང་གནས་སྐོར་ཅིག་འགྱོ་དགོ་དེ་འབད་རུང་ཚོང་ལམ་ཅིག་འགོ་བཙུགས་དགོ་དེ་འབད་རུང་ཏེ་ཨོསི་ཊྲེ་ལི་ཡ་ལུ་སྡོད་མི་ཅིག་ཡོད་སྨ་རེ་ཟེར། ཕྱི་རྒྱལ་ཁབ་ལུ་སྡོད་མི་ཅིག་ཡོད་སྨ་རེ་ཟེར། ག་ཅི་ར་འབད་རུང་ཏེ་ལཱ་འདི་ཨེ་ཀོ་སྦེ་འགྱོ་དོ་བཟུམ་སྦེ་ཚོརཝ་མས་ཟེར། དེ་འབདཝ་ད་ལུ་ཏེ་ད་ཨ་ནི་སྦེ་ཁ་ལས་རྐྱངམ་ཅིག་སྦེ་མེན་པར་ཏེ་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་འབད་རུང་ཏེ་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་ཞབས་ཏོག་འདི་ད་ང་བཅས་ར་དཔེ་བཟུམ་ཅིག་འབད་བ་ཅིན་བེངཀ་གི་རྩིས་ཁྲ་ཨང་སྒོ་ཕྱེ་ནི་ཅིག་ལས་ར་འགོ་བཙུགས་ཏེ་ང་བཅས་ར་མར་གྱི་ཨ་ལུ་འདི་ཆུང་ཀུ་སྒང་ལས་ར་སྐྱེས་མར་སྐྱེས་སྦོམ་ཡང་མར་སྦོམ་འདི་འབད་རུང་མི་ཁུངས་ངོ་སྤྲོད་ལག་ཁྱེར་འདི་འབྲུག་རྒྱལ་ཁབ་ཀྱི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཏེ་རྩིས་ཁྲ་ཨང་ཅིག་ནང་ལུ་ཕྱེ་ནི་གི་ཏེ་ལམ་ལུགས་རུང་ཧེ་མ་ལས་འདུག་ལགས། འདུག་ཡོད་དེ་འབད་རུང་ཏེ་དེ་བ་དྲག་པའི་ཞབས་ཏོག་འདི་མང་ཤོས་ཅིག། དེ་ལས་པཱསི་པོརཊ་ཅིག་རི་ནིའུ་འབད་དགོ་དེ་འབད་རུང་རི་ནིའུ་འདི་བདེ་ཏོག་ཏོ་ཡོདཔ་སྦེ། ཏེ་ང་བཅས་ར་CID སྨོ་ལགས་ངོ་སྤྲོད་ལག་ཁྱེར་ཅིག་ཞུ་དགོ་དེ་འབད་རུང་དེ་ཚུ་ཡང་ང་བཅས་ར་བདེ་ཏོག་ཏོ། ད་ཨ་ནི་བཟུམ་མའི་ཞབས་ཏོག་འདི་ཚུ་ག་ར་མར་སྤྲོད། ཏེ་ད་ཅི་ཞུ་དོ་བཟུམ་སྦེ་རྫོང་ཁ་ལྷབ་ནི་གི་ཞབས་ཏོག་འདི་ཚུ་ཡང་མར་སྤྲོད་འབད་ང་ལས་ཏེ་དེ་ལས་ཨ་ནི་ཞབས་ཏོག་འདི་ཚུ་ག་ར་སྤྲོད་བདེ་ཏོག་ཏོ་བཟོ་ཡི་ང་ལས་ཏེ་ང་བཅས་ར་ཨ་ནི་ཡར་དང་མར་གྱི་བར་ན་ལུ་ལོག་སླབ་དགོཔ་ག་ནི་ཡང་མེད་པར་ཏེ་མར་གྱིས་འབད་དེ་འབད་ཟེར་ཞུ་རུང་ཝའི་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོད་པ་ཟེར། ད་ཨ་ནི་གུ་ག་ར་བདེ་ཏོག་ཏོ་སྦེ་འགྱོ་བཏུབ་པས་ཟེར་ལགས། ལགས། ད་ནཱ་གི་བཅུད་འདི་ཕྱི་རྒྱལ་ཁབ་ར་འབད་རུང་མི་མང་ཧིང་བཟོ་བཅུད་ནཱ་གི་ཚོགས་པ་ནང་འབད་རུང་འཐུས་མི་ལེ་ཤ་འཛུལ་ཞུགས་འབད་དོ་ཟེར། ནཱ་རྒྱལ་ཁབ་ནང་གཞུང་དང་འབྲེལ་བ་ཡོད་པའི་གི་གཙུག་སྡེ་མི་སྡེ་ཚུ་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་གཅིག་མཐུན་དང་གཅིག་སྒྲིལ་གྱི་དཔེ་ཅིག་སྟོན་གེ་ཟེར་བཅུད་འདི་ཨ་ནི་ཨིན་པས། བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ལོག་ཅི་ལོག་ཅི་ཨ་ནི་བཟུམ་མའི་གི་གོ་སྐབས་ཞུ་ནི་གི་དུས་ཚོད་མི་ཐོབ་འོང་ཟེར། ད་རེས་དུས་ཚོད་ཅིག་ཐོབ་འབདཝ་ད་ང་མི་ལུ་ཞུ་དགོཔ་འདི་ཨ་ནི་ཨིན་ས། འདི་གི་ཁ་ཐུག་ལས་དྲི་བ་མེད་པར་ལུས་སོ་ཡི་ཟེར་བའི་གི་རྣམ་གཞག་རེ་རེ་གཉིས་གཉིས་ལས་སོ་བ་ཅིན་མཇུག་བསྡུ་ནི་གི་གོ་སྐབས་ཅིག་ང་སྐར་མ་གཅིག་གཉིས་ཅིག་ཨ་ནི་ཕུལ་གེ་ལགས། ལགས་སོ་ལགས། ད་ང་ར་ཁ་ཐུག་ལས་མ་པ་ཞུ་དགོ་མི་འདི་ག་ར་ཞུ་ཚར་ཡི་ལགས། ཏེ་གཙོ་བོ་ར་ཏེ་ང་བཅས་ར་ད་ཕྱི་རྒྱལ་ཁབ་སྡོད་པའི་ཟེར་སླབ་སྟེ་འབད་རུང་འབྲུག་པའི་མི་ར་ཨིན་ཟེར། ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་མ་འོངས་པ་ནང་ལུ་གཙོ་བོ་ར་ང་ར་གི་ཚ་གྱང་འདི་ར་ཟེར་རུང་ཏེ་ན་གཞོན་ཨ་ལུ་བུ་ཚུ་མར་ཧེ་ཟུབ་ཅིག་མར་ཏེ་རང་གི་ཕམ་མར་འགྱོ་བའི་སྒང་ལས་ཨ་ལུ་ཡང་མར་འཁྱིད་འགྱོ། ཏེ་ད་ཨ་ནི་འདི་ཚུ་ཁ་སྐད་ཀྱི་ཐད་ལས་འབད་རུང་ལམ་ལུགས་སྲོལ་གྱི་ཐད་ལས་འབད་རུང་ཏེ་ནཱ་ལས་ཕར་ད་ལོ་ངོ་གཅིག་གཉིས་གསུམ་དེ་ཅིག་མཐོ་བ་ཅིག་ལྔ་དྲུག་དེ་ཅིག་ནང་ལུ་ཏེ་ང་བཅས་ར་ད་འབད་དགོཔ་བཅའ་དགོཔ་འདི་ཏེ་མ་འབད་བར་སྣང་མེད་བཅུག་སུ་ཅིག་སྦེ་བཞག་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ང་བཅས་ར་འདི་སྦོམ་ཡང་ནཱ་སྦོམ་སྐྱེ་ཡང་ནཱ་སྐྱེ་ནི་འདི་གིས་སྟབས་བདེ་ལགས། ད་འབདཝ་ད་ཨ་ནི་འདི་ཚུ་ཏེ་ལམ་ལུགས་ཡང་རོགས་ཀྱི་ལམ་ལུགས་ཤེས་ཡོན་ཡང་རོགས་ཀྱི་ཤེས་ཡོན་སྦྱང་འབད་སྒང་ལས་ཏེ་མ་འོངས་པ་ནང་ལུ་ཐད་རི་བ་རི་ཏེ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ལོང་ག་ཟེར་ཏེ་ཇེ་ནེ་རེ་ཤཱན་གེབ་ཅིག་མི་ཆགས་ག་ཟེར། ད་ཨ་ནི་མ་ཆགསཔ་ཅིག་ལས་ར་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་སྔོན་འགོག་འབད་དགོཔ་འདི་ཁག་མི་ཆེ་ག་ཟེར། ད་ཨ་ནི་ཅིག་ང་རའི་ཁ་ཐུག་ལས་ག་ཏེ་འགྱོ་སྟེ་འབད་རུང་ལོ་རྒྱུས་འདི་དེ་ར་ཞུ་དོ། ད་ལྟོ་འབད་རུང་ཁག་ཆེ་བའི་གི་གཏམ་ག་ཅི་ཡང་མེད་ལགས། ཨ་ནི་ལས་ལྷག་སྟེ་གིས་སྦེ་སྔོན་འགོག་ཡང་འབད་དགོ་པའི་ཐབས་ཤེས་གནས་སྐབས་ཡང་ནཱ་གིས་སྒྲིག་སྒྲིག་སྟེ་གིས་སྦེ་འདུག་ཟེར། ཐབས་ཤེས་གནས་སྐབས་དང་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ལགས། མར་ལས་ནཱ་ངལ་གསོ་ཁྲིག་ཁྲི་ཅིག་བ་གིས་འབྱོན་ནི་མིན་འདུག་ཟེར་ལགས། དོན་གང་ཚུགས་སྦེ་ང་བཅས་ནཱ་འབྱོན་སྦེ་དུས་ཚོད་མ་བཏུབ་བཏུབ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ཐེངས་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17690899 དང་17495935 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772*52ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་བཀའ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་དེ་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091749696881དང་སྨན་གཡོགམ་དང་གཅིག་ཁར་091993171539 3 དེ་ལས་སྨན་བྱིན་མི་དང་གཅིག་ཁར་0918292642 642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དངུལ་ཁང་གི་ལས་བྱེདཔ་ཚུ་གིས་ཡིག་ཚང་གི་ལཱ་དང་རང་སོའི་གི་དུས་ཚོད་གཉིས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་ད་ལས་ཕར་སྤྱི་ཟླ་དང་པའི་གི་སྤྱི་ཚེས་17ལས་གཟའ་ཉིམ་འདི་ངལ་གསོ་སྦེ་བཞག་ནི་ཨིན་ཟེར་ཨིནམ་ད་འབྲེལ་ཡོད་ཚོང་འབྲེལ་པ་ཚུ་གིས་མཐའ་དོན་དེ་རྒྱབ་ཁར་མ་བཞག་པར་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་ཐབས་ལུ་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ཚུན་ དངུལ་ཁང་གི་ཧོངས་ལས་ལཱ་ཚུ་འབད་དེ་ར་སྡོད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམས་ཏེ་ཞབས་ཏོག་ཚུ་ལེན་གནང་ཟེར་ཨིནམ་ད་ད་ལྟོ་ཚུན་འབྲུག་གོང་འཕེལ་དངུལ་ཁང་ཚད་འཛིན་དང་མཉམ་མཐུན་འབྲེལ་མཛད་དེ་ཡོད་མི་ལུ་ངལ་རངས་དང་དགའ་ཚོར་ཡོད་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་དེའི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ར་ཡོད་པའི་གི་ཁར་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17772*52ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་གི་སྤྱི་ཚེས་23ལས་28ཚུན་ཉིན་གྲངས་དྲུག་གི་རིང་བོང་སྒོ་རྒེད་འོག་སྦས་ཡུལ་ཀུན་བཟང་སྤྱི་འོག་རྗེ་མི་ཆུ་གནས་ནང་ལུ་སྦེ་ཐར་པ་གླིང་གི་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་དང་འབྲེལ་འཕོ་བའི་གི་ཉམས་ལེན་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཆོས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176900899དང་17495935ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་ Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Central Monastic Body conducts National Kurim in Gelephu for successful completion of GMC project. GMC appoints former AG Tashi as head of its Audit and Corruption Investigation Bureau. And Kuensel goes bi-weekly to stay relevant in a rapidly changing media landscape. And now the details. The Dorji Lopen of the Central Monastic Body is presiding over the National Kurim in Gelephu for the successful completion of the Gelephu Mindfulness City project. The rituals, which began today, are being conducted to remove obstacles and to invite auspicious conditions for the smooth, timely and harmonious implementation of the project. According to the Central Monastic Body, the National Kurim will be performed throughout the entire duration of the Gelephu Mindfulness City project to create auspicious conditions and ensure its smooth and timely implementation. The first round of the National Kurim began today and will continue for five days. The ritual started with Dikho Jinsei ceremony at Phulari, the site where the Gelephu Dzong will be constructed as part of the GMC project. ང་བཅས་ར་ལཱ་འདི་ཚུ་ག་ཅི་ར་འགོ་བཙུགས་ཏེ་འབད་ས་ཅི་རུང་ཏེ་རྟེན་འབྲེལ་འདི་ཚུ་མ་ཐུབ་ཐུབ་སྦེ། Along with the Dorji Lopen, Lamnetens of 20 districts and over 700 monks from various datsangs and rabdis are here to perform the rituals for the success of the GMC project and the Shambhala Dzong. ལས་ཏེ་ད་དགེ་སློང་ཞལ་གྲངས་700དེ་ཅིག་ང་བཅས་ནཱ་འཛོམས་ཏེ་སྦེ་ཡོད་ལགས། In addition to the ongoing Kurim, the Central Monastic Body will also carry out voluntary works alongside the rituals. དང་པ་ར་སྒྲོལ་མ་གཡུལ་བཟློག་གི་སྒོ་ལས་འབད་ཞིན་ན་ The Kurim will continue for the next three days, followed by the additional prayers dedicated to Choekyong Yeshe Gyalpo. Likewise, we also have plans to engage everyone who came here for this ritual to involve them in voluntary works for the project. ཞབས་ཏོག་གི་ལས་མི་གི་ཕྱག་ལཱ་ཅིག་མཛད་ནི་སྦེ། Upon the command of His Majesty the King, the Central Monastic Body is carrying out three major projects in GMC. These include construction of the Jarong Khasho Stupa, the Gyainyen Nekhang at Phulari, and the Gelephu Dzong. For Pasang Dorji and Karma Wangdi in Gelephu, this is Deki Lhazom for BBS News. The Gelephu Mindfulness City has appointed former Auditor General Tashi as the head of its Audit and Corruption Investigation Bureau in Gelephu today. With his appointment, GMC aims to set a strong foundation for transparency and zero tolerance towards corruption. Tashi served as Bhutan's third Auditor General from 2020 to 2025. He brings with him over 30 years of experience in auditing from the Royal Audit Authority, the country's independent constitutional body mandated to uphold accountability, transparency, and integrity in public institutions. Unlike the national system, where audit, anti-corruption, and prosecution functions are managed by separate agencies, the Gelephu Mindfulness City will integrate all three under a single body, the Audit and Corruption Investigation Bureau. Based on the audit report, we'll investigate and we will carry out our own investigation also, plus the investigation of the complaints that we receive within the office. So, and then we will also prosecute. So that's the advantage. We'll investigate and prosecution, it will be done together. So I'm hopeful that, you know, in years to come, we can make this Gelephu one of the cleanest city. He said the task ahead is demanding, but the Bureau stands ready to take all necessary measures to ensure zero tolerance for corruption. For Pasang Dorji in Gelephu, this is Sangay Chezom for BBS News. Gelephu turned into a hub of youthful innovation as school children showcased creative business ideas at the Kids MBA Bhutan program. The 8-day program brought together 23 students from Gelephu Middle and Lower Secondary Schools. Over 8 days, 23 students from Gelephu Middle Secondary School and Gelephu Lower Secondary School took part in hands-on sessions introducing them to entrepreneurship, teamwork, and problem solving. The students were divided into six teams and guided to develop business ideas focused on sustainability, culture, and community needs. The program culminated in a Shark Tank-style pitching session where the young participants confidently presented their ideas before a panel of judges, answering questions on cost, impact, and feasibility. Vegetable to Go emerged as the winning idea, proposing a farm-to-home delivery service of clean, chemical-free vegetables and fruits sourced directly from farmers, aimed at serving busy households and the elderly. Other ideas included eco-friendly bags, cultural lunch boxes, tea products, crochet items, and baked goods. The Kids MBA Bhutan program is an initiative of the Youth Development Fund in collaboration with the UK-based ABE Global Limited, targeting students aged 11 to 15. I learned many things like finances, how to budget properly, and is your idea a really good one? So it's like there were a lot of things that I had to take note, and it really shocked me how my previous thinking of business is actually quite just very flat, but whereas the real thinking of business is actually really broad. But either way, regardless of there being a lot of competition, I'm still gonna try to be an entrepreneur in the future. According to the organizers, the program focuses on more than just business skills. The whole objective of this training is to build entrepreneurial mindset and self-efficacy among the Bhutanese youth, and provide them a learning platform for entrepreneurship and innovation. And what we are doing with Kids MBA is we are integrating the GNH values, our own GNH values. The winners will receive continued support, including 3 months of incubation and mentoring through 12 structured sessions to help them refine and further develop their products. They will also gain opportunities to participate in international platforms, similar to the first cohort, which had the chance to virtually take part in the International Creativity and Innovation Award held in Vietnam last year. For Karma Wangdi in Gelephu, this is Devika Pradhan for BBS News. Kuensel, the country's first and oldest newspaper, is now publishing bi-weekly, releasing issues only twice a week in a move to stay relevant and sustain financially. The change is expected to improve the quality of news while also engaging audience through multimedia platforms, a revolution newsrooms worldwide are embracing to keep up with evolving audience behavior due to rapid technological advancements. Starting last weekend, Kuensel has stopped printing newspapers 6 days a week. Instead, it now releases its issue on Wednesdays and Saturdays. According to Kuensel, publishing bi-weekly will reduce losses, particularly from advertising revenue. Kuensel says advertisements are now being sold less frequently to papers as agencies shift their focus to online advertising on major tech platforms such as Facebook. We want to adapt, and, you know, and our aspiration is also to thrive in this rapidly changing, you know, media, you know, landscape and ecosystem. So that's why, you know, we decided to go bi-weekly. Secondly, it also had to do with a little bit with cost factor. It definitely reduces, you know, our cost of taking out newspaper, you know, from six to two now. The managing editor added, most importantly, it will enable Kuensel to focus on delivering impactful stories. The reporters acknowledged that the move will definitely allow them to provide their audiences with more investigative and comprehensive stories without the pressure of daily writing. ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ཟེར་ཅི་རུང་། Now the news is published twice a week. That way we are able to write stories in more depth. It is more convenient for us while working, as we have more time to collect information and write the news in detail. ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་འབྲི་ཚུགས་ནི་མས་ཟེར། However, Kuensel will still upload daily on their social media platforms, building its online presence through multimedia storytelling. When we decided to go bi-weekly, we also decided, you know, to adopt a digital-first approach. So, basically, you know, we are a daily news media company, you know, with a very strong presence online, you know, through our website and digital platforms every day. We have a multimedia team who will be handling the daily news updates online, mainly focusing on the immediate news that needs to be updated through visuals like interviews and footages. Kuensel was a daily newspaper since 2009. Before that, it was published bi-weekly for 5 years, beginning in 2005. The decision to revert to a bi-weekly format, a response to the changing media landscape, is expected to meet the rising demand of the audience for instant real-time updates on breaking news and ensure the organization's long-term relevance and survival. Singye Dema, BBS News. Punakha will soon have a dedicated craft market to boost handicraft business. Construction works are in full swing, with around 35% of the project already completed. Once complete, the market is expected to reduce reliance on imported craft items and establish Punakha as a premier destination for indigenous handicrafts. The craft market is being constructed below Khuruthang town near Kaja Throm. The market will be built using mostly earth-rammed walls and wooden structures. The Punakha District Administration is implementing the project, which began in mid last year. It is expected to be ready toward end of this year. The market will have 27 stalls or compartment. The market will provide dedicated space for selling locally produced handicrafts, catering to both tourists and the domestic market. With the upcoming craft market, the district is expecting to not only promote tourism but also help preserve the culture of indigenous crafting skills and craft products and designs. Currently, due to the lack of a dedicated craft market, there is limited access for tourists to explore local handicraft items. The construction work is estimated to cost 30 to 50 million ngultrum. Punakha is one of the main tourist destinations with strong potential to capitalize on handicraft business. For Chenga Dorji in Punakha, Namgay Dem, BBS News. A recap of the headlines. Central Monastic Body conducts National Kurim in Gelephu for successful completion of GMC project. GMC appoints former AG Tashi as head of its Audit and Corruption Investigation Bureau. And Kuensel goes bi-weekly to stay relevant in a rapidly changing media landscape. In the weather forecast, partly to mostly cloudy weather is expected over the country, with light rain or snow over high altitude areas during the next 3 days. Wind gusts are likely over isolated places of northern parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs thereby notifies that only business entities registered with the Department of Revenue and Customs as GST registrants are authorized to charge and collect goods and services tax from customers. All GST registrants shall issue tax invoices for taxable supplies, and such invoices shall clearly and correctly reflect the taxpayer number issued by the department. Any collection of GST by non-GST registrants shall constitute an offence and shall be liable for fines and penalties in accordance with the provisions of the Goods and Services Tax Act 2025. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service is pleased to announce vacancy for the post of two assistant ICT officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. In an effort to foster a healthier work-life balance for our employees, the bank would like to notify the general public that effective from 17th January, the bank will observe Saturdays as a non-working day. To ensure continuity of services for our valued clients, the bank's operating hours from Monday to Friday will be extended until 5 p.m. throughout the year. Therefore, customers are kindly advised to carry out all over-the-counter banking transactions on weekdays and to utilize alternative service channels such as e-pay and agency banking services during weekends. The bank appreciates your kind understanding and continued support and cooperation. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. The Department of Revenue and Customs thereby notifies that only business entities registered with the Department of Revenue and Customs as GST registrants are authorized to charge and collect goods and services tax from customers. All GST registrants shall issue tax invoices for taxable supplies, and such invoices shall clearly and correctly reflect the taxpayer number issued by the department. Any collection of GST by non-GST registrants shall constitute an offence and shall be liable for fines and penalties in accordance with the provisions of the Goods and Services Tax Act 2025. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset values basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. In an effort to foster a healthier work-life balance for our employees, the bank would like to notify the general public that effective from 17th January, the bank will observe Saturdays as a non-working day. To ensure continuity of services for our valued clients, the bank's operating hours from Monday to Friday will be extended until 5 p.m. throughout the year. Therefore, customers are kindly advised to carry out all over-the-counter banking transactions on weekdays and to utilize alternative service channels such as e-pay and agency banking services during weekends. The bank appreciates your kind understanding and continued support and cooperation. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. A very good evening and welcome to the program. From the land of Thunder Dragon to Western Australia, Bhutanese continue to carry their values wherever they go. And association plays a vital role in supporting Bhutanese community. Therefore, I'm joined by the president of the Association of Bhutanese in Perth, Kinley Tenzin. Thank you so much for joining us, la. First of all, how does it feel to be home? It's always feels good, but before that, I really want to thank BBS for giving me this opportunity, and it always feels good. And, you know, like, the air you breathe, the water that you drink, it's awesome. I cannot, you know, I can't describe the happiness that I feel once I land back in Bhutan. So it's always feel good. So how long you have been here now? It's been almost. When did you come? I landed here on 22nd of December. So about 2 weeks. Yeah, 2 weeks. It's almost 2 weeks. So what was the first thing you did or ate after landing? I think I chewed the doma. I chewed doma, and then I just rushed back to home. And because next, yeah, Punakha, because next day was my ritual, the annual rituals at my home. So my brother came to pick me up, so I just rushed back to Punakha. So, Kinley, not many of our viewers might know you, la. Can you tell us about yourself, la? Tell us a little bit more about who Kinley Tenzin is. Okay. So, as you said, like, my name is Kinley Tenzin, and I'm from Punakha, Nupgang, and I studied back in Semtokha when I was in my year 11 and 12, and then after that I did my bachelor's from the same university, and then after that I went to Australia, and then there also I just initiated and provided my service for the community, and then now that's how, like, I became the president. So you were a history teacher. Yes. How did you end up in Australia? I think sometimes it's, I should say it's peer pressure, because during our time, right after the COVID, I think the post-COVID, the main achievement most of us feels that if you are able to go to Australia, then you feel that that's the achievement. And then with that, but before that, I did not take a blind decision. I discussed with my principal, and he is kind of a brotherly figure to me. And then he said, like, "Kinley, you should take this opportunity because, you know, like, gaining experience from third country and a well-developed country like Australia, it's going to add on lots of a positive impact once you come back, and then you can do much better." And then I felt, you know, like, that's more important, and that's how, like, I decided, and then went back, because for me, serving as a teacher for 9 years, I felt that I really need a master's degree, and then more than that. So you completed your master's. Yes. What did you study? I did my master's in education, but specializing in leadership. Which university? ECU. ECU. You have been coming here. Earlier you told me that you have been coming here every year for the past 3 years now. Yes. So what motivates you to come every year? Because I don't see people coming from Australia every year to Bhutan. I think sometimes, you know, like, it's something strange, but personally I feel rather than staying 3, 4, 5 years back in Australia and coming from long break, I feel you visit Bhutan often, and then you spend here, like, maybe 2 weeks or maybe 3 weeks, and then once you go back, you feel more motivated and you don't miss Bhutan that much. And then, you know, like, within that duration, if you are going to miss Bhutan, then you just book a ticket and then you fly back to Bhutan. Is it expensive? It's expensive, especially during the Christmas time. Now. Kinley, you are now, let's go to Australia. You are now the president of the Association of Bhutanese in Perth. I mean, how many Bhutanese are we looking at in Perth, in Western Australia? As per the list of the Foreign Ministry, I think we have the expected Bhutanese living in Perth is almost 32,000. But I should say sometimes it would be more than 32,000. 30,000. Yes. And the membership is only 4,800, That's true. like you told me earlier. And that is just 15% of the population. That's true. What's happening? I think maybe sometimes people might be taking things a little bit granted, or maybe the association is not that much proactive. And then I think sometimes people don't feel the importance of the association. And then, but I must say that the executives, the past president, they have played a vital role in forming the association. Association. But now I think people knew the importance of the association. With the growing population, the people living in Australia, especially in the Western Australia, it's like almost 32,000, and timely and oftenly, I think we are having lots of, you know, like, the misfortune happenings. So now people felt that we really need to be a member of the association. But on top of that, I should say that sometimes from the association point of view, we really need to provide lots of services. For example, like renewal of the passport or CID, or maybe availing the loan from the bank, and then if the notarization and then the authorization is all provided by the by the association, I think you're coming up with those initiatives now. Yes, yes. What are the main goals of the association? I think the goal is very simple. We just wanted to stay united, and then the association wanted to look into the welfare of the people, and then serve the people, and then help them when they are in need. Because you know that in the places like Australia, it's very, even the close relatives or maybe the neighbors, it's very hard for us to, like, meet, talk, unlike Bhutan. So that's why, yes, everybody is busy. So association needs to play a vital role. So how is the association filling those gaps? So we are coming up with lots of plans, and then even the executives, the board of directors, whenever we have our executive meetings, we always look into, or whenever we plan, we always think about the welfare of the people. And then we really wanted to reach, for example, like, even though I'm on break, on holiday, I just reach into the ministry. I seek appointments with the Bank of Bhutan, Tashi Bank, and then I really Yeah, I saw your social media post meeting the ministers and I think Bhutan National Bank. That's true. What did you talk about? So we wanted to Especially with the ministers. Yes. So regarding the banks, so we wanted to have a long-term relationship because for them, I think the customers are important. But for ABPI, our people's welfare is our top priority. And because of that, we wanted to bring all those services back to Perth. And then we wanted to provide that service and avail that to our community so that they feel the importance of the association. You're talking about services. Are those services not available right now? What services exactly you're talking about? So, service that you're planning to make it available for the Western Australians, I mean, the Bhutanese in Western Australia. So, number one, for example, when it comes to, there is a scheme from the Bhutan BNB, the Bhutan National Bank. I think they are providing a service, like the loans are available, the diaspora, for the diaspora to buy a property or something. But they need an authorization letter, or they need to do a kind of a notarize. And then previously that is done by maybe an embassy or something, but now it's overtaken by the association. So it's more convenient for the people. And then the another one is we are planning to learn about, to introduce a learning Dzongkha language, especially for the children living abroad, because often we don't get a bigger platform, but now the association wanted to come up with Is it something to do with the Drukyul camp or something that That's something related to Drukyul camp, but we wanted to go beyond that. We wanted to make it officially, and then we wanted to have any sort of certification or any sort of recognition from the ministry itself, so that we really need the government support. And once we have the weightage in the certificate that we provide, then parents are going to take interest, and then everything becomes very convenient. So that's why we are reaching out the ministries. I got an opportunity, and I'll be having an audience with the Prime Minister on 8th of January. So we are knocking all the doors. So we are seeking. What are you going to ask or tell the Prime Minister, la? So I just wanted to be very honest. I just wanted to let His Excellency knows about the situation, what are the situation, the ground realities. Because as an association, any sorts of issues, the ground realities, the issues, some sort of addictions or the domestic issues. So all the issues are dealt by the association till date. And then we wanted to let the present government know what are the real situation, what are the happenings in Perth, and what are the good things, and what are the collaboration that we can do between the government and the association. Once we get that good collaboration, then it's going to benefit the community. What collaboration are you talking about? In which particular, In the field of, especially in the field of education. One important thing is the importance of the learning Dzongkha language. Because if we commercialize, especially learning of Dzongkha, then it would become more expensive. And if we don't get good support from the government, and if the certificate that we are providing doesn't match with the weightage, for example, like if you are appearing a class 3 examination or 6 examination or 8 or 10, and if that standard doesn't meet with the requirement of the ministry, then the certificate that we are providing, it's of no use. So we wanted to really meet all those criteria, and then we really wanted to provide a good platform for the people living abroad so that they at least have a platform to learn Dzongkha. And even if they want to come back in middle of their stay in Australia, so that certificate can, you know, like, play a vital role, or maybe it will going to help them get back into the Bhutanese education system for any of the Bhutanese children living abroad. So what are the biggest challenges the Bhutanese face in Perth or West Australia? I think there are lots of challenges, but the current issues would be a kind of, I should say, a youth-related issues. So youth-related issues, it doesn't mean that all the, you know, like, youth have issues back in Australia, but the, you know, like, the minor group of the youth, they are facing problems related to addiction. Because if it is back in Bhutan, sometimes parents need to know about what are the strength of their, you know, like, of their children and what are the weakness of their children. They should really study what your children can do if they are sent to Australia, the places like Australia. And then once they reach there, and if there is no constant care from the parents, because everybody is in their own world, working, and then, yeah, people hardly have time for your friends. So that's why the situation is completely different from what is actually happening in Bhutan. So that's why I should say that youth-related issues is one of the concern. So if some youth, let's say, they come to you with addiction, what do you do? So recently, looking into all those matters, we thought that mental health is very important. And then the association collaborated with the Notre Dame, with the University of Notre Dame, and then we started with the counseling unit. And that counseling unit, any sorts of the issues that comes to, you know, like, So you have qualified counselor? Yes, we have qualified counselor, and then we have those counselors who are doing intern, and then we provide that platform to the interns, and then we hand over all those cases to the counselors, the qualified counselors, and they are trained. And then we have two toll-free number, and then any sort of needs and urgency, they can always contact in that two, the toll-free numbers. So they can call anytime, 24/7. So even the mobile number of the president and then GS and then public relation is provided in our Facebook, and they can call anytime. Since everybody there, Bhutanese in Australia, are there to make some money, you know, better their lives. So how do you really get time to do all the services that the association provide? How do you manage work and time and everything? So I think, as you said, we all left our job, our comfort life back in Bhutan, and we went there to make money. But for me, I think the story is something different, because I felt once I reached there, I felt community really needs someone to lead, and someone need to sacrifice for the community. And then I thought, like, even after 2 years of my stay in Australia, even if I make Bhutanese ngultrum, like, 1 million, that's 10 lakhs, I thought, like, I'm going to sacrifice my 2 years and my intention of making money for the community. And then once you have the commitment, I think it is very easy for you to, you know, like, provide service to the people. And if the community needs you, then you make sure that you are available for them, because you have that commitment. And once you have the commitment, it's very easy. And now we also have a very huge number of elderlies in Australia. Do they also seek support? Are there any problems? Especially for elder, we often get some suggestion from the Because they are left alone at home with kids. Yes, we get some feedbacks from our elder people that they felt lonely, and then they don't get much time to go outside because it's very hard for them to be in a new place, and then it's very hard. And then the association came up with a plan for the elderly people, and then we have a very good qualified volunteers who came up with, initiated with the programs, and all those programs were targeted for the elderly people. So the elderly people, they come together, they share their problems, they share their success story, and then even we were able to create an elderly group in a WhatsApp, and where they can talk, where they can do the video calls and all. And then if they face any problems, it's very easy for, convenient for them to share in the groups. And in that way, the first pilot program, it was very successful. And now we are yet to start the second round, and then second round we are going to add on more qualified, the counselors. We are going to add on more the professionals and then facilitators, and then we are going to make it a monthly or maybe a weekly program. Another very important issue is finding a job in Australia. That's true. There are many people still going to Australia, particularly Perth. So how does association ABPI help them? Do you help them? So sometimes we get a direct contact from the companies. People do come to you asking for help? They come, but we get some emails, we get some job opportunities, and saying that if anyone is looking for the opportunities, here are the jobs. And then they used to give us the details and all. And then during that time, we try to facilitate with the announcement or maybe any relevant one or anyone who is looking for a job. And then if we feel that he or she may be, you know, like, ready for the job, then we try to help. But not that much the association can help. Yes, association cannot help because sometimes it's very hard to recommend, and then especially when it comes to job, it's a little bit hard for the association to provide. But from our side, as far as possible, we try to help. And then so far we have been helping, especially to give recommendation, and then if any, you know, like, well-known company who is associated with the association, then we try to recommend and then give job. Are there any success stories? Yes, yes, we have, like, 5 to 10 within that, within our 4-month tenure, and then we were able to recommend. So you have been president for 4 months and you could 4 and a half months. Get jobs for how many? 10 to 15, I should say. 10 to 15 we were able to, because we have good numbers of companies who have good relationship with the association. They are members of the association, right? Yes, yes. Do they give money? They sponsor the association? Or do they support? We have the corporate membership, and then any of the corporate membership who wanted to collaborate with the association, with the Bhutanese people, then they join as a corporate membership, and then they should start with silver. That's 5,000 AUD. So that is the money that That's the money that they used to provide, and then used to, at the same time, used to provide lots of services for any of the corporate membership. So the most important thing, preserving Dzongkha that you were talking about. So how do Bhutanese preserve culture, language, traditions in Perth? So I think most of the viewers are aware that Perth is one of the largest, the diaspora and the largest Bhutanese living abroad. And then we have, like, more than 15 registered, the religious association incorporated, and then they used to conduct more than 20 to 30 rituals, the ceremonies and the programs in a year. And in that way, like, most of the parents, they bring their children and then they let them watch what are our Bhutanese culture and tradition. And during that time, I think we used to wear our traditional gho and khyira. And in that way, I think most of the children, they observe, and then they used to see what are the happenings. And then if there is any cultural activities, I think the children, they participate. And then during our national days, then we create a platform for our children to learn about our culture and tradition. And these are some of the, you know, like, the programs that used to. Do you get support, financial support to organize all those programs down under? Especially during the national days, I think we, the national day. So only the national day? National days, meaning a kind of a national events. Yeah, national events. Not for the religious events. Not for the religious, because for religious activities, we have the separate incorporated bodies, and they are registered, and they are certified by the Australian government. They fund themselves, and they initiate. But ABPI always support them. From our point, from our side, we, as far as possible, we try to How do you support them? We support them regarding, you know, like, any sorts of marketing, any sort of announcement to be made, we used to support them. And then, for general purpose, we were able to offer Kusu Thuki Mendrel. Yes. But coming back to your question, I think the support the ABPI used to provide for all the Chesok, I think we were able to, you know, like, give them a human resource support, and then we were able to, you know, like, able to do some announcement and through our Facebook page, because we have good numbers of followers. So in that way, we support. So while organizing all those events, I think you need support from the local governments, I mean, Australian officials there. I mean, do you meet those officials often? Especially for Australia, in Australia as an incorporated body, as an association, we are well recognized by the Australian government, and then there are lots of fund allocation. Only thing is you should know how to grab the opportunity, and we need to write a good proposal, and then we are working for that. So you meet the local government officials? We meet, and sometimes we are invited for any sort of the legislative reforms related to the CAL community. We are invited, and then the trainings are provided for the association leaders. So how receptive are they when you ask for help or any kind of support? I think the very important thing is, as a association leader, you should be very proactive, and then you should be able to, you know, like, respond their email timely, and then you should be able to initiate, or you should be able to make any sort of proposal in up to their expectation and up to their requirement. And then if you meet all those requirements, I think it's very easy for, you know, like, them to grant the funds. And then, especially as a leader and as an executive team, I think it's very important for you to be proactive, and then you should be able to respond their email timely. Grab the opportunity. Grab the opportunity timely. My next question, I mean, what has living abroad, living in Perth, let's say, changed you or taught you? I think I've learned lots of lesson living abroad. It's not that, you know, like, I mean to downlook what, you know, like, for past 9 years working as a teacher in Bhutan. But once you stepped out of, you know, like, your comfort zone, because once you go there, you have to lead another new life. You have to start from, you know, like, from the scratch. And then What was the most difficult moment of your journey? I think working in the vegetable market under the others' leadership, and then because, as I've said, you know, I've been staying here as a teacher for 9 years, and then once you have to go there, Suddenly you're working yeah, suddenly you're working as a vegetable store, and then you have to give lots of physical strength, then it's very difficult. And then even I've stepped into, you know, like, in a cleaning company, and then doing all those works, it sometimes let you feel that, you know, why you have come here. But later you have to realize. Sometimes you feel like, why am I here, right? And then you have to motivate yourself, and then you have to say that. Encourage yourself. Yes, you have to encourage yourself, saying that, "Look, this is your, you know, like, new beginning, and then you are not going to stay in the same level." All right, Kinley, what advice would you give to Bhutanese who are planning to go? I should say that you should be mentally prepared, and then my earnest request is to the parents that you have to, you know, like, let your children, you have to study your children very well. You should know that whether they will be able to, you know, like, do well abroad or not. Are they ready or not? Just, you know, How do you know that? No, because sometimes Unless you're given a chance. Yes, because sometimes, as a parent, you feel that, okay, your neighbor's son or daughter is going to Australia, then you feel that yours, you know, like, yeah, your children should also go. Then it's not like that. You have to, because you are, as a parent, you know your children, and then you should feel that, okay, he's not ready, then I'll send him after few years. And then that readiness, if your children is ready, then you should send. If not, let him or her stay here. And then once they are ready, let them go. So you cannot, you know, like, you shouldn't be pressurizing your children, you know, like, carrying your dreams to go to Australia. Kinley, final question. You have, like, a little more than 2 years in the, I mean, presidentship la, until it ends, mo la. What is next for the association? The road ahead. So we really wanted to make the association work through transparency and accountability. So because of that, we already hired and discussed with the specialized, those, back then in Bhutan, they worked as a auditor, and then we requested them to come up with a framework for to have an internal audit. And then we really wanted to make association very transparent and accountability. It's not, I'm not saying that in the past we don't have accountability, transparency. It's there. But only thing is we need to have a written and concrete document so that every year the internal audit, they come and, you know, like, conduct the auditing things, and then people will have faith and believe and trust for the association. So that's our top priority. And another one is the learning of Dzongkha. That's our top priority because especially once you take your children away from Bhutan, it's very important for every parent, the government, the different stakeholders should provide a good platform for learning our language. That's on that note, la, thank you so much, and I know you have so many plans. Best of luck for that, la. Thank you so much, la. Thank you so much for joining us, la. Good night. The Department of Revenue and Customs thereby notifies that only business entities registered with the Department of Revenue and Customs as GST registrants are authorized to charge and collect goods and services tax from customers. All GST registrants shall issue tax invoices for taxable supplies, and such invoices shall clearly and correctly reflect the taxpayer number issued by the department. Any collection of GST by non-GST registrants shall constitute an offence and shall be liable for fines and penalties in accordance with the provisions of the Goods and Services Tax Act 2025. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service is pleased to announce vacancy for the post of two assistant ICT officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. In an effort to foster a healthier work-life balance for our employees, the bank would like to notify the general public that effective from 17th January, the bank will observe Saturdays as a non-working day. To ensure continuity of services for our valued clients, the bank's operating hours from Monday to Friday will be extended until 5 p.m. throughout the year. Therefore, customers are kindly advised to carry out all over-the-counter banking transactions on weekdays and to utilize alternative service channels such as e-pay and agency banking services during weekends. The bank appreciates your kind understanding and continued support and cooperation. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Broadcasting Service is pleased to invite sealed quotations from eligible firms for the Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Central Monastic Body conducts National Kurim in Gelephu for successful completion of GMC project. GMC appoints former AG Tashi as head of its Audit and Corruption Investigation Bureau. And Kuensel goes bi-weekly to stay relevant in a rapidly changing media landscape. And now the details. The Dorji Lopen of the Central Monastic Body is presiding over the National Kurim in Gelephu for the successful completion of the Gelephu Mindfulness City project. The rituals, which began today, are being conducted to remove obstacles and to invite auspicious conditions for the smooth, timely and harmonious implementation of the project. According to the Central Monastic Body, the National Kurim will be performed throughout the entire duration of the Gelephu Mindfulness City project to create auspicious conditions and ensure its smooth and timely implementation. The first round of the National Kurim began today and will continue for five days. The ritual started with Dikho Jinsei ceremony at Phulari, the site where the Gelephu Dzong will be constructed as part of the GMC project. ང་བཅས་ར་ལཱ་འདི་ཚུ་ག་ཅི་ར་འགོ་བཙུགས་ཏེ་འབད་ས་ཅིག་རུང་ཏེ་རྟེན་འབྲེལ་འདི་ཚུ་མ་ཐུབ་ཐུབ་སྦེ། Along with the Dorji Lopen, Lamnetens of 20 districts and over 700 monks from various datsangs and rabdes are here to perform the rituals for the success of the GMC project and the Shambhala Dzong. ལས་ཏེ་ད་དགེ་སློང་ཞལ་གྲངས་700་དེ་ཅིག་ང་བཅས་ནཱ་འཛོམས་ཏེ་སྦེ་ཡོད་ལགས། In addition to the ongoing Kurim, the Central Monastic Body will also carry out voluntary works alongside the rituals. དང་པ་ར་སྒྲོལ་མ་དབུ་སྡོམ་གྱི་སྒོ་ལས་འབད་ཞིནམ་ The Kurim will continue for the next three days, followed by the additional prayers dedicated to Choe Chong Yeshe Khenpo. Likewise, we also have plans to engage everyone who came here for this ritual to involve them in voluntary works for the project. ཞབས་ཏོག་གི་ལས་མི་གི་ཕྱག་ལཱ་ཅིག་མཛད་ནི་སྦེ། Upon the command of His Majesty the King, the Central Monastic Body is carrying out three major projects in GMC. These include construction of the Jarong Khasho Stupa, the Gye Nyane Nekhang at Phulari, and the Gelephu Dzong. For Pasang Dorji and Karma Wangdi in Gelephu, this is Deki Lhazom for BBS News. The Gelephu Mindfulness City has appointed former Auditor General Tashi as the head of its Audit and Corruption Investigation Bureau in Gelephu today. With his appointment, GMC aims to set a strong foundation for transparency and zero tolerance towards corruption. Tashi served as Bhutan's third Auditor General from 2020 to 2025. He brings with him over 30 years of experience in auditing from the Royal Audit Authority, the country's independent constitutional body mandated to uphold accountability, transparency, and integrity in public institutions. Unlike the national system, where audit, anti-corruption, and prosecution functions are managed by separate agencies, the Gelephu Mindfulness City will integrate all three under a single body, the Audit and Corruption Investigation Bureau. Based on the audit report, we'll investigate and we will carry out our own investigation also, plus the investigation of the complaints that we receive within the office. So, and then we will also prosecute. So that's the advantage. We'll investigate and prosecution, it will be done together. So I'm hopeful that, you know, in years to come, we can make this Gelephu one of the cleanest city. He said the task ahead is demanding, but the Bureau stands ready to take all necessary measures to ensure zero tolerance for corruption. For Pasang Dorji in Gelephu, this is Sangay Chezom for BBS News. Gelephu turned into a hub of youthful innovation as school children showcased creative business ideas at the Kids MBA Bhutan program. The 8-day program brought together 23 students from Gelephu Middle and Lower Secondary Schools. Over 8 days, 23 students from Gelephu Middle Secondary School and Gelephu Lower Secondary School took part in hands-on sessions introducing them to entrepreneurship, teamwork, and problem solving. The students were divided into six teams and guided to develop business ideas focused on sustainability, culture, and community needs. The program culminated in a Shark Tank-style pitching session where the young participants confidently presented their ideas before a panel of judges, answering questions on cost, impact, and feasibility. Vegetable to Go emerged as the winning idea, proposing a farm-to-home delivery service of clean, chemical-free vegetables and fruits sourced directly from farmers, aimed at serving busy households and the elderly. Other ideas included eco-friendly bags, cultural lunch boxes, tea products, crochet items, and baked goods. The Kids MBA Bhutan program is an initiative of the Youth Development Fund in collaboration with the UK-based ABE Global Limited, targeting students aged 11 to 15. I learned many things like finances, how to budget properly, and is your idea a really good one? So it's like there were a lot of things that I had to take note, and it really shocked me how my previous thinking of business is actually quite just very flat, but whereas the real thinking of business is actually really broad. But either way, regardless of there being a lot of competition, I'm still gonna try to be an entrepreneur in the future. According to the organizers, the program focuses on more than just business skills. The whole objective of this training is to build entrepreneurial mindset and self-efficacy among the Bhutanese youth, and provide them a learning platform for entrepreneurship and innovation. And what we are doing with Kids MBA is we are integrating the GNH values, our own GNH values. The winners will receive continued support, including 3 months of incubation and mentoring through 12 structured sessions to help them refine and further develop their products. They will also gain opportunities to participate in international platforms, similar to the first cohort, which had the chance to virtually take part in the International Creativity and Innovation Award held in Vietnam last year. For Karma Wangdi in Gelephu, this is Devika Pradhan for BBS News. Kuensel, the country's first and oldest newspaper, is now publishing bi-weekly, releasing issues only twice a week in a move to stay relevant and sustain financially. The change is expected to improve the quality of news while also engaging audience through multimedia platforms, a revolution newsrooms worldwide are embracing to keep up with evolving audience behavior due to rapid technological advancements. Starting last weekend, Kuensel has stopped printing newspapers six days a week. Instead, it now releases its issue on Wednesdays and Saturdays. According to Kuensel, publishing bi-weekly will reduce losses, particularly from advertising revenue. Kuensel says advertisements are now being sold less frequently to papers as agencies shift their focus to online advertising on major tech platforms such as Facebook. We want to adapt, and, you know, and our aspiration is also to thrive in this rapidly changing, you know, media, you know, landscape and ecosystem. So that's why, you know, we decided to go bi-weekly. Secondly, it also had to do with a little bit with cost factor. It definitely reduces, you know, our cost of taking out newspaper, you know, from six to two now. The managing editor added, most importantly, it will enable Kuensel to focus on delivering impactful stories. The reporters acknowledged that the move will definitely allow them to provide their audiences with more investigative and comprehensive stories without the pressure of daily writing. ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ས་ཅིག་རུང་། Now the news is published twice a week. That way we are able to write stories in more depth. It is more convenient for us while working, as we have more time to collect information and write the news in detail. ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་འབྲི་ཚུགས་ནི་མས་ཟེར། However, Kuensel will still upload daily on their social media platforms, building its online presence through multimedia storytelling. When we decided to go bi-weekly, we also decided, you know, to adopt a digital-first approach. So, basically, you know, we are a daily news media company, you know, with a very strong presence online, you know, through our website and digital platforms every day. We have a multimedia team who will be handling the daily news updates online, mainly focusing on the immediate news that needs to be updated through visuals like interviews and footages. Kuensel was a daily newspaper since 2009. Before that, it was published bi-weekly for five years, beginning in 2005. The decision to revert to a bi-weekly format, a response to the changing media landscape, is expected to meet the rising demand of the audience for instant real-time updates on breaking news and ensure the organization's long-term relevance and survival. Singye Dema, BBS News. Punakha will soon have a dedicated craft market to boost handicraft business. Construction works are in full swing, with around 35% of the project already completed. Once complete, the market is expected to reduce reliance on imported craft items and establish Punakha as a premier destination for indigenous handicrafts. The craft market is being constructed below Khuruthang town near Kajatrom. The market will be built using mostly earth-rammed walls and wooden structures. The Punakha District Administration is implementing the project, which began in mid last year. It is expected to be ready toward end of this year. The market will have 27 stalls or compartment. The market will provide dedicated space for selling locally produced handicrafts, catering to both tourists and the domestic market. With the upcoming craft market, the district is expecting to not only promote tourism but also help preserve the culture of indigenous crafting skills and craft products and designs. Currently, due to the lack of a dedicated craft market, there is limited access for tourists to explore local handicraft items. The construction work is estimated to cost 30 to 50 million ngultrum. Punakha is one of the main tourist destinations with strong potential to capitalize on handicraft business. ཕོ་ཅེ་ང་རྡོ་རྗེ་ཨིན་སྤུ་ན་ཁ་རྣམ་རྒྱལ་སྒྲོལམ་བི་བི་ཨེསི་ནིའུསི། A recap of the headlines. Central Monastic Body conducts National Kurim in Gelephu for successful completion of GMC project. GMC appoints former AG Tashi as head of its Audit and Corruption Investigation Bureau. And Kuensel goes bi-weekly to stay relevant in a rapidly changing media landscape. In the weather forecast, partly to mostly cloudy weather is expected over the country, with light rain or snow over high altitude areas during the next 3 days. Wind gusts are likely over isolated places of northern parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs thereby notifies that only business entities registered with the Department of Revenue and Customs as GST registrants are authorized to charge and collect goods and services tax from customers. All GST registrants shall issue tax invoices for taxable supplies, and such invoices shall clearly and correctly reflect the taxpayer number issued by the department. Any collection of GST by non-GST registrants shall constitute an offence and shall be liable for fines and penalties in accordance with the provisions of the Goods and Services Tax Act 2025. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asses varis basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. In an effort to foster a healthier work-life balance for our employees, the bank would like to notify the general public that effective from 17th January, the bank will observe Saturdays as a non-working day. To ensure continuity of services for our valued clients, the bank's operating hours from Monday to Friday will be extended until 5 p.m. throughout the year. Therefore, customers are kindly advised to carry out all over-the-counter banking transactions on weekdays and to utilize alternative service channels such as e-pay and agency banking services during weekends. The bank appreciates your kind understanding and continued support and cooperation. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. A very good evening and welcome to the program. From the land of Thunder Dragon to Western Australia, Bhutanese continue to carry their values wherever they go. And association plays a vital role in supporting Bhutanese community. Therefore, I'm joined by the president of the Association of Bhutanese in Perth, Kinley Tenzin. Thank you so much for joining us, la. First of all, how does it feel to be home? It's always feels good, but before that, I really want to thank BBS for giving me this opportunity, and it always feels good, and you know, like, the air you breathe, the water that you drink, it's awesome. I cannot, you know, I can't describe the happiness that I feel once I land back in Bhutan. So it's always feel good. So how long you have been here now? It's been almost. When did you come? I landed here on 22nd of December. So about 2 weeks. Yeah, 2 weeks. It's almost. So what was the first thing you did or ate after landing? I think I chewed the doma. I chewed doma, and then I just rushed back to home. And because To Punakha. Next, yeah, Punakha, because next day was my ritual, the annual rituals at my home. So my brother came to pick me up. So I just rushed back to Punakha. So Kinley, not many of our viewers might know you, la. Can you tell us about yourself, la? Tell us a little bit more about who Kinley Tenzin is. Okay. So, as you said, like, my name is Kinley Tenzin and I'm from Punakha, Nobgang. And I studied back in Semtokha when I was in my year 11 and 12, and then after that I did my bachelor's from the same university, and then after that I went to Australia, and then there also I just initiated and provided my service for the community, and then now that's how, like, I became the president. So you were a history teacher. Yes. How did you end up in Australia? I think sometimes it's, I should say it's peer pressure, because during our time, right after the COVID, I think the post-COVID, the main achievement, most of us feels that if you are able to go to Australia, then you feel that that's the achievement. And then with that, but before that, I did not take a blind decision. I discussed with my principal, and he is kind of a brotherly figure to me. And then he said, like, "Kinley, you should take this opportunity because, you know, like, gaining experience from third country and a well-developed country like Australia, it's going to add on lots of a positive impact once you come back, and then you can do much better." And then I felt, you know, like, that's more important, and that's how, like, I decided, and then went back, because for me, serving as a teacher for 9 years, I felt that I really need a master's degree, and then more than that. So you completed your master's. Yes. What did you study? I did my master's in education, but specializing in leadership. Which university? ECU. ECU. You have been coming here, earlier you told me that you have been coming here every year. Yes. For the past 3 years now. Yes. So what motivates you to come every year? Because I don't see people coming from Australia every year to Bhutan. I think sometimes, you know, like, it's something strange, but personally I feel rather than staying 3, 4, 5 years back in Australia and coming from long break, I feel you visit Bhutan often, and then you spend here, like, maybe 2 weeks or maybe 3 weeks, and then once you go back, you feel more motivated and you don't miss Bhutan that much. And then, you know, like, within that duration, if you are going to miss Bhutan, then you just book a ticket and then you fly back to Bhutan. Is it expensive? It's expensive, especially during the Christmas time. Now. Kinley, you are now, let's go to Australia. You are now the president of the Association of Bhutanese in Perth. I mean, how many Bhutanese are we looking at in Perth, in Western Australia? As per the list of the foreign minister, I think we have the expected Bhutanese living in Perth is almost 32,000. But I should say sometimes it would be more than 32,000. 30,000. Yes. And the membership is only 4,800. That's true. Like you told me earlier. And that is just 15% of the population. That's true. What's happening? I think maybe sometimes people might be taking things a little bit granted, or maybe the association is not that much proactive. And then I think sometimes people don't feel the importance of the association. And then, but I must say that the executives, the past president, they have played a vital role in forming the association. Association. But now I think people knew the importance of the association. With the growing population, the people living in Australia, especially in the Western Australia, it's like almost 32,000, and timely and oftenly, I think we are having lots of, you know, like, the misfortune happenings. So now people felt that we really need to be a member of the association. But on top of that, I should say that sometimes from the association point of view, we really need to provide lots of services. For example, like renewal of the passport or CID, or maybe availing the loan from the bank, and then if the notarization and then the authorization is all provided by the association. I think you're coming up with those initiatives now. Yes, yes. What are the main goals of the association? I think the goal is very simple. We just wanted to stay united, and then the association wanted to look into the welfare of the people, and then serve the people, and then help them when they are in need. Because you know that in the places like Australia, it's very, even the close relatives or maybe the neighbors, it's very hard for us to, like, meet, talk, unlike Bhutan. So that's why, yes, everybody is busy. So association needs to play a vital role. So how is the association filling those gaps? So we are coming up with lots of plans, and then even the executives, the board of directors, whenever we have our executive meetings, we always look into, or whenever we plan, we always think about the welfare of the people. And then we really wanted to reach, for example, like, even though I'm on break, on holiday, I just reach into the ministry. I seek appointments with the Bank of Bhutan, Tashi Bank, and then I really Yeah, I saw your social media post meeting the ministers and I think Bhutan National Bank. That's true. What did you talk about? So we wanted to Especially with the ministers. Yes. So regarding the banks, so we wanted to have a long-term relationship because for them, I think the customers are important. But for ABPI, our people's welfare is our top priority. And because of that, we wanted to bring all those services back to birth. And then we wanted to provide that service and avail that to our community so that they feel the importance of the association. You're talking about services. Are those services not available right now? What services exactly you're talking about? So, service that you're planning to make it available for the Western Australians, I mean, the Bhutanese in Western Australia. So, number one, for example, when it comes to, there is a scheme from the Bhutan BNB, the Bhutan National Bank. I think they are providing a service, like the loans are available, the diaspora, for the diaspora to buy a property or something. But they need an authorization letter, or they need to do a kind of a notarize. And then previously that is done by maybe an embassy or something, but now it's overtaken by the association. So it's more convenient for the people. And then the another one is we are planning to learn about, to introduce a learning Dzongkha language, especially for the children living abroad, because often we don't get a bigger platform, but now the association wanted to come up with Is it something to do with the Drukyul camp or something that That's something related to Drukyul camp, but we wanted to go beyond that. We wanted to make it officially, and then we wanted to have any sort of certification or any sort of recognition from the ministry itself, so that we really need the government support. And once we have the weightage in the certificate that we provide, then parents are going to take interest, and then everything becomes very convenient. So that's why we are reaching out the ministries. I got an opportunity, and I'll be having an audience with the Prime Minister on 8th of January. So we are knocking all the doors. So we are seeking. What are you going to ask or tell the Prime Minister, la? So I just wanted to be very honest. I just wanted to let His Excellency knows about the situation, what are the situation, the ground realities. Because as an association, any sorts of issues, the ground realities, the issues, some sort of addictions or the domestic issues. So all the issues are dealt by the association till date. And then we wanted to let the present government know what are the real situation, what are the happenings in Perth, and what are the good things, and what are the collaboration that we can do between the government and the association. Once we get that good collaboration, then it's going to benefit the community. What collaboration are you talking about? In which particular In the field of, especially in the field of education. One important thing is the importance of the learning Dzongkha language. Because if we commercialize, especially the learning of Dzongkha, then it would become more expensive. And if we don't get good support from the government, and if the certificate that we are providing doesn't match with the weightage, for example, like if you are appearing a class 3 examination or 6 examination or 8 or 10, and if that standard doesn't meet with the requirement of the ministry, then the certificate that we are providing, it's of no use. So we wanted to really meet all those criteria, and then we really wanted to provide a good platform for the people living abroad so that they at least have a platform to learn Dzongkha. And even if they want to come back in middle of their stay in Australia, so that certificate can, you know, like, play a vital role, or maybe it will going to help them get back into the Bhutanese education system for any of the Bhutanese children living abroad. So what are the biggest challenges the Bhutanese face in Perth or West Australia? I think there are lots of challenges, but the current issues would be a kind of, I should say, a youth-related issues. So youth-related issues, it doesn't mean that all the, you know, like, youth have issues back in Australia, but the, you know, like, the minor group of the youth, they are facing problems related to addiction. Because if it is back in Bhutan, sometimes parents need to know about what are the strength of their, you know, like, of their children and what are the weakness of their children. They should really study what your children can do if they are sent to Australia, the places like Australia. And then once they reach there, and if there is no constant care from the parents, because everybody is in their own world, working, and then, yeah, people hardly have time for your friends. So that's why the situation is completely different from what is actually happening in Bhutan. So that's why I should say that youth-related issues is one of the concern. So if some youth, let's say, they come to you with addiction, what do you do? So recently, looking into all those matters, we thought that mental health is very important. And then the association collaborated with the Notre Dame, with the University of Notre Dame, and then we started with the counseling unit. And that counseling unit, any sorts of the issues that comes to, you know, like, So you have qualified counselor? Yes, we have qualified counselor, and then we have those counselors who are doing intern, and then we provide that platform to the interns, and then we hand over all those cases to the counselors, the qualified counselors, and they are trained. And then we have two toll-free number, and then any sorts of needs and urgency, they can always contact in that two, the toll-free numbers. So they can call anytime, 24/7. So even the mobile number of the president and then GS and then public relation is provided in our Facebook, and they can call anytime. Since everybody there, Bhutanese in Australia, are there to make some money, you know, better their lives. So how do you really get time to do all the services that the association provide? How do you manage work and time and everything? So I think, as you said, we all left our job, our comfort life back in Bhutan, and we went there to make money. But for me, I think the story is something different, because I felt once I reached there, I felt community really needs someone to lead, and someone need to sacrifice for the community. And then I thought, like, even after 2 years of my stay in Australia, even if I make Bhutanese ngultrum, like, 1 million, that's 10 lakhs, I thought, like, I'm going to sacrifice my 2 years and my intention of making money for the community. And then once you have the commitment, I think it is very easy for you to, you know, like, provide service to the people. And if the community needs you, then you make sure that you are available for them, because you have that commitment. And once you have the commitment, it's very easy. Now we also have a very huge number of elderlies in Australia. Do they also seek support? Are there any problems? Especially for elder, we often get some suggestion from the the Because they are left alone at home with kids. Yes, we get some feedbacks from our elder people that they felt lonely, and then they don't get much time to go outside because it's very hard for them to be in a new place, and then it's very hard. And then the association came up with a plan for the elderly people, and then we have a very good qualified volunteers who came up with, initiated with the programs, and all those programs were targeted for the elderly people. So the elderly people, they come together, they share their problems, they share their success story, and then even we were able to create an elderly group in a WhatsApp, and where they can talk, where they can do the video calls and all. And then if they face any problems, it's very easy for, convenient for them to share in the groups. And in that way, the first pilot program, it was very successful. And now we are yet to start the second round, and then second round, we are going to add on more qualified, the counselors. We are going to add on more the professionals and then facilitators, and then we are going to make it a monthly or maybe a weekly program. Another very important issue is finding a job in Australia. That's true. There are many people still going to Australia, particularly Perth. So how does association ABPI help them? Do you help them? So sometimes we get a direct contact from the companies. People do come to you asking for help? They come, but we get some emails, we get some job opportunities, and saying that if anyone is looking for the opportunities, here are the jobs. And then they used to give us the details and all. And then during that time, we try to facilitate with the announcement or maybe any relevant one or anyone who is looking for a job. And then if we feel that he or she may be, you know, like, ready for the job, then we try to help. But not that much the association can help. Yes, association cannot help because sometimes it's very hard to recommend, and then especially when it comes to job, it's a little bit hard for the association to provide. But from our side, as far as possible, we try to help. And then so far we have been helping, especially to give recommendation, and then if any, you know, like, well-known company who is associated with the association, then we try to recommend and then give job. Are there any success stories? Yes, yes, we have, like, 5 to 10 within that, within our 4-month tenure, and then we were able to recommend. So you have been president for 4 months and you could 4 and a half months. Get jobs for how many? 10 to 15, I should say. 10 to 15 we were able to, because we have good numbers of companies who have good relationship with the association. They are members of the association, right? Yes, yes. Do they give money? They sponsor the association? Or do they support? We have the corporate membership, and then any of the corporate membership who wanted to collaborate with the association, with the Bhutanese people, then they join as a corporate membership, and then they should start with silver. That's 5,000 AUD. So that is the money that That's the money that they used to provide, and then used to, at the same time, used to provide lots of services for any of the corporate membership. So the most important thing, preserving Dzongkha that you were talking about. So how do Bhutanese preserve culture, language, traditions in Perth? So I think most of the viewers are aware that Perth is one of the largest, the diaspora and the largest Bhutanese living abroad. And then we have, like, more than 15 registered, the religious association incorporated, and then they used to conduct more than 20 to 30 rituals, the ceremonies and the programs in a year. And in that way, like, most of the parents, they bring their children and then they let them watch what are our Bhutanese culture and tradition. And during that time, I think we used to wear our traditional gho and khyira. And in that way, I think most of the children, they observe, and then they used to see what are the happenings. And then if there is any cultural activities, I think the children, they participate. And then during our national days, then we create a platform for our children to learn about our culture and tradition. And these are some of the, you know, like, the programs that used to. Do you get support, financial support to organize all those programs down under? Especially during the national days, I think we, the national day. So only the national day? National days, meaning a kind of a national kings, events. Yeah, national events. Not for the religious events. Not for the religious, because for religious activities we have the separate incorporated bodies, and they are registered and they are certified by the Australian government. They fund themselves and they initiate. But ABPI always support them. From our point, from our side, we, as far as possible, we try to How do you support them? We support them regarding, you know, like, any sorts of marketing, any sort of announcement to be made, we used to support them. And then, for general purpose, we were able to offer Kusu Thuki Mindrel. Yes. But coming back to your question, I think the support the ABPI used to provide for all the Chesok, I think we were able to, you know, like, give them a human resource support, and then we were able to, you know, like, able to do some announcement and through our Facebook page, because we have good numbers of followers. So in that way, we support. So while organizing all those events, I think you need support from the local governments, I mean, Australian officials there. I mean, do you meet those officials often? Especially for Australia, in Australia as an incorporated body, as an association, we are well recognized by the Australian government, and then there are lots of fund allocation. Only thing is you should know how to grab the opportunity, and we need to write a good proposal, and then we are working for that. So you meet the local government officials there, right? We meet, and sometimes we are invited for any sort of the legislative reforms related to the Kal community. We are invited, and then the trainings are provided for the association leaders. So how receptive are they when you ask for help or any kind of support? I think the very important thing is, as a association leader, you should be very proactive, and then you should be able to, you know, like, respond their email timely, and then you should be able to initiate, or you should be able to make any sort of proposal in up to their expectation and up to their requirement. And then if you meet all those requirements, I think it's very easy for, you know, like, them to grant the funds. And then, especially as a leader and as an executive team, I think it's very important for you to be proactive, and then you should be able to respond their email timely. Grab the opportunity. Grab the opportunity timely. My next question, I mean, what has living abroad, living in Perth, let's say, changed you or taught you? I think I've learned lots of lesson living abroad. It's not that, you know, like, I mean to downlook what, you know, like, for past 9 years working as a teacher in Bhutan. But once you stepped out of, you know, like, your comfort zone, because once you go there, you have to lead another new life. You have to start from, you know, like, from the scratch. And then What was the most difficult moment of your journey? I think working in the vegetable market under the others' leadership, and then because, as I've said, you know, I've been staying here as a teacher for 9 years, and then once you have to go there, Suddenly you're working yeah, suddenly you're working as a vegetable store, and then you have to give lots of physical strength, then it's very difficult. And then even I've stepped into, you know, like, in a cleaning company, and then doing all those works, it sometimes let you feel that, you know, why you have come here. But later you have to realize. Exactly. Sometimes you feel like, why am I here, right? And then you have to motivate yourself, and then you have to say that. Encourage yourself. Yes, you have to encourage yourself, saying that, "Look, this is your, you know, like, new beginning, and then you are not going to stay in the same level. All right, Kinley, what advice would you give to Bhutanese who are planning to go? I should say that you should be mentally prepared. And then my earnest request is to the parents that you have to, you know, like, let your children, you have to study your children very well. You should know that whether they will be able to, you know, like, do well abroad or not. Are they ready or not? Just, you know, How do you know that? No, because sometimes Unless you're given a chance. Yes, because sometimes, as a parent, you feel that, okay, your neighbor's son or daughter is going to Australia, then you feel that yours, you know, like, your children should also go. Then it's not like that. You have to, because you are, as a parent, you know your children, and then you should feel that, okay, he's not ready, then I'll send him after few years. And then that readiness, if your children is ready, then you should send. If not, let him or her stay here. And then once they are ready, let them go. So you cannot, you know, like, you shouldn't be pressurizing your children, you know, like, carrying your dreams to go to Australia. Kinley, final question. You have, like, a little more than 2 years in the, I mean, presidentship la, until it ends, mo la. What is next for the association? The road ahead. So we really wanted to make the association work through transparency and accountability. So because of that, we already hired and discussed with the specialized, those, back then in Bhutan, they worked as a auditor, and then we requested them to come up with a framework for to have internal audit. And then we really wanted to make association very transparent and accountability. It's not, I'm not saying that in the past we don't have accountability, transparency. It's there. But only thing is we need to have a written and concrete document so that every year the internal audit, they come and, you know, like, conduct the auditing things, and then people will have faith and believe and trust for the association. So that's our top priority. And another one is the learning of Dzongkha. That's our top priority because especially once you take your children away from Bhutan, it's very important for every parent, the government, the different stakeholders should provide a good platform for learning our language. That's on that note, la, thank you so much, and I know you have so many plans. Best of luck for that, la. Thank you so much, la. Thank you so much for joining us, la. Good night. The Department of Revenue and Customs thereby notifies that only business entities registered with the Department of Revenue and Customs as GST registrants are authorized to charge and collect goods and services tax from customers. All GST registrants shall issue tax invoices for taxable supplies, and such invoices shall clearly and correctly reflect the taxpayer number issued by the department. Any collection of GST by non-GST registrants shall constitute an offence and shall be liable for fines and penalties in accordance with the provisions of the Goods and Services Tax Act 2025. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. In an effort to foster a healthier work-life balance for our employees, the bank would like to notify the general public that effective from 17th January, the bank will observe Saturdays as a non-working day. To ensure continuity of services for our valued clients, the bank's operating hours from Monday to Friday will be extended until 5 p.m. throughout the year. Therefore, Customers are kindly advised to carry out all over-the-counter banking transactions on weekdays and to utilize alternative service channels such as e-pay and agency banking services during weekends. The bank appreciates your kind understanding and continued support and cooperation. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.